ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཐེག་ལེ་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་དེ་བཞིན་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་ཁ་ཙ་གསར་ཐོན་འབད་དེ་ཡོད་མི་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་ཏེ་འབྲུགཔ་བརྒྱ་ཆ་50མ་ལངམ་ཅིག་ལུ་རང་དབང་གི་ཁྱིམ་ཚུ་མིན་འདུག་ཟེར་ཨིན་པས། ཏེ་ཞིབ་འཇུག་དང་འཁྲིལཝ་ད་རང་དབང་གི་ཁྱིམ་ཡོད་མི་འདི་ཁྲོམ་ཁར་སྡོད་མི་དང་ཕྱདཔ་ད་གྲོང་གསེབ་ནང་སྡོད་མི་མངམ་སྦེ་ཟེར་ཨིན་པས། ཏེ་གྲོང་གསེབ་ནང་གི་ཁྱིམ་གུང་པ་བརྒྱ་ཆ་77དེ་ཅིག་ལུ་ཏེ་རང་དབང་གི་ཁྱིམ་ཚུ་འདུག་ཟེར་ཨིནམ་ད་ཏེ་ཁྲོམ་ཁ་ལུ་འབད་བ་ཅིན་མི་རློབས་བརྒྱ་ཆ་68ལྷགཔ་ཅིག་ར་ཁྱིམ་ཚུ་ཁང་གླ་ཁར་ལེན་ཏེ་སྡོད་ནུག་ཟེར་ཨིན་པས། ཏེ་སྙན་ཞུ་འདི་ནང་ལུ་རྒྱལ་ཁབ་ནང་ཏེ་ཁྱིམ་གྱི་ཁང་གླ་འདི་སྤྱིར་སྙོམས་ལུ་དངུལ་ཀྲམ་6073ཨིནམ་སྦེ་བཀོད་ནུག། ཏེ་ཁྲོམ་ཁ་ལུ་ཏེ་ཁང་གླ་སྤྱིར་སྙོམས་འདི་དངུལ་ཀྲམ་6996དང་གྲོང་གསེབ་ས་གནས་ཚུ་ནང་ལུ་ཏེ་དངུལ་ཀྲམ་3710ཨིན་པས། ཏེ་དེ་ནང་ལས་ཁང་གླ་སྤྱིར་སྙོམས་མཐོ་ཤོས་འདི་ཏེ་ཐིམ་ཕུག་ལུ་དངུལ་ཀྲམ་9100དེ་ཅིག་འབད་མི་འདི་ཨིན་པས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་གསར་ཐོན་འབད་དེ་ཡོད་མི་དབུལ་ཕོངས་དབྱེ་དཔྱད་ཀྱི་ཏེ་སྙན་ཞུ་དང་འཁྲིལཝ་ད་གཞལམ་སྒང་གི་ཏེ་མི་རློབས་བརྒྱ་ཆ་41ལྷགཔ་ཅིག་ཏེ་དབུལ་ཕོངས་ཀྱི་ཚད་གཞི་འོག་ལུ་ཡོདཔ་ལས་རྒྱལ་ཁབ་ནང་ཏེ་དབུལ་ཕོངས་མཐོ་ཤོས་ཡོད་པའི་རྫོང་ཁག་ཅིག་ཨིན་པས། ཏེ་དབུལ་ཕོངས་ཀྱི་ཚད་གཞི་དམའ་ཤོས་ར་ཐིམ་ཕུག་ལུ་བརྒྱ་ཆ་2འབད་མི་འདི་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ཏེ་མི་80000ལྷགཔ་ཅིག་དབུལ་ཕོངས་ཀྱི་ཚད་གཞི་གི་འོག་ལུ་ཡོདཔ་ཨིན་པས། ཏེ་སྙན་ཞུ་དང་འཁྲིལཝ་ད་ལུ་ཏེ་གྲོང་གསེབ་ས་གནས་ཚུ་ནང་ལུ་ཏེ་དབུལ་ཕོངས་འདི་བརྒྱ་ཆ་17ལྷགཔ་ཅིག་ཡོད་མི་འདི་ཁྲོམ་ཁ་དང་ཕྱདཔ་ད་ལུ་ལེ་ཤ་གིས་མཐོ་བས་ཟེར་ཨིནམ་ད་ཏེ་ཁྲོམ་ཁ་ཏེ་ཚད་གཞི་འདི་བརྒྱ་ཆ་4ལྷགཔ་ཅིག་ར་ཨིན་མས། ནད་ཡམས་ཀྱི་གནས་སྟངས་ནང་ལུ་ཐིམ་ཕུག་ཁྲོམ་སྡེ་གིས་ཏེ་ཐིམ་ཕུག་གི་ས་གནས་ཁག་ཚུ་ནང་ལུ་ཚོད་བསྲེ་ཁྲོམ་ཆུང་བ་དང་བར་མ་ཚུ་འགོ་བཙུགས་ཏེ་ཡོདཔ་ཨིན། ཏེ་དེ་རྒྱ་ཁོར་སོ་ནམ་ཚོང་ཁྲོམ་ཁ་ལུ་མི་ལེ་ཤ་སྦེ་ཏེ་འཛོམས་མི་འདི་མར་ཕབ་འབད་དེ་ནད་གཞི་འཕེལ་ནི་ལས་ཏེ་བཀག་ནི་གི་དོན་ལུ་ཨིན་པས། ཏེ་དེ་སྦེ་འབད་མི་འདི་གིས་ད་རེས་རྒྱ་ཁོར་སོ་ནམ་ཚོང་ཁྲོམ་ཁ་ལུ་ཏེ་ཚོད་བསྲེ་གི་ཚོང་རྐྱབ་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་པས། ནད་ཡམས་འདི་མ་ཐོན་པའི་ཧེ་མ་རྒྱ་ཁོར་སོ་ནམ་ཚོང་ཁྲོམ་ཁར་ཚོད་བསྲེ་ཚོང་རྐྱབ་མི་500ལྷགཔ་ཅིག་ཡོདཔ་ཨིན་མས། ཨིན་རུང་ནད་གཞི་ཀོ་བིཌ་འཕེལ་འགྱོ་བའི་ཤུལ་ཐིམ་ཕུག་ཁྲོམ་སྡེ་གིས་ས་གནས་ཐེམ་ཐད་ཁ་ལས་ཕར་ཚོད་བསྲེ་བཙོང་ས་གི་ཚོང་ཁྱིམ་100ལྷགཔ་ཅིག་རྐྱབ་ནི་འགོ་བཙུགས་ནུག། ཏེ་འགོ་ཐོག་ལུ་ཚོང་ཁྱིམ་དེ་ཚུ་ནང་ལུ་ཚོད་བསྲེ་བཙོང་མི་80ལྷགཔ་ཅིག་སྤོ་ཡོདཔ་ཨིན་རུང་ཚོད་བསྲེ་བཙོང་མི་ཚུ་གིས་སླབ་མི་ནང་འདྲོག་གི་སྦེ་ལེ་ཤ་ཅིག་ར་སྤོ་ཡར་སོ་ཡི་ཟེར་ཨིན་མས། ད་རེས་རྒྱ་ཁོར་སོ་ནམ་ཚོང་ཁྲོམ་ཁར་ཚོང་རྐྱབ་མི་ཚུ་གིས་སླབ་མི་ནང་ཁོང་གི་ཚོང་ལཱ་འདི་ཧེ་མ་བཟུམ་ཅིག་འགྱོ་མ་བཏུབ་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དོན་དག་ཅིག་འདི་ས་གནས་ཁག་ཚུ་ནང་ལུ་ཚོད་བསྲེ་བཙོང་ས་བཟོ་མི་འདི་གིས་ཨིནམ་སྦེ་བཤད་ཅི། ཧེ་མ་ལོག་ཌའུན་མ་རྐྱབ་ད་ད་རེས་འབདཝ་ད་འདི་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཧབ་ཏ་གཅིག་ལུ་ནཱ་ལས་ག་ར་ཐོ་ཐོ་སྦེ་ལེན་འབད་མི་ཚུ་ཏེ་གཟའ་ཟླཝ་གི་ཕྱི་རུ་ལས་ག་ར་རྫོགས་འོང་ཟེར་ཞུ་ནི་ལགས། ཏེ་ད་རེས་ནངས་པ་འདི་ཨ་ནེམ་ཅིག་བཟོ་མི་ཚུགས་པས་ལགས། ཏེ་ག་གི་གུ་ས་ལས་ཕར་སབ་ཇི་བཙོང་ས་གི་ཨ་ནི་ཅིག་བཟོ་སྦེ་འབད་ཞིནམ་ལས་ག་ར་སབ་ཇི་བཙོང་ནི་ཅིག་འགོ་བཙུགས་ཞིནམ་ལས་ཏེ་ང་བཅས་སབ་ཇི་བཙོང་མི་འདི་ཚུ་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། ཨེམ་ཛོན་ནང་ཚོང་ཁང་རྐྱབ་སྟེ་ཏེ་ང་བཅས་ལུ་འདི་ཨེ་ཕེཀཊ་འདི་ཡོད་ལགས། ཏེ་ཕར་གྱི་མི་འདི་ཚུ་ཕར་ལས་ཕར་ར་ཉོ་ནི་འདི་གིས་ང་བཅས་ནཱ་འོང་མི་འོང་མས་ལགས། ད་འདི་ལོག་ཌའུན་གྱི་ཧེ་མ་འབདཝ་ད་འདི་ང་བཅས་ཀྱི་ཚོང་འདི་ཚུ་ཨ་ནི་ཚུ་ག་ར་བཟོ་འོང་པ་མན་ཌེ་ཚུན་ཚོད། ད་འདི་མན་ཌེ་ཚོང་བཟོ་མི་ཚུགས་པས་ལགས། ང་བཅས་མན་ཌེ་འོང་དགོ་པས་ལགས། ཏེ་ད་ཊུསི་ཌེ་འོང་དགོ་པས་ལགས། ང་བཅས་ཨ་ནི་ཚོང་མ་བཟོ་པར་ཏེ་བཙོང་མ་ཚུགསཔ་ད་འདི་རོགས་ཀྱིས་ཏི་རུ་སྤྲོད་དགོ་པས་སྦེ་ཏེ་ང་བཅས་ཁྱིམ་ནང་སྡོད་ནི་གི་གོ་སྐབས་མི་ཐོབ་མས་ལགས། གོ་སྐབས་སྦེ། ཨ་ཙི་མེན་པར་མངམ་ར་ཕོག་ཡི་ལགས། ཧེ་མ་འདི་ཨ་ཙི་དྲག་པས་ལགས། ག་ཅི་ལོ་ག་ཏེ་གུ་ཏེ་ལུ་ཚོང་བཙོང་མི་སབ་ཇི་གནམ་མེད་ས་མེད་བཙོང་མི་མེད་པས། འབདན་འདི་ག་ར་ནཱ་ར་འོངམ་མས་ལགས། ཏེ་ད་འདི་འདི་ག་ཏེ་གུ་ཏེ་ས་གོ་ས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 ོ་ནང་ལས་ཕར་པུ་ར་ཚོང་ཨ་ནི་སབ་ཇི་བཙོང་མི་འདི་ཚུ་ཡོད། དེ་ལས་ཡང་ཚོང་ཁང་འབད་རུང་ཚོང་ཁང་གི་སྒོ་ཁ་ལུ་སབ་ཇི་མེད་མི་ཅིག་མིན་ནུག་ལགས། ག་ར་གོ་ལ་གི་ཚོང་ཁང་ལོ་བཟའ་འཐུང་གི་ཚོང་ཁང་ཨ་ནི་ཚུ་གི་སྒོ་ཁ་ལས་ག་ར་སབ་ཇི་བཙོང་སྦེ་འབད་ནི་འདི་གིས་ནཱ་ལུ་ད་ཧེ་མ་དང་ཕྱདཔ་ད་ཨ་ཙི་ཙི་མེན་པར་མངམ་ར་ཐོབ་ཅི་ལགས། ང་བཅས་འདི་ཧབ་ཏ་ཅིག་ལངམ་སྦེ་ར་ནོ་དོ་བ། ཧེ་མ་འབད་བ་ཅིན་50་60་ལེན་དོ་ཀེ་ཇི། ད་འདི་ཨ་ཙི་མའི་ནཱས་འགྱོ་འགྱོ། 45ཨམ་ཅིག་མའི་ནཱས་འགྱོ་འགྱོ། ཏེ་མི་ཡང་ཧེ་མ་འདི་གནམ་མེད་ས་མེད་གཟའ་ཟླཝ་ཉི་མ་འདི་གནམ་མེད་ས་མེད་ཐོན་འོང་། ད་མི་ཡང་འོང་ནི་མིན་འདུག་ལགས། གཟའ་ཟླཝ་ཉི་མ་ཡང་མེད། ཀོ་བིཌ་འདི་མེད་ད་འདི་ཚོང་ཁང་ཡང་མངམ་མིན་འདུག་པ། ད་ཚོང་ཁང་ནང་དང་ནི་ཨ་ཙི་རེ་ཙམ་ཅིག་ཧེ་མ་འདི་ཨ་ཙི་མངམ་ཐོན་ཡི་ལགས། ད་རེས་ནངས་པ་འདི་ཀོ་བིཌ་ཀྱི་ཚོང་ཁང་ག་ཏེ་ག་ཏེ་བཙུགས་ཏེ་ཏེ་ནཱ་མི་ར་འོང་ནི་མིན་འདུག་ལགས། གནས་སྟངས་དེ་ལུ་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོང་རྐྱབ་མི་ཚུ་སེམས་མ་དགའཝ་ཨིན་རུང་ཐིམ་ཕུག་ལུ་སྡོད་མི་ཚུ་གིས་བཤད་མི་ནང་དེ་སྦེ་ཚོད་བསྲེ་བཙོང་ས་བཟོ་མི་དེ་གིས་ཁོང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ག་ཅི་གུ་ཅི་དགོ་པ་ཅིན་ཐག་རིང་ས་འགྱོ་དགོ་པས་ལགས། ད་རེས་སྐབས་ཅིག་ཁར་འདི་ཊའིམ་ཐོབ་ད་ད་ལཱནཆ་འབད་རུང་བྲེཀ་ཕཱསཊ་འབད་རུང་ཌི་ནར་ནང་འབད་རུང་ནཱ་ཡོདཔ་ཅིག་འོང་ཨ་ནཱ་འོང་སྦེ་ཅིག་སྲིད་སུ་ཉོ་ཉོ་འབག་བཅུག། དེ་ལས་ཨ་ནི་གིས་ཕན་ཐོགས་པས་ལགས། ཐག་རིང་ས་འགྱོ་མ་དགོ་པས། ཊེག་སི་ཕེར་ཚུ་སེབ་འབད་ཚུགས་པས། ང་བཅས་ནཱ་རེསི་ཊོ་རེནཊ་འབད་ནི་དེ་གིས་ཡ་ཨ་ཙི་རེ་ཨ་ཙི་རེ་ཙམ་ཅིག་ང་བཅས་ཀྱིས་ལེན་མི་པ། ཨ་ནི་མངམ་སྦེ་འདི་མེད་པ། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་ལས་ཝོཀ་སྦེ་འགྱོཝ་ད་ར་5་སེ་ཀེནཌ་དེམ་ཅིག་ར་མི་དགོ་པས་པ། དེ་ལས་ཧེ་མ་འབད་ནི་དེ་ཡར་འགྱོ་སྦེ་དེ་ལས་ཊེག་སི་ནང་འགྱོ་སྦེ་དེ་ལས་ཨ་ཙི་ཊེག་སི་གི་ཕེར་འདི་ཚུ་སྤྲོད་དགོ་པས། ནཱ་འདི་སྤྲོད་མི་དགོ་པས་པ། ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་གནད་དོན་དེ་གི་སྐོར་ལས་འབད་ཐབས་ག་ནི་ཡང་མེད་ཟེར་ཨིནམ་ད་དེ་ཡང་ས་གནས་ཁག་ཚུ་ནང་ཚོང་ཁྲོམ་འགོ་བཙུགས་པའི་སྐབས་ཚོད་བསྲེ་བཙོང་མི་ཚུ་དང་ཆ་བསྟུན་གྲོས་འབད་ཡི་ཟེར་ཨིན་མས། ཏེ་འགོ་དཔོན་ཅིག་གིས་སླབ་མི་ནང་ཚོད་བསྲེ་བཙོང་མི་ཚུ་ཡང་ཚོང་ཁྲོམ་དེ་ཚུ་ནང་ལུ་སྤོ་དགོཔ་སྦེ་སླབ་སྟེ་འབད་རུང་ཉན་མ་བཏུབ་ཟེར་ཨིན་མས། ད་རེས་ཚོད་བསྲེ་བཙོང་ས་གི་ཁྲོམ་ཆུང་བ་བརྒྱད་དང་བར་མ་བདུན་ཡོདཔ་ད་ཁྲོམ་བར་མ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ད་ལས་ཕར་ཏེ་དུས་ཡུན་ཆུ་ཚོད་48གྱི་རིང་ནུབ་ཁ་ཐུག་གི་ཏེ་ས་གནས་ཁག་ཚུ་ནང་ལུ་བྱང་ཕྱོགས་ལུ་ཏེ་རླུང་འཚུབ་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་12ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཏེ་ས་གཞི་ཕྱི་ཁར་བཙོང་ནི་དེ་ལས་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་11པའི་ཚེས་13ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དང་པོ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་ནང་ལུ་རང་གི་བུ་གཞི་རང་གི་ནོར་བུ་ཟེར་མི་གི་ཏེ་ལས་རིམ་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བཏབ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། རྒྱལ་ཡོངས་ཀབ་ཁུ་རི་འགྲན་བསྡུར་ཐེངས་དང་པ་འདི་རྫོང་ཁག་21ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་འཐུས་དངུལ་ཀྲམ་10000རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་མས། ཨའི་ཨའི་ཊི་ཨེམ་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་179-5859དང་17988046་7798477657937657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོག་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11པའི་ཚེས་14ལས་18ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་17141250་དང་17625386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6 ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ད་ཅི་ང་བཅས་སྔོན་འགོ་གི་གླུ་གཞས་འདི་ནང་ལུ་སྐྱབས་རྗེ་རིན་པོ་ཆེ་གིས་གསུང་གསུངམ་ཨིན་ལགས། འགྲོ་ཡི་གསེར་གྱི་གཞོང་པ་གསེར་གྱི་མྱུ་གུ་འཁྲུངས་ཡོད། ང་བཅས་བུ་དང་བུམོ་གསེར་གྱི་མྱུ་གུ་ཨིན་མས་ཟེར། སྐྱབས་རྗེ་འཇིགས་གླིང་རིན་པོ་ཆེ་མཆོག་གིས་ང་བཅས་འབྲུག་རྒྱལ་ཁབ་འདི་གསེར་གྱི་གཞོངམ་བཟུམ་ཅིག་ཨིན་ཟེར། ཨ་ནི་ནང་ལས་གསེར་གྱི་མྱུ་གུ་ཅིག་འཁྲུངས་ད་ནུག་ཟེར་འབད་བ་ཅིན་ད་ཨ་ནི་འདི་ག་སྨོ་ཟེར་བ་ཅིན་ན་གཞོན་བུ་དང་བུམོ་ཚུ་ཨིན་ཟེར། དེ་སྦེ་གསུང་དགོ་མི་འདི་ར་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་མཇུག་གི་བརྟན་ཐབས་བཙན་ཐབས་སྒྲིག་དགོཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་ཁག་ཆེ་ཟེར། ལྷ་ཡི་གི་ཡུལ་ལུ་དཔག་བསམ་ལྗོན་ཤིང་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ནོར་བུ་འདི་འདི་ཨིན་པས་ཟེར་ནུག། ཀླུ་ཡི་གི་ཡུལ་ལུ་དགོས་འདོད་དཔུང་འཇོམས་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ནོར་བུ་འདི་འདི་ཨིན་པས་ཟེར་ནུག། ད་རྒྱལ་ཁབ་ཀྱི་དོན་ལུ་ན་གཞོན་ཚུ་ཁག་ཆེཝ་འདྲཝ་ཅིག་འབད་བ་ཅིན་འདི་ནོར་བུ་སྦེ་ར་བརྩི་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་རང་གི་བུ་གཞི་རང་གི་ནོར་བུ་ཟེར་མི་གི་ལས་རིམ་འདི་ད་རུང་ནཱ་ལས་མར་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ན་གཞོན་འདི་གིས་ག་ཅི་འབད་དགོ་པས་ཟེར་བ་ཅིན་རྩ་བ་གསུམ་ལུ་ཕྱག་ཕྱི་ཞུ་དགོ་པས་ཟེར། རྩ་བ་གསུམ་ལུ་ཕྱག་ཕྱི་ཞུཝ་ད་བློ་ག་ལུ་གཏད་དགོ་པས་ཟེར་བ་ཅིན་དཀོན་མཆོག་གསུམ་ལུ་གཏད་དགོ་པས་ཟེར། ལཱ་ག་ཅི་འབད་དགོ་པས་ཟེར་བ་ཅིན་ལུས་ངག་ཡིད་གསུམ་ཐ་དམ་ཚིག་དཔང་ལུ་བཙུགས་ཏེ་གིས་སྦེ་འབད་དགོཔ་འདི་ཁག་ཆེ་ཟེར། ག་ཅི་ར་འབད་རུང་གསུམ་འདི་ཏན་ཏན་ཏིག་སྦེ་ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་གསུམ་ཏེ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་སྐུ་མགྲོན་གྱི་ངོ་སྤྲོད་ཏེ་མ་ཕུལ་བའི་གི་ཧེ་མ་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་ད་ཨོན་ལའིན་ཟེར་ཞུཝ་མས་སྨོ་ལགས། ད་ཨ་ནི་ཚུ་ལས་བརྟེན་པའི་རྩུབ་སྤྱོད་ཀྱི་ཏེ་གནད་དོན་འདི་གུ་ཨིན་ཟེར་ཞུ་ནི། ད་དེ་ནང་ལུ་ཏེ་ད་དྲི་བ་དྲིས་ལན་འབད་བར་བྱོན་གནང་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་བརྒྱུད་འབྲེལ་ལྷན་ཁག་ནང་ལས་བརྡ་དོན་དང་འཕྲུལ་རིག་འགོ་དཔོན་བསོད་ནམས་རྡོ་རྗེ་ལགས། དེ་ལས་དེ་བཟུམ་སྦེ་ར་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་ལགས། ཏེ་དེ་ལས་ཤེས་རིག་ལྷན་ཁག་ནང་ལས་ན་གཞོན་དང་རྩེད་རིགས་ལས་ཁུངས་ཀྱི་ནང་ལས་ཏེ་ཟླ་བ་གྲགས་པ་ནཱ་བུ་གསུམ་ལུ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྩུབ་སྤྱོད་ཟེརཝ་ད་ལུས་ཀྱི་ལས་བརྟེན་པའི་གི་རྩུབ་སྤྱོད། སེམས་ལས་བརྟེན་པའི་གི་རྩུབ་སྤྱོད་འདི་ཚུ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་འདི་ཏེ་མི་རིགས་ཆགས་པའི་གི་དུས་སྐབས་ལས་ར་མེད་ག་ཟེར་ང་ར་དོགས་པ་དེ་སྦེ་ཟཝ་མས་ལགས། ཨིན་རུང་ད་རེས་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་སྦེ་འབདཝ་ད་ལུ་འདི་གསརཔ་ཅིག་སྦེ་གོ་དོ་བཟུམ་ཅིག། འདི་གསརཔ་ཅིག་སྦེ་ཚོར་དོ་བཟུམ་ཅིག། ད་ཨ་ནི་སྦེ་འབདཝ་ད་ར་དང་པ་ར་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་མི་འདི་གོ་བ་ག་ཅི་བཟུམ་ཅིག་ལུ་ལེན་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྩུབ་སྤྱོད་ཀྱི་གྲས་ཁ་ལས་ཏེ་ད་གཅིག་འདི་ཏེ་ད་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ད་ཧ་ལམ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་འདི་བཟུམ་གྱི་དཀའ་ངལ་འདི་ཏེ་ད་བྱུང་སྲིད་པའི་གི་ཏེ་ད་གནས་སྟངས་ཅིག་ལུ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ཡོངས་འབྲེལ་གྱི་ཏེ་ལོག་སྤྱོད་འབད་ནི་རྩུབ་སྤྱོད་འདི་ཚུ་ཡང་ཏེ་ད་མངམ་ར་ཏེ་ད་ཐོན་དགོ་ཐོན་ནི་གི་ཏེ་ད་དུས་སྐབས་ལུ་ཏེ་འགྱུར་སོ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཨ་ལུ་འདི་ཚུ་ཏེ་ཁོང་ཏེ་ཡོངས་འབྲེལ་གྱི་ཐོག་ལས་ལུ་ལག་ལེན་འཐབ་ད་ལུ་ཏེ་ད་ལག་ལེན་འདི་ཚུ་ཏེ་ད་འཐབ་པའི་གི་སྐབས་ལུ་ ཏེ་འདི་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སའི་བར་བུ་ལིང་ཟེར་འདུག་ལགས། དེ་ལས་ལོག་སྤྱོད་དང་དེ་ལས་དོ་རུང་དཀའ་ངལ་སོ་སོ་ཏེ་ཨིང་སྐད་ནང་འབད་བ་ཅིན་གུ་རུ་མིང་ཟེར་འདུག་ལགས། མི་རྒན་ཤོས་འདི་ཚུ་གིས་ཏེ་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་ཏེ་མི་ངོམ་སོ་སོ་ཅིག་ལུ་བཟོ་སྟེ་གིས་སྦེ་ཏེ་ཨ་ལུ་འདི་ཚུ་ལུ་ཏེ་ཤོབ་རྐྱབ་མགུ་སྐོར་རྐྱབ་སྟེ་གིས་སྦེ་ཏེ་པར་བརྗེ་སོར་འབད། དེ་ལས་ཤུལ་ལས་དེ་ལས་མགུ་སྐོར་དོ་རུང་ཏེ་ཨ་ནི་བཟུམ་སྦེ་ཏེ་བློ་བཀུག་ཞིནམ་ད་ལུ་གཡོ་སྒྱུ་གི་ཐོག་ལས་སྦེ་ཏེ་ཨ་ལུ་འདི་ཚུ་གི་ཏེ་པར་འདི་ཚུ་ཏེ་ཁོང་གིས་ཕར་ཚུར་བརྗེ་སོར་འབད་འབདཝ་འདི་ཚུ་འདུག། ཏེ་ཁོང་གིས་ཏེ་གཡོ་སྒྱུ་གི་ཐོག་ལས་སྦེ་ཏེ་ཁོང་གིས་འདི་ནང་ལོག་སྤྱོད་འབད་དེ་གིས་སྦེ་རང་རང་ཕན་ལུ་བལྟ་སྟེ་གིས་སྦེ་ཏེ་ལོག་སྤྱོད་འབད་ནི་གི་ཉེན་ཁ་དང་དེ་ལས་འདི་དང་འདྲཝ་སྦེ་ཏེ་ང་བཅས་རའི་ད་རེས་ནངས་པ་ང་བཅས་རའི་གི་ཏེ་ད་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་ནི་རྒྱག་སྲོལ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ཏེ་ང་བཅས་ཨ་ལུ་འདི་ཚུ་གིས་ཏེ་གཅིག་གིས་གཅིག་ལུ་ཏེ་མ་དགའ་བའི་གི་ཚིག་གཏམ་འདི་ཚུ་གཅིག་གཅིག་ལུ་ཏེ་ཕོག་པའི་གི་གཏམ་འདི་ཚུ་ཏེ་ཕར་ཚུར་བརྗེ་སོར་འབད། གཅིག་གཅིག་གི་ལུ་ཏེ་དམོད་རྐྱབ་ནི་འདི་ཚུ་ཨ་ནི་བཟུམ་གྱི་ཏེ་གནམ་མེད་ས་མེད་འདི་ཚུ་གི་དཀའ་ངལ་ལས་ཏེ་ཐོན་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཏེ་ཨ་ནི་ཏེ་ཨ་ལུ་གི་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་བཀག་ཚུགས་ནི་གི་ཨ་ནེམ་འདི་ནང་ལུ་ཏེ་དམིགས་གཏད་ལུ་བལྟ་སྟེ་གིས་སྦེ་ད་རེས་ང་བཅས་འདི་ནང་བཅའ་མར་གཏོགས་མི་འདི་འདི་ཨིན་ཟེར་ཞུ་ནི་ལགས། ད་ལྟོ་གི་དྲི་བ་འདི་གི་ང་ཁ་སྐོང་ཅིག་བཀལ་བ་ཅིན་ལགས། ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་ཡོངས་འབྲེལ་གྱི་རྩུབ་སྤྱོད་ཟེར་བ་ཅིན་ང་བཅས་ཐད་ཀར་དུ་གི་གོ་དོན་འདི་ག་ཅི་ལུ་ཧ་གོཝ་སྨོ་ཟེར་བ་ཅིན་བརྡ་དོན་འཕྲུལ་རིག་གི་ང་བཅས་བརྒྱུད་འཕྲིན་མོ་བཱའིལ་འབད་རུང་འདྲ་གློག་རིག་འབད་རུང་འདྲ་དེ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཕར་ལུ་མི་གི་མི་འདི་ལུ་གནོད་པ་བཀལ་མི་འདི་ལུ་ང་བཅས་ཡོངས་འབྲེལ་གྱི་ཐོག་ལས་ཀྱི་གནོད་སྤྱོད་ཟེར་གོ་ནི་ཨིན་ལགས། ཏེ་གནོད་པ་འདི་ཧམ་པ་མ་འདྲཝ་ག་དེ་སྦེ་ཡོད་ཟེར་བ་ཅིན་ང་བཅས་སེམས་ཁམས་ཀྱི་གནོད་སྤྱོད་དེ་ལས་དཔལ་འབྱོར་གྱི་ཁ་ཐུག་ལས་འབད་རུང་དེ་ལས་འདོད་སྤྱོད་ཀྱི་ཁ་ཐུག་ལས་འབད་རུང་དེ་ལས་ང་བཅས་ཀྱི་དངོས་སུ་སྦེ་ཕར་མི་ངོམ་འདི་གི་ཕུང་པོ་གུ་སྦེ་རྩུབ་སྤྱོད་འདི་ཚུ་གི་བཀལ་ནི་གི་དབྱེ་ཁག་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ལགས། ད་རེས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཡོངས་འབྲེལ་འདི་ཚུ་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་མི་སྡེ་བརྡ་བརྒྱུད་ཏེ་དེ་བཟུམ་སྦེ་ར་ད་དེ་ལས་བརྟེན་ཏེ་སྦེ་གི་ཏེ་མཐུན་རྐྱེན་ལེ་ཤ་ཅིག་འཛོམས་འགྱོཝ་མས་ལགས། མཐུན་རྐྱེན་ལེ་ཤ་ཅིག་འཛོམས་སྦེ་འགྱོཝ་ད་ལུ་དེ་གི་གནོད་པ་ལེ་ཤ་ཅིག་ར་འབྱུངམ་མས་ལགས། གནོད་པ་ལེ་ཤ་ཅིག་བྱུང་མི་ནང་ལས་ད་རེས་ཡོངས་འབྲེལ་དེ་ལས་བརྟེན་པའི་གི་རྩུབ་སྤྱོད་འདི་གནོད་པ་གི་ནང་ལས་བརྒྱ་ཆ་གུ་རྩིས་རྐྱབ་པ་ཅིན་ཤུགས་ཆེ་སུ་ཙམ་ཅིག་སྦེ་རྩིས་དོ་གོ། ག་དེམ་ཅིག་གི་ས་གོ་ཅིག་ནང་ཟེར་མས་ལགས། ད་ཨ་ནི་ཏེ་ང་བཅས་ཡོངས་འབྲེལ་གྱི་ཏེ་ཞིབ་འཚོལ་ཅིག་2019ནང་ལུ་འབད་ནུག་ཟེར་ཞུ་ནི་ལགས། ཏེ་དེ་ནང་ལུ་བརྒྱུད་འབྲེལ་ལྷན་ཁག་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་ཤེས་རིག་ལྷན་ཁག་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་ཡི་ལགས། ཏེ་ཨ་ནི་འབད་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་རའི་གི་ཨ་ལུ་བུ་ཚུ་ལོ་12ལས་17གྱི་མན་ཆད་ཀྱི་ཨ་ལུ་ཚུ་ལུ་ང་བཅས་ཀྱིས་ཞིབ་འཚོལ་འདི་འབད་བའི་སྐབས་ལུ་བརྒྱ་ཆ་ལས་81ལྷག་པའི་ནང་ཅིག་གི་ཨ་ལུ་གིས་ཏེ་ང་བཅས་ཡོངས་འབྲེལ་གྱི་ཏེ་སི་མཱརཊ་ཕོནསི་ཟེར་མས་ལགས། ང་བཅས་བརྒྱུད་འཕྲིན་འདི་ཚུ་ལག་ལེན་འཐབ་སྟེ་གིས་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལས་ང་བཅས་ཀྱི་ཏེ་ཨམ་སྲུ་བུ་ཚུ་སྦེ་འབད་བ་ཅིན་ཏེ་བརྒྱ་ཆ་ལས་57ལྷག་ཙམ་ཅིག་ཏེ་ཁོང་གིས་ཏེ་ཡོངས་འབྲེལ་གྱི་ཐོག་ལས་སྦེ་མི་ངོ་མ་ཤེས་མི་ཨ་ནི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ཡོད་ཟེར་བའི་གི་ཏེ་སྙན་ཞུ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཏེ་དེ་ལས་བརྟེན་ཏེ་གིས་སྦེ་ཏེ་གནས་སྟངས་ག་ཅི་བཟུམ་བྱུང་ག་ཏེ་ང་བཅས་ཀྱིས་མ་ཤེསཔ་དང་མ་མཁྱེནམ་ག་ནི་མེད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་འབདཝ་ལས་བརྟེན་ཏེ་དཀའ་ངལ་འདི་ཚུ་ག་དེ་སྦེ་ཐོན་ག་ག་དེ་སྦེ་མི་ཞུ། ང་བཅས་ཨ་ལུ་ཕོ་མོ་ཏེ་ལོ་ན་ན་ཚོད་ཅིག་ལས་འབད་འབད་ནི་གིས་ཏེ་འདི་ནང་ལུ་ཁོང་གིས་ཏེ་ཁོང་ལུ་རྩུབ་སྤྱོད་ག་ཅི་བཟུམ་བྱུང་ག་ཏེ་ཁོང་གིས་མ་ཤེས་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཏེ་ཁོང་ལུ་གོ་བ་བརྡ་སྤྲོད་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས། ད་ཅི་ང་བཅས་ར་ན་གཞོན་ཚུ་ཏེ་ཆུང་ཀུ་སྒང་ལས་ར་ཏེ་ཡར་བཙུགས་ཏེ་གིས་སྦེ་མཇུག་རང་གི་བུ་གཞི་འདི་རང་གི་ནོར་བུ་ཨིན་ཟེར་བའི་གི་དམིགས་དོན་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཀུན་སྤྱོད་རྣམ་གཞག་ཤེས་རིག་གི་ཡོན་ཏན་ཏེ་ཨ་ནི་ཚུ་སྟོན་འགྱོ་དགོཔ་ད་ལུ་རྒྱལ་ཁབ་འདི་ཡར་རྒྱས་འགྱོ་བའི་གི་རྒྱལ་ཁབ་ཅིག་སྦེ་དེ་ནང་ལུ་མཐུན་རྐྱེན་འདི་ཚུ་ག་ར་ཏེ་ཡོངས་འབྲེལ་མི་སྡེ་བརྡ་བརྒྱུད་ཚུ་ལས་བརྟེན་ཏེ་གིས་སྦེ་འདི་ཚུ་ལག་ལེན་འཐབ་འགྱོ་སྦེ་འབདཝ་ད་ལུ་ད་རེས་ཨ་ནི་བཟུམ་མའི་ཡོན་ཏན་སྤྲོད་ཐབས་འདི་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཁ་ཐུག་མང་སུ་འོངམ་ད་དེ་ལས་བརྟེན་པའི་གི་རྩུབ་སྤྱོད་འདི་གྱངས་ཁ་མང་སུ་མི་ཐོན་ག་ཟེར་བའི་གི་དོགས་པ་ཟ་མི་རེ་འདུག། དེ་གི་ལན་གསལ་ཅིག་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ད་རྒྱལ་ཁབ་དང་ཡར་རྒྱས་ཀྱི་གོམ་པ་སྤོ་སྦེ་འགྱོ་བའི་གི་ནམ་དུས་ལུ་ད་ ཏེ་ད་ག་ར་མཐུན་རྐྱེན་འབད་རུང་ཞབས་ཏོག་འབད་རུང་ག་ཅི་འབད་རུང་ཡོངས་འབྲེལ་གྱི་ཐོག་ལས་བཏང་སྦེ་འབདཝ་ད་ཏེ་ད་ག་ར་ཡོངས་འབྲེལ་གྱི་ཐོག་ལས་བཏང་ནི་གི་ད་ཡོངས་འབྲེལ་གྱི་ཞབས་ཏོག་འདི་སྤྱོད་མི་མང་སུ་ཐོན་སྦེ་འབདཝ་ད་ཏེ་དེ་ནང་ལུ་ཨ་ལོ་ཚུ་གིས་ད་ཡོངས་འབྲེལ་གྱི་ཞབས་ཏོག་འདི་ཚུ་སྤྱོད། ཨ་ནི་འབདཝ་ད་ཏེ་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་ཏེ་ཐོན་ནི་འདི་ད་མ་པ་ལས་ར་ད་ཡར་སེང་འགྱོ་ནི་མ་གཏོགས་ཏེ་མར་ཏེ་ཉིནམ་གཅིག་ཉིནམ་གཅིག་ད་ཉུང་སུ་འདི་མི་ཐོནམ་འོང་ཟེར་མནོཝ་མས་ལགས། ད་དེ་ག་ཅི་སྨོ་ཟེར་བ་ཅིན་ད་གཅིག་འདི་ང་ར་གིས་ཨ་ནི་སྦེ་བལྟ་འབདཝ་ད་ཡོངས་འབྲེལ་ལས་བརྟེན་པའི་གི་ད་རྩུབ་སྤྱོད་འདི་ད་ཨ་ལུ་གི་གནས་མི་ཚེ་འདི་ནང་ལུ་ད་ཨ་ལུ་འདི་སློབ་གྲྭ་ནང་འགྱོ་བ་ཅིན་ད་སློབ་གྲྭ་ནང་ལུ་ད་ཁོ་ར་གིས་ད་རྩུབ་སྤྱོད་རྣམ་པ་སྣ་ཚོགས་མྱོང་དགོ་པས་ལགས། ད་རེ་ཅིག་སློབ་གྲྭ་ནང་ལུ་སྦེ་ཨིན་པས། རེ་ཅིག་ཆ་རོགས་ཀྱིས་སྦེ་ཨིན་པས། ད་རེ་ཅིག་ད་ལུས་ཐོག་གི་ད་རྩུབ་སྤྱོད་འདི་ཚུ་ཏེ་རེ་ཅིག་འདོད་སྤྱོད་ཀྱི་རྩུབ་སྤྱོད་འདི་ཚུ་ག་ར་དེ་སྦེ་འབད་དགོ་པས། ད་ཁོ་གི་ད་སེམས་བདེ་ཤོས་ད་ཉེན་སྲུང་དང་ལྡན་མི་གི་ས་གོ་འདི་ཁོ་རའི་ཁྱིམ་ནང་ཨིན་མས་ལགས། ད་ཁོ་རའི་ཁྱིམ་ནང་ལྷོད་སྦེ་ད་ཁོ་གིས་ད་ད་རུང་ཨོམ་ཉལ་སྦེ་མ་སྡོད་ནི་གི་དོན་ལས་ད་ཁོ་ར་སྤྲོ་བ་ལེན་ནི་གི་སྡོད་ནི་གི་དོན་ལས་ད་ག་ཅི་ལོ་འགྲུལ་འཕྲིན་འདི་ཚུ་དཀྲོག་སྦེ་འབདཝ་ད་ད་དེ་ནང་ལུ་ཡང་ད་ད་རུང་ཁོ་དགའཝ་སྦེ་བཞག་མི་བཏུབ་པས་ལགས། ད་ད་རུང་དེ་ནང་ལས་ཕར་ལས་ཉེས་འཛུགས་འབད་ཚུར་ལས་ཉེས་འཛུགས་འབད། ད་ཐ་ན་ཁོ་ར་གིས་ད་ཡོངས་འབྲེལ་གྱི་ཐོག་ལས་ད་གེམ་ཅིག་པབ་ཇི་འབད་རུང་ག་ཅི་འབད་རུང་རྩེད་དེ་འབད་འབད་རུང་དེ་ནང་ལས་ད་རུང་གནམ་མེད་ས་མེད་གཅིག་གིས་གཅིག་བང་བཙོང་གཅིག་ཡར་ཨིན་མས་ལོ་མར་ཨིན་མས་ལོ་ཟེར་ཁ་ཚིག་རྩུབ་དྲགས་སླབ་ཨ་ནི་འབད་འབདཝ་ད་ཏེ་ད་ཨ་ལུ་གི་གནས་ཚད་ནང་ལུ་འདི་ད་ལྟོ་ཨ་ལུ་གི་མི་ཚེ་འདི་ནང་ལུ་ཏེ་ད་ཉེན་སྲུང་གི་ལྡན་པའི་ས་གོ་ཅིག་འདི་ད་ག་ཏེ་མིན་ནུག་ཟེར་མནོཝ་མས་ལགས། ང་བཅས་ཀྱིས་ལེགས་ཤོམ་མནོཝ་ད། ད་ཨ་ནི་འབད་ནི་འདི་ད་ཨ་ནི་ཉེན་སྲུང་དང་ལྡན་མི་གི་ས་གོ་འདི་བཟོ་དགོཔ་འདི་ཁག་ཆེ། ད་ག་ཏེ་ལས་བཟོ་ནི་སྨོ་ཟེར་བ་ཅིན་ད་ག་ར་ཡོངས་འབྲེལ་སྦེ་བཏང་ད་ད་ཡོངས་འབྲེལ་གྱི་ཁ་ཐུག་ལས་ད་ང་བཅས་ཀྱིས་ད་ཁོང་གི་ལག་ལེན་འཐབ་སའི་ས་གོ་འདི་ག་ར་ཡོངས་འབྲེལ་འབད་ནི་འདི་གིས་ད་ང་བཅས་ཀྱིས་དེ་གི་ད་བར་འཛུལ་ཟེར་སླབ་མི་དེ་གི་ཐབས་ཤེས་འདི་གནས་སྐབས་ཚུ་ག་ར་ཡོངས་འབྲེལ་གྱི་ཐོག་ལས་བསྟེན་དགོ་པས་ལགས། ད་ཨ་ནི་སྦེ་ཡོངས་འབྲེལ་ཐོག་ལས་ད་ཁྱེད་ཀྱིས་ཡོངས་འབྲེལ་ད་ཁྱེད་ཀྱིས་ད་ལཱ་ག་ར་ཡོངས་འབྲེལ་གྱི་ཐོག་ཁ་ལས་འབད་འབདཝ་ད་རང་གི་ད་འགྲུལ་འཕྲིན་མོ་བཱའིལ་འདི་ཚུ་དཀྲོག་དེ་ནང་ཕར་ཨ་ནི་སྦེ་འབདཝ་ད་ད་སྟབས་མ་བདེཝ་ད་ཡོངས་འབྲེལ་གྱི་ད་རྩུབ་སྤྱོད་འདི་ཚུ་འོངམ་ད་ཏེ་ཁྱེད་ཀྱིས་ད་ཁུ་སིམ་ཅིག་སྦེ་ཏེ་ཁྱོད་ར་གིས་ཨིན་ཟེར་མནོ་སྦེ་དེ་སྦེ་མ་བཞག་པར་ད་རང་གི་ཕམ་ལུ་ད་ང་ལུ་མི་ཨ་ནི་བཟུམ་ཅིག་གིས་མི་ངོ་མི་ཤེས་པས། ག་དེ་སྦེ་ཨིན་རུང་ཏེ་ཡང་ཅིན་མི་ངོ་ཤེས་པ་ཅིན་མི་གི་མིང་འདི་ང་ལུ་ད་རིས་ལོ་རྒྱུས་ཨ་ནི་བཟུམ་སླབ་དེས། གཏམ་ཨ་ནི་བཟུམ་སླབ་དེས་ཟེར། པར་ཨ་ནི་བཟུམ་ཅིག་བཀལ་བཏང་ཟེར་སླབ་དེས་ཟེར། ག་དེ་སྦེ་འབད་ན་ད་ཨ་ནི་ཕམ་དང་ཨ་ལུ་གི་བར་ན་ལུ་ཧིང་སངས་ས་སྦེ་གསང་བ་གི་ཐོག་ལས་མ་བཞག་པར་ཤེས་ཞིནམ་ད་ཨ་ལུ་གི་གནས་ཚད་ནང་ག་ཅི་ར་བྱུང་དོ་ག་ཨ་ནི་ཕར་ཧིང་སངས་ས་སྦེ་སླབ་ཚུགས་པ་ཅིན་ཏེ་ད་གཅིག་འདི་ང་འབད་བ་ཅིན་གཅིག་ཐབས་ལམ་གཅིག་འདི་ཨ་ནི་གིས་སེལ་ཚུགསཔ་མེན་ན་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་དྲི་བའི་གི་ནང་ལུ་མི་གིས་ཨ་ནི་ཡོངས་འབྲེལ་འདི་གཡོ་བཀོལ་ཏེ་གིས་སྦེ་རྩུབ་སྤྱོད་འབད་མི་གཅིག། གཅིག་ཡོངས་འབྲེལ་འདི་ལས་ར་བརྟེན་ཏེ་གིས་སྦེ་ད་དཔེར་ན་འབད་བ་ཅིན་ད་ལྟོ་ཨ་ནཱ་པར་བཀལ་བཏང་ནི་ལོ་ཁྱོད་དང་གཅིག་ཁར་ཏེ་འབྲེལ་བ་འཐབ་དགོ་པས་ལོ་གཅིག་ཁར་འགྱོ་གེ་ལོ་ཟེར་མི་འདི་ཚུ་ཡོངས་འབྲེལ་འདི་ས་གོ་ཅིག་སྦེ་གཡོ་བཀོལ་ཞིནམ་ད་ལུ་མི་གཅིག་གིས་འབད་འོང་མས་པ་ལགས། ད་ལས་ད་དེ་ནང་བཙུགས་བཞག་བཞགཔ་འདི་རུང་དེ་ནང་ལས་བལྟ། དེ་ལས་དེ་ནང་ཡོད་པའི་གི་ཏེ་པབ་ཇི་བཟུམ་མའི་གི་རྩེདམོ་འདི་ཚུ་རྩེད་སྦེ་འབདཝ་ད་ལུ་ཁོ་ར་ལས་ར་བརྟེན་ཏེ་གིས་སྦེ་བྱུང་མི་ཅིག་འབདཝ་ད་ཨ་ནི་གཉིས་ཀྱི་བརྒྱ་ཆ་ཅིག་ཕབ་ད་ག་འདི་མང་སུ་སྦེ་ཟེར་མས་ལགས། ཡོངས་འབྲེལ་གྱི་རྩུབ་སྤྱོད་ཟེར་སླབ་སྦེ་འབདཝ་ད་ཡོངས་འབྲེལ་གྱི་ད་མི་ཁོ་ར་གིས་ད་དཔྱེ་འབད་བ་ཅིན་ང་ར་གིས་སྦེ་ད་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་ཞིནམ་ད་ད་ང་ར་གིས་བལྟ་མི་འདི་ད་དེ་རྩུབ་སྤྱོད་ཀྱི་གྲངས་སུ་འདི་མི་ཚུད་ནི་མས་པ་ལགས། ལགས། ད་ཡོངས་འབྲེལ་གྱི་རྩུབ་སྤྱོད་འདི་མི་ཕར་ལུ་ཅིག་གིས་ཡོངས་འབྲེལ་གྱི་ད་བརྒྱུད་ལམ་འདི་ལག་ལེན་འཐབ་ཞིནམ་ད་ད་ང་ལུ་རྩུབ་སྤྱོད་འབད་མི་འདི་ལུ་ད་ཡོངས་འབྲེལ་གྱི་རྩུབ་སྤྱོད་སྦེ་འགྱོཝ་མས་པ་ལགས། ལགས། ད་ཨ་ནི་འབདཝ་ད་ད་ད་རེས་ནངས་པ་ལཱ་འབད་སའི་ས་གོ་འདི་མང་སུ་ཅིག་ད་ཡོངས་འབྲེལ་ནང་ལུ་སྦེ་རྩེདམོ་རྩེ་སའི་ཡོངས་འབྲེལ་གྱི་ཐོག་ལས་སྦེ་འབདཝ་ད་ད་དེ་ནང་ལུ་ད་ཡང་ཅིན་དགའཝ་མ་དགའཝ་ཅིག་སྦེ་ད་དཔྱེ་འབད་བ་ཅིན་ད་མང་ཤོས་ཅིག་ད་མ་པ་བུམོ་ལུ་ཨ་ནི་སྦེ་བྱུངམ་མས་པ་ལགས། ད་ག་ཅི་སྦེ་ཟེར་ན་ད་བུམོ་ལུ་ཨ་ནི་སྦེ་འབད་ནི་འདི་གིས་ད་མི་མང་ཤོས་ཅིག་གིས་ད་དཔྱེ་འབད་བ་ཅིན་ང་བུམོ་བཟུམ་ཅིག་འབད་བ་ཅིན་ད་ཡོངས་འབྲེལ་གྱི་བརྡ་བརྒྱུད་ཀྱི་ཐོག་ལས་ད་མི་ངོ་མ་ཤེས་མི་ཅིག་གིས་ད་ཡང་ཅིན་ངེ་གི་ཕེསི་བུཀ་གི་ད་གི་ལོ་ཕེསི་བུཀ་གི་ད་པྲོ་ཕའིལ་ནང་ལུ་བལྟ་སྦེ་ཏེ་ངེ་གི་པར་ཅིག་དེ་སྦེ་བཞག་སྦེ་ཏེ་ཁྱོད་ཀྱི་པར་འདི་ང་གིས་ད་ཁྱོད་ཀྱིས་ང་ལུ་པར་ད་ཡང་ཅིན་ཁྱོད་གད་མོ་ཤོར་ཤོརཝ་གི་པར་ཅིག་བཀལ་མ་བཏང་པ་ཅིན་ང་གིས་ཁྱོད་པར་ག་ར་ད་མ་འདྲཝ་ཅིག་སྦེ་བཟོ་ཞིནམ་ད་ཕེསི་བུཀ་ནང་པོསཊ་འབད་བཏང་ནི་ཟེར་བཀྲམ་སྤེལ་འབད་ནི་ཟེར། ད་ཨ་ནི་སྦེ་ང་ལུ་ད་འཇིགས་སྣང་གནམ་མེད་ས་མེད་ད་འཇིགས་སྐུལ་འབདཝ་མས་པ་ལགས། ང་གནམ་མེད་ས་མེད་འཇིགས་སྣང་སྐྱེས་ཏེ་ཏེ་དེ་ལས་ང་གིས་ད་ཐབས་ར་མེད་པར་ད་ཡང་ཅིན་ང་ར་གཟུགས་གད་མོ་ཤོར་ཤོརཝ་གི་པར་ཅིག་བཀལ་དགོཔ་བཟུམ། ད་ཨ་ནི་བཟུམ་གྱི་ད་གནམ་མེད་ས་མེད་ནང་ན་ལུ་ཚ་གྱང་དང་སྡུག་བསྔལ་འདི་ཚུ་འཇིགས་སྣང་གནམ་མེད་ས་མེད་བཙུགསཔ་མས་པ་ལགས། ད་ཨ་ནི་སྦེ་འབད་སྒང་ལས་འདི་ཏེ་ད་ཨ་ནི་འདི་ད་ཐད་ཀར་ད་མ་པ་ལས་ར་ད་ཡོངས་འབྲེལ་གྱི་རྩུབ་སྤྱོད་ཨོན་ལའིན་བའི་ལེནསི་སྦེ་འགྱོཝ་མས་པ་ལགས། ད་ཨ་ནི་འབད་སྒང་ལས་ད་ཨམ་སྲུ་བུ་ཚུ་ཅིག་འབད་སྒང་ལས་ད་ཡ་ང་གིས་ད་པར་ཅིག་བཏབ་སྦེ་མ་བཀལ་བ་ཅིན་ད་ལྟོ་ཁོ་གིས་ངེ་གི་པར་རྫུན་མ་ཅིག་བཟོ་སྦེ་བཀྲམ་སྤེལ་འབད་བཏང་ད་པ་ཅིན་ང་ངེ་གི་ཕམ་སྤུན་ཆ་བཟུམ་ཚུ་བློ་བཙོང་ནི་ཨིན་མས་ཟེར། ལགས། ད་དེ་ལས་ང་གིས་ཡང་ཅིན་ད་ཁོ་གིས་ཨ་ནི་མ་བཏང་ནི་དེ་ལས་ང་གིས་ད་པར་ཅིག་བཏབ་སྦེ་བཏང་ད་པ་ཅིན་ཨ་ཙི་ཅིག་དཀའ་ངལ་སེལ་ཚུགས་ནི་འདྲས་མནོ། ཏེ་ལ་ལུ་ཅིག་ཨ་ནི་སྦེ་བཏང་ད་མས་པ་ལགས། ད་ཨ་ནི་བཏང་པའི་སྒང་ལས་ཏེ་ད་ཧེང་སྐལ་ར་ད་མེ་འབར་བའི་ཤུལ་ཁ་ལུ་ད་མར་ཁུ་བླུག་དོ་བཟུམ་སྦེ་བྱུང་བས་ལགས། ད་ཨ་ནི་སྦེ་མེན་པར་ཤེས་ཞིནམ་ད་ང་བཅས་ལུ་མ་པ་ད་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་ད་ཞབས་ཏོག་བྱིནམ་ད་ཅིག་འདི་ང་བཅས་ད་ཤྲི་ལང་ཀ་གི་ནང་ལུ་ད་ང་བཅས་ཀྱིས་གནམ་ལོ་2021ལས་ད་ཨ་ནི་ནད་ཡམས་འདི་ཐོན་ཞིནམ་ལས་ང་བཅས་ཀྱིས་ད་ཨོན་ལའིན་ཀའུན་སི་ལིང་ཤེས་རིག་ཀའུན་སི་ལིང་སར་བིསི་སླབ་སྦེ་ཨ་ནི་ཞབས་ཏོག་ཅིག་བཟོ་ཡི་ལགས། ད་ཨ་ནི་ཡོངས་འབྲེལ་གྱི་ཐོག་ལས་ད་བསླབ་སྟོན་གྱི་ག་ཅི་ལོ་ཞབས་ཏོག་ཚུ་བྱིན་ནི་གི་ཨ་ནེམ་ཅིག་འབད་འབདཝ་ད་ད་ཨ་ནཱ་ལས་མང་ཤོས་ཅིག་གིས་སླབ་འོང་མས། ད་ང་རའི་གི་མིང་འདི་མི་སྟོན་ཏེ་འབདཝ་ད་ང་ལུ་ཨ་ནི་སྦེ་ངེ་གི་བོའི་ཕེརེནཌ་གིས་ང་ལུ་པར་ག་ར་ཨ་ནི་སྦེ་འབདཝ་ད་ཁོ་གིས་ག་ར་བཀྲམ་སྤེལ་འབད་བཏང་ད་ནུག། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། དེ་ག་ལས་ཏེ་ད་ནཱ་ལྟོ་ཐབས་ར་མེད་པར་ཏེ་དེ་ལས་ཡོདཔ་ཅིག་ལས་ནཱ་ལྟོ་སྦེ་སླབ་ལུ་སླབ་ག་ཤེས་མེད་སླབ་དོ་བཟུམ་སྦེ་ཏེ་དེ་ག་ལས་ག་ཅི་འབད་ན་མི་ཤེས་པས་ལགས། དེ་ག་ལས་ཏེ་སླབ་དགོ་པའི་ས་གོ་དང་ག་ལུ་སླབ་ན་མ་ཤེས། ཕམ་ལུ་སླབ་གེ་ཟེར་ཚོད་ལྟ་བཏང་འོང་ནུག། ད་ཨ་ནི་འབད་ག་ལས་ཏེ་སྟབས་མ་བདེ་ཁག་ཁ་གནམ་མེད་ས་མེད་ཨ་ནི་སྦེ་བྱུང་མི་གི་ཨ་ནི་ད་ལོ་རྒྱུས་ལེ་ཤ་ཡོད་ལགས། ད་ཨ་ནི་འབད་ག་ལས་ཏེ་གཅིག་འདི་ད་ལྟོ་ད་ང་ནཱ་ལུ་བཅུད་བསྡུས་སྦེ་ཞུ་དགོ་མི་འདི་ད་ཡོངས་འབྲེལ་ལས་བརྟེན་མི་གི་རྩུབ་སྤྱོད་འདི་ད་ང་བཅས་ར་རང་གིས་སྦེ་ལག་ལེན་འཐབ་ད་འདི་ཏེ་གནམ་མེད་ས་མེད་ཏེ་རྩུབ་སྤྱོད་ཀྱི་གྲངས་སུ་མི་ཚུད། དེ་འབདཝ་ད་ཕ་ལུ་གཞན་མི་གིས་རང་ལུ་རྩུབ་སྤྱོད་འབད་སྦེ་རྩུབ་སྤྱོད་འབད་ས་འདི་ད་རུང་ཡོངས་འབྲེལ་གྱི་ཐོག་ཁ་ལས་འབད་ག་ལས་ཏེ་འདི་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་འབད་དོ་འབདཝ་ཨིན་རུང་འདྲ། ཡོངས་འབྲེལ་མེན་པར་ཤེས་ཞིནམ་ད་དུས་རྟག་ཨ་རྟག་ལུ་འབད་སྦེ་རྩུབ་སྤྱོད་འབདཝ་ཨིན་རུང་འདྲ། ཨ་ནི་འདི་ད་ཡང་ཅིན་འདི་ཅོག་ར་འཐདཔ་སྦེ་ཞུ་ནི་ལགས། དེ་གིས་ཕྲང་ཕྲང་ད་སེམས་ཁམས་འཕྲོད་བསྟེན་ལས་ཐོ་ཕོགཔ་ཨིན་པས། རང་གི་ད་བློ་སྤོབས་དེ་ལས་ག་ཅི་གི་ཐད་ལས་འབད་རུང་དེ་ནང་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་ནི་ལགས། ལགས་ལགས། ད་སྤྱིར་བཏང་གི་དཀའ་ངལ་ཅིག་ལགས། ཡོངས་འབྲེལ་གྱི་དེ་ལག་ལེན་འཐབ་དེ་ལས་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་དེ་གིས་ད་ལྟོ་ནཱ་གིས་འབད་འབདཝ་འབད་བ་ཅིན་སྤྱིར་བཏང་ང་བཅས་ར་ད་པར་འདི་ཚུ་བཏབ་བཏང་ཟེར་འབད་འབདཝ་ད་འདི་ཚུ་བཏབ་བཏང་ཡོདཔ་ཅིག་ཁ་ལས་འདི་ཚུ་བཏབ་བཏང་མི་ག་ནི་དེ་ཧེང་སྐལ་ར་འགྱོ་མི་སྡེ་ནང་ལུ་ཐོན་མ་ཚུགས་པར་ཨ་ནི་བཟུམ་མའི་གི་མི་སེར་གྱི་དཀའ་སྡུག་མྱོང་མི་འབད་ལགས། ཨ་ནི་བཟུམ་སྦེ་ར་སྤྱིར་བཏང་ང་བཅས་ཀྱི་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཀྱི་དཀའ་ངལ་ཅིག་སྦོམ་ཤོས་ཅིག་ག་ཅི་ཡོད་ལགས། ལགས། མ་གཞི་འདི་ང་བཅས་ད་དཀའ་ངལ་འདི་ཏེ་ང་བཅས་ཞིབ་འཚོལ་ད་ཅི་ག་ར་ཏེ་ཆ་བཞག་དགོ་པས་ཟེར་ཞུ་ནི་ལགས། ལགས། ཨ་ནི་འབད་འབདཝ་ད་ལུ་ང་བཅས་ར་གི་ཨ་ལོ་བུ་ཚུ་འདི་ཚུ་གིས་ཏེ་མང་ཆེ་ཤོས་ཅིག་ར་ཏེ་མི་ངོ་མ་ཤེས་མི་འདི་ཚུ་ཡང་ཅིག་ཁར་ལུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཆ་རོགས་བཟོ་སྟེ་གིས་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་ཐོན་ཐོན་མི་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་འདི་ཚུ་ཡང་ང་བཅས་ཀྱིས་ཏེ་ལེགས་ཤོམ་སྦེ་བལྟ་དགོ་པས་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ད་ཅི་དེ་ནང་ཟླ་བ་གིས་གསུངས་ཏེ་ལགས། ཏེ་ང་བཅས་ཀྱིས་ཏེ་ཡོངས་འབྲེལ་གྱི་ཐོག་ལས་ཏེ་ད་ང་བཅས་ར་གི་ཨ་ལུ་འདི་ཚུ་ལུ་གི་རྩུབ་སྤྱོད་ཀྱི་སྐོར་ལས་ཏེ་ད་གསལ་རིས་སྦེ་གསུངས་ཏེ། ཨིན་ཏེ་འབད་ས་ཅིག་རུང་དེ་ནང་ལུ་ང་བཅས་ར་གི་ཏེ་ད་ཡོངས་འབྲེལ་གྱི་ཐོག་ལས་ཏེ་ང་བཅས་རའི་ཨ་ལུ་འདི་ཚུ་ལུ་པར་དང་གློག་བརྙན་འདི་ཚུ་ཏེ་ང་བཅས་མི་རྒན་ཤོས་ཀྱིས་བལྟ་དགོ་མི་གི་ཏེ་བལྟ་ནི་གི་ཏེ་པར་འདི་ཚུ་ཏེ་ང་བཅས་ཨ་ལུ་འདི་ཚུ་ལུ་བལྟ་ཚུགས་པའི་གི་གོ་སྐབས་འདི་ཚུ་ཡང་ང་བཅས་ག་ཏེ་དྲག་དྲག་འདི་ནི་བཟོ་ཐབས་འབད་དགོ་ཟེར་ཞུ་ནི་ལགས། ལགས། ཨ་ནི་སྦེ་འབད་འབདཝ་ད་ལུ་ཏེ་འདི་ནང་ལུ་ཡང་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་ཕམ་དེ་ལས་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་སྤྲོད་དགོ་ཟེར་ཞུ་ནི་ལགས། ང་བཅས་ཀྱི་ཞིབ་འཚོལ་ནང་ལུ་2016གི་ཏེ་ཨ་ལུ་གི་རྩུབ་སྤྱོད་ཀྱི་ཞིབ་འཚོལ་ནང་བལྟ་སྟེ་འབད་འབདཝ་ད་ལུ་ང་བཅས་རའི་ཨ་ལུ་བུ་ཚུ་མང་ཆེ་ཤོས་ཅིག་ར་ཏེ་གྲོང་གསེབ་ནང་ལུ་བཞུགས་མི་ཚུ་གིས་ཏེ་འདི་བཟུམ་པར་འདི་ཚུ་བལྟ་ནི་གི་གོ་སྐབས་མངམ་སྦེ་ཐོབ་ནུག་ཟེར་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབད་འབདཝ་ད་ལུ་དེ་ནང་ལུ་ཡང་ང་བཅས་ར་གི་ཕམ་འདི་ཚུ་གིས་ཏེ་ད་ཁོང་ར་གི་བརྒྱུད་འཕྲིན་འདི་ཚུ་ཏེ་ལག་ལེན་ལེགས་ཤོམ་སྦེ་འཐབ་ཤེས་པ་མ་ཤེས་པས་ན་འདི་ཚུ་གིས་ང་བཅས་ཀྱིས་ཏེ་དྲི་བ་ཅིག་བཀོད་དགོཔ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབད་འབདཝ་ད་ལུ་དེ་ནང་ལུ་ང་བཅས་ར་གིས་ག་དེ་དྲག་དྲག་ཏེ་ཨ་ལུ་བུ་ཚུ་ག་དེ་འབད་འབད་ཞུ་རུང་ཁོང་ལུ་ཏེ་ད་ཨ་ནི་བཟུམ་གྱི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཚུ་ག་ཅི་བཟུམ་ལུ་ཕོགཔ་ཨིན་ན་ག་ཅི་བཟུམ་འབད་མ་བཏུབ་ཨིན་ན་ཁོང་ལུ་ཏེ་ཡོན་ཏན་ཅིག་བྱིན་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ལགས། ཨ་ནི་ཡོངས་འབྲེལ་གྱི་རྩུབ་སྤྱོད་འདི་ལས་བརྟེན་ཏེ་གིས་སྦེ་རྩུབ་སྤྱོད་གཞན་འབྱུང་ནི་ནང་ལུ་ལྷན་ཐབས། རྩུབ་སྤྱོད་གཞན་འབྱུང་ནི་གི་ནང་ལུ་ཏེ་རྐྱེན་ངན་པའི་གི་རྐྱེན་ཅིག་སྦེ་ག་དེ་སྦེ་ར་འགྱོཝ་མས་ལགས། ཨ་ནི་ཚུ་གིས། མ་པ་ག་ར་ད་ཡོངས་འབྲེལ་འབད་འབད་ར་ད་གཅིག་གཅིག་མ་པ་ལས་ར་ད་འབྲེལ་བ་ཡོདཔ་སྦེ་ཡང་ཡོད་ལགས། ད་ཡོངས་འབྲེལ་ལས་བརྟེན་ཏེ་གིས་ཡོངས་འབྲེལ་གྱི་རྩུབ་སྤྱོད་ཀྱིས་འབད་ཞིནམ་ད་ད་གཞན་མི་རྩུབ་སྤྱོད་ལུ་ཡང་ད་འོང་ཟེར་ནི་མེད་པ་ལགས། ང་དཔྱེ་ཅིག་ལུ་གཞི་བཞག་སྦེ་ཞུ་གེ་ལགས། ད་ཡོངས་འབྲེལ་གྱི་རྩུབ་སྤྱོད་ད་མང་ཤོས་ཅིག་གིས་ད་རེས་ནངས་པ་ཨ་ལུ་ཚུ་གིས་མང་ཤོས་ཅིག་ད་མི་ངོ་མ་ཤེསཔ་དང་གཅིག་ཁར་ལུ་ཏེ་ད་ཕེསི་བུཀ་ནང་ལས་འབད་འབད་རུང་ག་ཅི་འབད་འབད་རུང་དེ་ནང་ལུ་ད་བཤད་ཐོ་བཏང་ནི་ཅེཊ་རྐྱབ་ནི་ཟེར་ཞུཝ་མས་སྨོ་ལགས། ད་ཨ་ནི་འབྲེལ་བ་བཟོ་ནི་འདི་གནམ་མེད་ས་མེད་འཇམ་ར་འཇམ་མས་པ་ལགས། ད་ནང་བཞིན་གཅིག་ཁར་ལུ་ད་གནས་ཚུལ་ནང་ཡང་དེ་སྦེ་ཐོན་ཏེ་སྨོ་ལགས། ད་ལ་ལུ་ཅིག་ཨ་ནི་སྦེ་ཕེསི་བུཀ་ནང་ལས་འབྲེལ་བ་བཟོ་བཞག། དེ་ལས་ད་ས་གོ་ཨ་ནཱ་ལུ་ཕྱད་གེ་ཟེར། ད་ཨ་ནི་འབདཝ་ད་ད་ལྟོ་འགོ་བྱུང་ས་འགོ་བཙུགས་ས་འདི་ཚུ་ཡོངས་འབྲེལ་ལས་བྱུངམ་མས་པ་ལགས། ད་ང་གིས་མི་གཅིག་དང་གཅིག་ཁར་ལུ་འབྲེལ་བ་ཅིག་བཟོ་བཞག། དེ་ལས་མི་འདི་ལུ་སླབ་སྦེ་སྦེ་ད་ཨ་ནི་ས་གོ་ཨ་ནི་ཅིག་ནང་ལུ་ཤོག། ང་ཨ་ནཱ་སྒུག་སྡོད་འོང་ཟེར། ད་ཕར་ནང་ལུ་འགྱོ་བའི་སྒང་ལས་ ད་ཕོ་སྐྱེས་ཅིག་དང་ཨམ་ཅོག་ཅིག་ཡར་ཕུལ་ནང་འགྱོ་སྦེ་འབད་བའི་སྒང་ལས་ད་དེ་ནང་ལུ་ཁ་ཅིག་སླབ། ད་ཁ་སླབ་པའི་སྒང་ལས་ད་ཕོ་སྐྱེས་དཔེ་འབད་བ་ཅིན་ད་ཕོ་སྐྱེས་སླབ་མི་འདི་ཨམ་ཅོག་གིས་མ་ཉནམ་སྦེ་འབད་བའི་སྒང་ལས་ཏེ་ད་རང་བཞིན་གྱིས་ད་ཕོ་སྐྱེས་སེམས་འབད་སྦེ་དེ་ནང་ལུ་ད་བང་བཙོང་སྦེ་འགྱོ་སྦེ་འབད་བའི་སྒང་ལས་ཏེ་དེ་ནང་ལུ་འདོད་སྤྱོད་ཀྱི་ལོག་སྤྱོད་ཨ་ནི་རྩུབ་སྤྱོད་སྦེ་འགྱོཝ་མས་པ་ལགས། ད་ཨ་ནི་སྦེ་ད་གཅིག་གིས་སྦེ་གཅིག་མ་པ་ལས་ར་ད་འབྲེལ་བ་འཐེན་ཏེ་ཡར་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ད་ལྟོ་ནཱ་ད་ལྟདམོ་གཟིགས་མི་གི་ཨ་ལུ་ཡོད་དེ་འབད་རུང་འདྲ་ཕམ་ཡོད་དེ་འབད་རུང་འདྲ་ད་ཏེ་ཞུ་ནི་ཟེར་སླབ་སྟེ་འབད་རུང་ད་རང་གི་ཨ་ལུ་འདི་ད་ལྟ་བུ་ན་བུ་ཡོངས་འབྲེལ་གྱི་ཐོག་ལས་སྦེ་ད་ག་ཅི་ལོ་མ་ཡོངས་འབྲེལ་གྱི་ཞབས་ཏོག་འདི་མངམ་བཅུག་ད་ད་ག་དང་གཅིག་ཁར་ལུ་ཆ་རོགས་འབད་དོ་ག། ཨ་ལུ་འདི་གིས་ཅེཊ་ཟེར་སླབ་མི་ད་ཨ་ནི་འདི་ཅེཊ་ག་བཟུམ་འབད་དེ་ག། ཏེ་དེ་ལས་ད་གློག་བརྙན་འདི་ཚུ་བལྟ་བ་ཅིན་གློག་བརྙན་འདི་ཚུ་ག་བཟུམ་བལྟ་དེ་ག། ད་ཨ་ནི་འདི་ད་ཝེབ་སའིཊ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཚུ་ང་བཅས་ཀྱིས་ད་ཕམ་གྱིས་དུས་རྟག་པར་བཞིན་དུ་ད་དབྱེ་ཞིབ་འདི་ཚུ་འབད་ལྟ་རྟོག་འདི་ཚུ་འབད། ཏེ་དེ་གཅིག་ཁར་ལུ་ད་ཕམ་གྱིས་མར་རང་གི་ཨ་ལུ་ལུ་ཡང་ཏེ་ད་ཁྱོད་ལུ་ལྟ་བུ་ན་བུ་ཏེ་ཁྱོད་ཀྱིས་ཨ་ནི་སྦེ་ར་སྡོདཔ་ཨིན་མས། ཨོན་ལའིན་སྦེ་ར་སྡོདཔ་མས། ཏེ་ད་ཡོངས་འབྲེལ་གྱི་ཐོག་ལས་སྡོདཔ་ད་ཁྱོད་ལུ་ཉེས་འཛུགས་འབད་མི་བཀལ་མི་རེ་འོང་། ད་རྩུབ་སྤྱོད་འབད་མི་རེ་འོང་འབད་བ་ཅིན་ཨ་ནི་ང་བཅས་ལུ་ད་སྦ་གསང་མེད་པར་སླབ་ཟེར་བློ་སླབ་དགོཔ་འདི་ཚུ་ད་གཡང་ཟ་སྦ་གསང་མེད་པར་སྦེ་ད་གོ་ཡངས་ཁྲིག་ཁྲི་སྦེ་བཞག་པ་ཅིན་ཏེ་གཅིག་འདི་དཀའ་ངལ་སེལ་ནི་གི་ཐབས་ལམ་ཅིག་ཨ་ནཱ་ལས་ར་ཐོནམ་མས་ཟེར་ཞུ་ནི་ལགས། ལགས། ད་དཀའ་ངལ་སེལ་ནི་གི་དོན་ལུ་ད་དཀའ་ངལ་ཨ་ནེམ་ཅིག་འདུག། དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཀྱི་ཐོག་ལས་སེལ་དགོཔ་འདི་ཁག་ཆེ་ལགས། གོ་བ་བརྡ་སྤྲོད་འབད་དེ་གིས་སྦེ་སེལ་དགོཔ་འདི་ཁག་ཆེ་ལགས། འཕྲུལ་རིག་གི་ཐོག་ལས་འབད་ཞིནམ་ད་ལུ་སེལ་དགོཔ་འདི་ཁག་ཆེ། ད་ཨ་ནི་འབདཝ་ད་གོ་བ་བརྡ་སྤྲོད་ཀྱི་ཐོག་ལས་ད་རེས་ང་བཅས་ལས་རིམ་ཕུལ་མི་འདི་ར་གཙོ་བོ་ར་ཨ་ནི་བཟུམ་མའི་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཨིན་མས་ལགས། ད་ལག་ལེན་འཐབ་མི་ཅིག་འབད་འབདཝ་ད་ད་རྒྱུན་སྡོད་ལྷན་ཁག་གི་ཁ་ཐུག་ལས་འཕྲུལ་རིག་ལས་བརྟེན་པའི་གི་རྩུབ་སྤྱོད་འདི་སེལ་ནི་གི་དོན་ལུ་འཕྲུལ་རིག་གི་ཐོག་ལས་འབད་ཞིནམ་ད་ལུ་ཐབས་ལམ་ག་ཅི་བཟུམ་ར་སྟོན་དོ་ག། ང་བཅས་རྒྱུན་སྡོད་ལྷན་ཁག་གི་འོག་ལུ་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ཏེ་ང་ར་གི་ལཱ་འགན་འདི་དེ་ནང་ཕྱག་ཞུ་དོ་ལགས། ཏེ་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་འགན་ཁུར་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཡོངས་འབྲེལ་དང་གློག་རིག་གི་ས་གོ་འདི་ཉེན་སྲུང་དང་ལྡནམ་སྦེ་བཟོ་ནི་སྦེ་ཨིན་ལགས། ཏེ་ད་ང་བཅས་ཡོངས་འབྲེལ་གྱི་ལྟེ་བ་ཅིག་འབད་ཞིནམ་ལས་མི་ཚུ་གིས་མང་ཤོས་ར་ང་བཅས་ལས་རེ་ཆེ་ག་ཅི་བསྐྱེདཔ་མས་ཟེར་བ་ཅིན་འཕྲུལ་རིག་གི་ཁ་ཐུག་ལས་ཐབས་ཤེས་མེད་ག་ཟེར་ཨ་ནི་སྦེ་རེ་ཆེ་འདུག་པ་ལགས། ད་འཕྲུལ་རིག་གི་ཁ་ཐུག་ལས་ཐབས་ལམ་བསྟན་གེ་ཟེར་བ་ང་བཅས་ཕྲང་སྦེ་ཞུ་དགོ་ལགས། ད་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་ཐབས་ལམ་ཨ་ནི་བསྟན་པ་ཅིན་དེ་གིས་བཀག་ཚུགས་ཟེར་ང་བཅས་ཀྱིས་ཞུ་མི་ཚུགས་ལགས། ད་ང་བཅས་འཕྲུལ་རིག་ཁ་ཐུག་ལས་ཧ་གོ་དགོཔ་ག་དེ་སྦེ་ཡོད་ཟེར་བ་ཅིན་སྤྱི་ཧོང་ལུ་བཀག་དམ་འབད་ག་དེ་ད་ར་དམ་དམ་བཟོ་རུང་ར་སྤྱི་ཧོང་ལུ་ཁྱབ་འབད་བ་ལགས། དཔེ་ཅིག་ཞུ་བ་ཅིན་ང་བཅས་ཕྱི་རྒྱལ་ཁབ་མང་ཤོས་ཅིག་ནང་ར་ཡོངས་འབྲེལ་གྱི་ཨ་ནི་ཚུལ་མིན་གྱི་ཡོངས་འབྲེལ་ཆག་སྒོ་འདི་ཚུ་བཀག་དམ་འབད་དེ་ཡོད་པ་ལགས། ཏེ་ཁོང་གི་གཞུང་གི་ཁ་ཐུག་ལས་ཨ་ནི་སྦེ་བཀག་དམ་འབད་དེ་གི་ར་ཡོད་རུང་མི་སེར་འདི་ཚུ་གིས་ཨིང་སྐད་ནང་འབད་བ་ཅིན་བི་པི་ཨེན་ཟེར་སླབ་མས་ལགས། བི་པི་ཨེན་འདི་ཚུ་ལག་ལེན་འཐབ་སྦེ་ཨ་ནི་ཚུ་ལག་ལེན་འཐབ་མི་ཡོད་ཟེར་ཞུ་ནི་ལགས། ཏེ་ད་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་དེ་སྦེ་བརྒྱ་ཆ་ལས་བརྒྱ་ཆ་བཀག་ཚུགས་ཟེར་སླབ་མ་ཚུགསཔ་འདི་གིས་ང་བཅས་ཀྱིས་གཙོ་བོ་ཤུགས་ག་ཅི་གུ་བཏོན་དོ་ཟེར་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་ལུ་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་སྡེ་ཚན་གྱིས་གོ་བ་བརྡ་སྤྲོད་ནང་ག་ཅི་ར་འབད་དེ་ཡོད་ཟེར་བ་ཅིན་གློག་བརྙན་གོ་བ་བརྡ་སྤྲོད་ཀྱི་གློག་བརྙན་ཅིག་བཟོ་སྐྲུན་འབད་དེ་ཡོད་ལགས། ཏེ་ང་བཅས་མི་སྡེ་བརྡ་བརྒྱུད་ཕེསི་བུཀ་དང་དེ་ལས་ང་བཅས་འབྲུག་རྒྱང་བསྒྲགས་ཨ་ནཱ་ལས་ཕར་བཏོན་ཏེ་གི་ཡོད་ཟེར་ཞུ་གེ། དེ་ལས་ང་བཅས་ཀྱི་པར་སྲུང་ལགས། ཨིང་སྐད་ནང་འབད་ཀོ་མིགསི་སླབ་མས་སྨོ་ལགས། ཨ་ལུ་གི་ལོ་ཚད་དང་མཐུནམ་སྦེ་ང་བཅས་ཀྱིས་པར་སྲུང་ཅིག་བཟོ་སྐྲུན་འབད་དེ་ཡོད། ཏེ་ཨ་ནི་འབད་ཚར་ཡི་ལགས། ད་ལྟོ་དེ་སྦེ་གསར་བཏོན་མ་འབད་བར་ཡོད་ཟེར་ཞུ་གེ་ལགས། དེ་ལས་ང་བཅས་ཀྱིས་ལོ་ཚད་དང་མཐུནམ་སྦེ་ང་བཅས་ཀྱི་སློབ་གྲྭ་ཆ་མཉམ་ནང་ར་བརྡ་བྱང་འདི་ཚུ་རང་གི་ཉེན་སྲུང་དང་ལྡན་པའི་གི་གོ་བ་བརྡ་སྤྲོད་ཀྱི་བརྡ་བྱང་འདི་ཚུ་ང་བཅས་ཀྱིས་ཁྱབ་སྤེལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འཕྲུལ་རིག་ཁ་ཐུག་ལས་གཙོ་བོ་འདི་ང་བཅས་ག་ཅི་བཏོན་དོ་ཟེར་བ་ཅིན་རང་གི་གསང་བའི་གི་ཁ་གསལ་སྨོ་ལགས། གསང་ཡིག་ཟེར་ཨིང་སྐད་ནང་པཱསི་ཝརཌ་ཟེར་སླབ་མས་སྨོ་ལགས། ཨ་ནི་འདི་རང་ཁ་ཐུག་ལས་རང་གིས་བདག་འཛིན་འབད་དགོཔ་གི་འགན་ཁུར་འདི་རང་ལུ་ཕོགཔ་ལས་ཏེ་ད་འདི་ཚུ་ག་ར་ང་བཅས་ཀྱིས་ཨ་ནི་གོ་བ་བརྡ་སྤྲོད་ཀྱི་བརྡ་བྱང་དང་དེ་ལས་གློག་བརྙན་འདི་ཚུ་ནང་ག་ར་ཨ་ནི་ཚུད་དེ་ཡོད་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་གི་ཁ་ཐུག་ལས་གོ་བ་བརྡ་སྤྲོད་འདི་གུ་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་འདི་གུ་གཙོ་བོ་བཏོན་འབདཝ་ད་ལུ་འདི་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ནང་ཚུད་དགོ་པས་ལགས། ད་རེས་ང་བཅས་ར་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་འཕྲུལ་རིག་གི་སྐོར་ལས་ལྷབ་ནི་ཡོད་སྨོ་ལགས། ད་ཨ་ནི་འཕྲུལ་རིག་གི་སྐོར་ལས་ལྷབ་ནི་ཡོདཔ་ད་ལུ་འཕྲུལ་རིག་འདི་ཕར་ངོ་མ་དངོས་སུ་ལག་ལེན་ནང་རྐྱངམ་ཅིག་མེན་པར་འདི་ལྷབ་ཐངས་དེ་ལས་བརྟེན་པའི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ལམ་ལུགས་དང་སྲིད་བྱུས་འཆར་གཞི་འདི་ཚུ་ག་དེ་སྦེ་ཚུད་དེ་ཡོད་ལགས། ད་ཤེས་རིག་ལྷན་ཁག་གི་འོག་ལས་འབད་འབདཝ་ད་ད་ང་བཅས་ཀྱི་ད་ཤེས་རིག་གི་ད་རྩ་གཞུང་ནང་ལུ་ད་མ་པ་དེ་གི་སྐོར་ལས་མ་པ་ད་མི་ཌི་ཡ་ཀི་ལཱསི་ཟེར་ད་སོ་སོ་སྦེ་ར་དེ་སྦེ་ཚུད་དེ་འདུག་ལགས། དོ་ནི་ད་དེ་ལས་ད་སློབ་གྲྭ་ནང་ལས་ད་མི་ཌི་ཡ་ཀི་ལབ་ཟེར་སོ་སོ་སྦེ་དེ་སྦེ་ཚུད་དེ་འདུག། རྩ་གཞུང་ནང་ལུ་ཡང་ཐོན་ཏེ་འདུག། ད་ཨ་ནི་རྩ་གཞུང་ནང་འབད་ག་ལས་ད་ཁོང་གིས་ད་ཡོངས་འབྲེལ་གྱི་ཐོག་ལས་སྦེ་འབད་འབདཝ་ད་ད་དེ་ནང་ལུ་ད་འབད་ཆོགཔ་ག་ཅི་ཨིན་ན་མ་ཆོགཔ་ག་ཅི་ཨིན་ན་ག་ར་དེ་ནང་མ་པ་ཚུད་དེ་འདུག། ད་དེ་བཟུམ་སྦེ་ད་ཁོང་གིས་ཕར་ ད་སློབ་གྲྭ་ལ་ལུ་ཅིག་ནང་ལུ་ད་མི་ཌི་ཡ་ཀ་ལབ་སྦེ་འབདཝ་ད་མི་ཌི་ཡ་ཀ་ལབ་ནང་ལུ་ད་ལ་ལུ་ཅིག་ད་ཁོང་ར་གིས་ད་ཉེན་སྲུང་དང་ལྡན་པའི་ད་ཡོངས་འབྲེལ་གྱི་ཞབས་ཏོག་འདི་ཚུ་སྤྱོད་དེ་ད་ཉེན་སྲུང་དང་ལྡན་པའི་སྤྱོད་ནི་གི་ཐབས་ལམ་འདི་ཚུ་ག་དེ་སྦེ་ཨིན་ན་བསྟན་ཏེ་འདུག་ཟེར་ཞུ་ནི་སྦེ་ཨིན། ལགས་ལགས། ད་རྒྱལ་ཡོངས་ཨ་ལུ་གི་ཏེ་སྲིད་བྱུས་ནང་ལུ་ཏེ་ང་བཅས་ཀྱིས་ད་ལྟོ་ཡོངས་འབྲེལ་གྱི་ཏེ་ད་རྩུབ་སྤྱོད་ཀྱི་འདི་ཚུ་བཀག་ནི་གི་ཏེ་ད་ང་བཅས་ཀྱི་སྲིད་བྱུས་ནང་མ་བཀོད་བཀོདཔ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཏེ་འདི་ནང་དེ་ཉིད་ལས་ཏེ་ང་བཅས་ཀྱི་འདི་བཟུམ་གྱི་ལོག་སྤྱོད་འདི་ཚུ་ཏེ་ད་མ་ཐོན་ནིའི་དོན་ལས་ཏེ་ང་བཅས་ཀྱིས་ལཱ་འདི་ཚུ་ག་ཅི་ར་འབད་དགོ་འཆར་གཞི་དང་འདི་ཚུ་ནང་ལུ་ག་ཅི་ར་ཡོད་ག་འདི་ཚུ་ཡང་ག་ར་ང་བཅས་ཀྱི་སྲིད་བྱུས་ཀྱི་འཆར་གཞི་ནང་ལུ་ཏེ་ད་མ་བཀོད་བཀོདཔ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ད་དེང་སང་གི་ཏེ་གནས་སྟངས་ནང་ལུ་ལྷོད་སྦེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་ད་ཨ་ལུ་བུ་ཚུ་འདི་ཚུ་གིས་ཏེ་ད་འདི་བཟུམ་གྱི་ཡོངས་འབྲེལ་གྱི་ཏེ་ད་ལྷབ་ནི་གི་གོ་སྐབས་འདི་ཏེ་གནམ་མེད་ས་མེད་ཏེ་ད་ཁོང་ལུ་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཁོང་གིས་ག་དེམ་ཅིག་ཏེ་འདི་ནང་ལས་ཏེ་ད་ག་དེམ་ཅིག་ལྷབ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ང་བཅས་ར་གི་ཁོང་ར་གི་ཏེ་ད་ངེས་གཏན་སྦེ་ཏེ་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་ཏེ་ཁོང་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། འདི་ནང་དེ་ཉིད་ལས་འདི་ཁོང་གིས་ཏེ་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པར་འབད་བ་ཅིན་འདི་དང་བསྟུན་པའི་གི་འདི་ལུ་ཡང་ཏེ་ཁོང་ལུ་དཀའ་ངལ་ཅིག་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་འདི་བཀག་ནི་གི་དོན་ལས་ཏེ་ང་བཅས་ག་ར་ཏེ་ད་ཕམ་སྤུན་ཆ་ང་བཅས་མི་སེར་རེ་རེ་བཞིན་དུ་གིས་ཏེ་འགན་ཁུར་ཅིག་འབག་ཞིནམ་ད་ལུ་ཏེ་ང་བཅས་ར་གི་ཨ་ལུ་གི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ད་ག་དེ་དྲག་དྲག་ཏེ་ང་བཅས་ཀྱིས་བཀག་སྟེ་གིས་སྦེ་ཁོང་ལུ་ཡོངས་འབྲེལ་ལས་བརྟེན་ཏེ་གིས་སྦེ་ཏེ་ད་གོ་སྐབས་བཟང་པོ་ག་དེམ་ཅིག་ཐོབ་ཚུགས་ཚུགས་ཁོང་ལུ་ཏེ་བྱིན་ནི་གི་ང་བཅས་ཀྱིས་ཏེ་ད་གོ་སྐབས་བྱིན་དགོ་ཟེར་ཞུ་ནི་ལགས། དེ་ལས་ཁོང་གིས་ཏེ་ཨ་ནཱ་ལས་ཡོངས་འབྲེལ་ལས་བརྟེན་པའི་གི་ཏེ་ད་ཁོང་ལུ་ཏེ་རྩུབ་སྤྱོད་དང་འདི་ཚུ་ཏེ་འབྱུང་ནི་གི་ཉེན་ཁ་ཡོད་མི་འདི་ཚུ་ག་དེ་དྲག་དྲག་ང་བཅས་ཀྱིས་སྔོན་འགོག་འབད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲེལ་བ་ཡོད་པའི་གི་ལས་སྡེ་ང་བཅས་བརྒྱུད་འཕྲིན་ལྷན་ཁག་དེ་ལས་ཤེས་རིག་ལྷན་ཁག་འདི་དང་འདྲཝ་སྦེ་ང་བཅས་རའི་གི་གཞུང་མིན་ཚོགས་པ་དེ་ལས་ང་བཅས་རའི་གི་འགག་སྡེ་འདི་ཚུ་དང་གཅིག་ཁར་ལུ་ཏེ་ག་དེ་དྲག་དྲག་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་རའི་གི་ཨ་ལུ་འདི་ཚུ་ག་དེ་དྲག་དྲག་ཏེ་ཁོང་ཏེ་འདི་བཟུམ་གྱི་རྩུབ་སྤྱོད་ལས་ཏེ་བྱུང་མ་བཅུག་ནི་གི་དོན་ལས་སྔོན་འགོག་གི་ལས་རིམ་འདི་ཚུ་ཏེ་གོ་རིམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་ཨ་ནི་ཆ་རོགས་ཀྱིས་ལས་ཀྱི་ཞུ་ད་ཨ་ནི་ཁ་སྐོང་ཅིག་སྦེ་ཞུ་དགོ་ལགས། དེ་མེན་ད་ང་བཅས་ཀྱི་དུས་ཅི་དབྱིན་ཟླ་5་པའི་ནང་ན་མ་ཤེས། ཨ་ནི་ད་ང་ཐད་རི་བ་རི་སྦེ་ཞུ་མི་ཤེས། ཨ་ནཱ་ལུ་ད་ང་བཅས་ཀྱི་ད་རྫོང་ཁག་21་གི་སློབ་གྲྭ་ག་ར་ནང་ལུ་ད་ང་བཅས་ཀྱི་ད་ཨེན་ཊི་བུ་ལིང་ཀེམ་པེནསི་སླབ་སྦེ་ད་ཨ་ནི་ག་ར་ང་བཅས་ཀྱི་ད་སློབ་གྲྭ་ནང་ལུ་མི་བསླབ་སྟོན་པ་ད་སློབ་གྲྭ་ནང་བསླབ་སྟོན་པ་མེད་པའི་གི་ས་གོ་ནང་ལས་ང་བཅས་ཀྱི་ད་སློབ་གྲྭ་ནང་ལུ་སློབ་དཔོན་རེ་རེ་ང་བཅས་ཀྱིས་ད་ངོས་འཛིན་འབད་དེ་ཡོད་པས་ལགས། སི་ཀུལ་ཕོ་ཀལ་ཊི་ཅརསི་སླབ་སྦེ་ལགས། སའི་ཀོ་སོ་ཤལ་གྱི་ད་ཕོ་ཀལ་ཊི་ཅརསི་སླབ་སྦེ་ད་ཨ་ནི་ཚུ་ང་བཅས་ངོས་འཛིན་འབད་སྦེ་ད་ཨ་ནི་ཚུ་ལུ་ཁོང་ལུ་ད་ག་ར་ད་ཨེན་ཊི་བུ་ལིང་གི་ཀེམ་པེན་བཟུམ་ཅིག་འབད་སྦེ་ད་ཨ་ནི་གི་ད་སྦྱོང་བརྡར་ཅིག་ད་ང་བཅས་ཀྱིས་ད་དེ་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་སྦྱོང་བརྡར་ནང་ལས་ད་ང་བཅས་ཀྱི་ད་སློབ་གྲྭ་གི་སྲིད་བྱུས་ནང་ར་སློབ་གྲྭ་གི་ལམ་ལུགས་ནང་ར་ཏེ་ད་ཨིན་ཅི་མིན་ཅི་ད་ཨ་ནི་འདི་ད་རྩུབ་སྤྱོད་འདི་ཚུ་མ་དང་ཕུ་ལས་ར་ད་མེད་པའི་གི་དེ་ལས་ད་དེ་ནང་ལུ་ད་དབང་བཙོང་གི་འབད་རུང་ད་དེ་ད་ཡོངས་འབྲེལ་གྱི་ཐོག་ལས་འབད་རུང་ད་ཡོངས་འབྲེལ་མེན་པར་སྦེ་སྤྱིར་བཏང་གི་འབད་རུང་ག་ར་དེ་ནང་ལུ་ད་ང་བཅས་ཀྱིས་དེ་ནང་ལུ་ད་རྩུབ་སྤྱོད་ཀྱི་རིགས་ལས་ག་ཅི་འབད་རུང་ང་བཅས་ཀྱིས་འཛོལ་སོང་མེད་པས་ཟེར་མི་ཅིག་གི་ད་ལས་རིམ་འདི་ཚུ་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་གནད་དོན་འདི་ཁག་ཆེ་ཁག་ཆེཝ་ལུ་བརྟེན་ཏེ་གིས་སྦེ་ཁག་ཆེ་བ་ལུ་བཟུང་སྟེ་གིས་སྦེ་འདུག་ཟེར། ཁག་ཆེ་བ་ལུ་བཟུངམ་ད་ལུ་མཐའ་མའི་མཐའ་མཇུག་འདི་རང་ཟེར་མི་འདི་ཤི་ད་པ་ཅིན་རང་གི་བུ་གཞི་ཨིན་མས། རང་ཨིན་མས། རང་གི་སྤུན་ཆ་ཨིན་མས། རང་རྒྱལ་ཁབ་ཅིག་གི་མི་ཨིན་མས། ཨ་ནི་རང་ཟེར་མི་འདི་ལེགས་པའི་གི་ཁ་ཐུག་འབག་ཚུགསཔ་འདྲཝ་ཅིག་འབད་བ་ཅིན་སེལ་ཐབས་ཀྱི་ཏེ་འདི་ཚུ་འདི་ཚུ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ས་ཅིག་བརྐོ་དགོ་པས་ཟེར་བ་ཅིན་ཤོ་ཆོད་ཟེར་འཐེནམ་ད་ལུ་ཁྱི་སྒོ་ཡོད་མི་འདི་ཚུ་ད་ནང་གདོང་ཁར་ཐོན་འོང་དགོ་པས་ལགས། ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བཀག་གེ་ཤོག་ཟེར་འཐེན་པ་ཅིན་གཙོ་བོ་བཟུང་སྟེ་གིས་སྦེ་འཐེན་དགོཔ་འདི་ག་ཡོདཔ་ལགས། ད་ང་བཅས་ཨ་ནི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ཡོངས་འབྲེལ་གྱི་རྩུབ་སྤྱོད་ཀྱི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ང་བཅས་འཕྲུལ་ཆས་ཀྱི་ཐད་ལས་སྦེ་འབད་བ་ཅིན་ཏེ་ང་བཅས་ར་གི་ནཱ་བརྒྱུད་འཕྲིན་ལྷན་ཁག་གི་འདུག་ལགས། བརྒྱུད་འཕྲིན་ལྷན་ཁག་གིས་སྦེ་ཨ་ཏོ་ལས་ཏེ་ཁོང་གིས་འདི་ནང་ལུ་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ལགས། དེ་ལས་ད་ང་བཅས་ར་གི་ད་ཨ་ནི་བཟུམ་སྦེ་ཡོངས་འབྲེལ་གྱི་རྩུབ་སྤྱོད་ཐོན་འབད་དེ་གིས་སྦེ་ཏེ་ད་ང་བཅས་ར་གི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ད་དོ་དམ་འོག་ལུ་བཞག་དགོཔ་གི་ཏེ་གནས་སྟངས་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་འགག་སྡེ་དང་གཅིག་ཁར་ལུ་ཏེ་ད་འགག་སྡེ་གི་ཧང་ཐོག་ལས་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་ཨ་ལུ་བུ་ཚུ་མང་ཆེ་ཤོས་ཅིག་ར་ཏེ་ང་བཅས་ར་གི་སློབ་གྲྭ་ནང་ཨིན་ཟེར་ཞུ་ནི་ལགས། ལགས། སློབ་གྲྭ་ནང་ལུ་དཔེ་ཆ་ལྟ་སྟེ་གིས་ ཏེ་ཨ་ནི་འབདཝ་ད་ལུ་ང་བཅས་རའི་ཤེས་རིག་ལྷན་ཁག་དང་གཅིག་ཁར་ལུ་ཏེ་ག་དེ་དྲག་དྲག་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་ཨ་ནི་བཟུམ་གྱི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཐོན་ནི་མེདཔ་ཅིག་བཟོ་ནི་འདི་ཤེས་རིག་ལྷན་ཁག་གི་ཧང་ཐོག་ལས་འགན་ཁག་གཙོ་བོ་ཅིག་འབག་སྟེ་གིས་སྦེ་ཏེ་འདི་ནང་འབད་དགོཔ་ཨིན་པས་ཟེར་ཞུ་ནི་ལགས། ཏེ་སྲིད་བྱུས་དང་དེ་ལས་ལམ་ལུགས་ཀྱི་ཧང་ཐོག་ལས་ཏེ་ཨ་ནི་འབད་དགོཔ་འདི་ཚུ་འབད་བ་ཅིན་ཏེ་ང་བཅས་ཀྱིས་ཏེ་འདི་བཟུམ་གྱི་གནས་སྟངས་འདི་ཚུ་ལུ་ཏེ་ང་བཅས་ཀྱིས་ཞིབ་འཚོལ་ལུ་བལྟ། དེ་ནང་ལས་འཆར་གཞི་དང་དེ་ལས་འདི་ཚུ་གི་ཐད་ཁར་ལས་བལྟ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་སྦེ་ཏེ་ག་དེ་སྦེ་དྲག་སྦེ་འདི་ཚུ་ནང་ལུ་ང་བཅས་ཀྱིས་ཏེ་འདི་བཟུམ་གྱི་གནས་སྟངས་འདི་མ་ཐོནམ་ཅིག་བཟོ་ནི་གི་དོན་ལས་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ཡང་ང་བཅས་ག་ར་གིས་ཏེ་ལཱ་འདི་ཚུ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། གཅིག་ང་བཅས་རའི་ཕམ་དང་སྤུན་ཆ་སློབ་དཔོན་དེ་ལས་འདི་དང་འདྲཝ་སྦེ་ང་བཅས་རའི་གི་མི་སེར་ག་ལུ་ཏེ་ཁོང་ཡང་འགན་ཁུར་འདི་ཅོག་ར་འཐདཔ་སྦེ་ཏེ་འབག་སྟེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱི་ཨ་ལུ་གི་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ག་དེ་དྲག་དྲག་མར་ཕབ་རྐྱབ། དེ་ལས་སྔོན་འགོག་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་ང་བཅས་མཇུག་ཅིག་གི་ནང་ལུ་ད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་ཡོངས་འབྲེལ་གྱི་རྩུབ་སྤྱོད་འདི་བཀག་ནི་གི་དོན་ལུ་ག་ཅི་འབད་གེ་ཟེར་གསུང་ནི་ལགས། ད་འཕྲོ་མཐུད་དེ་ད་ཅི་གི་གོང་གི་དྲི་བ་འདི་ལུ་ང་བཅས་ཚིག་མ་ཟིན་མི་དང་དེ་ལས་ད་ལྟོ་གི་དྲི་བ་འདི་ང་བཅས་འཕྲོ་མཐུད་དེ་ཞུ་བ་ཅིན་ལགས། ད་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་ཁ་ཐུག་ལས་འཕྲུལ་རིག་གི་ཐབས་ལམ་འདི་བརྒྱ་ཆ་ལས་བརྒྱ་ཆ་བཏུབ་ཟེར་ཞུ་མ་ཚུགས་ཏེ་འབད་རུང་ང་བཅས་ཁ་ཐུག་ལས་ག་ཅི་འབད་ཚུགས་ཟེར་བ་ཅིན་ང་བཅས་ཁ་ཐུག་ལས་གྲོས་འཆར་ཕུལ་ཚུགས་ལགས། དཔེ་ཅིག་འདྲཝ་སྦེ་ཞུ་བ་ཅིན་ང་བཅས་ཀྱི་བརྒྱུད་འཕྲིན་གྱི་ཐོག་ལས་ང་བཅས་ཡོངས་འབྲེལ་དང་རིམ་ལུགས་འདི་ཚུ་ལག་ལེན་འཐབ་དགོ་པ་ཅིན་ང་བཅས་ཨ་ནི་གུ་གཱལ་ཨེ་ཀའུནཊ་ཟེར་མི་ཅིག་འདུག་པ་སྨོ་ལགས། ཨ་ནི་བཟོ་དགོཔ་འདུག་པ་ལགས། ཏེ་ཨ་ནི་འགོ་དང་པ་བཟོ་བའི་སྐབས་ར་ཨིང་སྐད་ནང་འབད་ནི་རེས་ཊིཀ་ཊིབ་མོཌ་ཟེར་སླབ་མས་པ་ལགས། དམ་འཛིན་དང་ཚད་འཛིན་གྱི་སྒོ་ལས་སྦེ་ལོ་ཚད་བཙུགས་ཨ་ནི་བཟུམ་མའི་གི་ཐབས་ལམ་འདི་ཚུ་འདུག་ཟེར་ཞུ་གེ་ལགས། ཏེ་ད་ཨ་ལུ་ཟེར་སླབ་ནི་མེད་མི་རྒན་ཤོས་ཟེར་སླབ་ནི་མེད་མང་ཤོས་ཀྱིས་ར་རིམ་ལུགས་ཡུ་ཊུབ་འདི་ལག་ལེན་འཐབ་མས་པ་ལགས། ཏེ་ཡུ་ཊུབ་འདི་ནང་ལུ་གློག་བརྙན་ག་བཟུམ་གྱི་ལྟ་བཏུབ་ག་བཟུམ་གྱི་གློག་བརྙན་ཡང་ཐོནམ་མས་ལགས། ཏེ་ད་རིམ་ལུགས་ཨ་ལུ་གི་དོན་ལུ་སོ་སོ་སྦེ་ར་ཡོད་ལགས། ཡུ་ཊུབ་ཀིཌསི་ཟེར། ང་བཅས་ཡོངས་འབྲེལ་གུ་གཱལ་ནང་ལས་ཕར་གཟིགས་པ་ཅིན་མཇལ་ཚུགས་ཟེར་ཞུ་ནི་ལགས། ཏེ་མང་ཤོས་ཀྱིས་ཨ་ནི་གི་ཐད་ཁར་ལུ་ང་བཅས་ཀྱིས་འབད་མི་ཚུགས་ནི་མས་ཟེར་ཨ་ནི་སྦེ་ཐུགས་བཞེད་རེ་གནང་པ་ཅིན་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཁ་ཐུག་ལས་ཞབས་ཏོག་ག་དེ་དྲག་དྲག་ཕུལ་ཚུགས་ཟེར་ཞུ་ནི་ལགས། ཨ་ལུ་ལུ་གློག་རིག་རྩུབ་སྤྱོད་འདི་ཚུ་གི་བཀག་ནི་གི་ང་བཅས་གཙོ་བོ་ག་སྦེ་ངོས་འཛིན་འབད་དོ་ཟེར་བ་ཅིན་ང་བཅས་ཨ་ལུ་གི་ཕམ་སྨོ་ལགས། ཕམ་འདི་ང་བཅས་ད་ཅི་ནཱ་སློབ་དཔོན་གྱིས་ཞུ་དོ་བཟུམ་སྦེ་ཁོང་གིས་བརྟག་ཞིབ་འབད་བའི་སྐབས་ལུ་ཕམ་གྱི་ལྟ་རྟོག་འདི་ཉུངམ་སྦེ་ཟེར་གསུངས་དེས་པ་ལགས། དེ་བཟུམ་སྦེ་ང་བཅས་ཁ་ཐུག་ལས་བསླབ་བྱ་ཟེར་རུང་འདྲ་ཨ་ནི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཕམ་གྱི་ཁ་ཐུག་ལས་ཨ་ལུ་གིས་ཡོངས་འབྲེལ་ལུ་ག་ཅི་འབད་དོ་ག་ཁོང་གི་ས་གོ་ག་བཟུམ་ལས་ཕར་འགྱོ་དོ་ག་དེ་བཟུམ་མའི་ལྟ་རྟོག་འབད་དགོཔ་འདི་གལ་ཆེ་ཟེར་མས་ལགས། ང་བཅས་ཀྱིས་ག་ཅི་འབད་དོ་ག་ཅིག་ཞུ་བ་ཅིན་ལགས། འཛམ་གླིང་སྤྱི་ཚོགས་ཀྱི་ལས་སྡེ་ITU དང་གཅིག་ཁར་ང་བཅས་གྲོས་བསྟུན་འབད་བ་ལགས། ཁོང་གིས་རོགས་ཡོངས་འབྲེལ་ཉེན་སྲུང་Child Online Protection ཟེར་སྨོ་ལགས། ཨ་ལུ་ཡོངས་འབྲེལ་ཉེན་སྲུང་གི་ལམ་སྟོན་ཅིག་ཁོང་གིས་རོགས་གཞི་བཙུགས་གནང་སྟེ་རོགས་གཞི་བཙུགས་གནང་སྟེ་འདུག་པ་ལགས། ཏེ་ཁོང་གི་ནང་འབད་བ་ཅིན་འདི་ལེའུ་ཡོདཔ་ཅིག་70ལྷགཔ་ཅིག་འདུག་ལགས། ཏེ་ང་བཅས་འདི་ཚུ་ག་ར་མཇལ་ཏེ་གི་སྦེ་བལྟཝ་ད་ལུ་མ་བཏུབ་བཏུབ་སྦེ་ཧ་ལམ་ག་ར་ནཱ་ཚངམ་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ལུ་ང་བཅས་འབྲུག་རྒྱལ་ཁབ་ནང་ལག་ལེན་འཐབ་པ་ཅིན་འོས་འབབ་འདུག་ག་ཟེར་བ་ཅིན་ལ་ལུ་ཅིག་འདི་མིན་འདུག་པ་ལགས། ཨ་ནི་འབདཝ་ལས་ང་བཅས་ཀྱིས་དུས་ཅི་གི་ལོ་གི་མཇུག་བསྡུ་ཁམས་ཅིག་ཁ་ལས་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་དེ་ལས་ITU གི་མི་ངོམ་འདི་ཚུ་དང་གཅིག་ཁར་གྲོས་བསྟུན་འབད་ཞིནམ་ཨ་ནི་ལམ་སྟོན་ང་བཅས་ནཱ་འབྲུག་རྒྱལ་ཁབ་ལུ་ག་ཅི་དགོཔ་འདུག་ག་ང་བཅས་ཨ་ནཱ་ལས་གསལ་ཏེ་གི་སྦེ་འདི་ཚུ་ང་བཅས་ལམ་སྟོན་འདི་དབྱེ་ཁག་གསུམ་སྦེ་ཡོད་ལགས། དོ་རུང་ཕམ་གྱི་དོན་ལུ་སྲིད་བྱུས་བརྩམ་མི་གི་དོན་ལུ་དེ་ལས་ཨ་ལུ་གི་དོན་ལུ་སྦེ་དབྱེ་ཁག་གསུམ་སྦེ་ང་བཅས་ཨ་ནི་སྦེ་ལམ་སྟོན་འདི་ཚུ་གཞི་བཙུགས་ནི་གི་ང་བཅས་འཆར་གཞི་དང་ཨ་ནི་སྦེ་ཡོད་ཟེར་ཞུ་གེ་ལགས། ལགས་བཀའ་དྲིན་ཆེ། ད་མཇུག་ར་ང་བཅས་ར་གི་ཏེ་ད་ཡོངས་འབྲེལ་གྱི་རྩུབ་སྤྱོད་འདི་ཚུ་བྱུང་སྦེ་འབད་བའི་སྐབས་ལུ་ཏེ་ད་ང་བཅས་ཨ་ལུ་ཉམས་རྒུད་ག་དེ་སྦེ་དེ་སྦེ་ཞུ་རུང་ཁྱོད་ལུ་དཀའ་ངལ་འདི་བཟུམ་བྱུང་འདྲཝ་ཅིག་འབད་བ་ཅིན་ཏེ་ག་དེ་དྲག་དྲག་ཏེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་སྤྱི་དོན་གུ་ཡངས་ཨང་10098ནང་ལུ་ཏེ་ག་དེ་དྲག་དྲག་འབྲེལ་བ་འཐབ་གནང་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཁྱོད་ར་ལུ་འདི་བཟུམ་གྱི་སྡུག་བསྔལ་མནོ་སྡོད་མི་འདི་ཏེ་ནང་ན་ར་ཏེ་བསགས་ཏེ་བཞག་མ་ད་ཟེར་ཞུ་ནི་ལགས། ཁྱོད་ག་དེ་དྲག་དྲག་ང་བཅས་ར་གི་ཏེ་ཁྱད་ཆོས་འདི་ཚུ་ཁྱོད་ཁར་ཁོང་ལས་བསླབ་བྱ་དང་དེ་ལས་ཁོང་ལུ་ཏེ་རྒྱབ་སྐྱོར་འདི་ཚུ་འཚོལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ལས་ང་བཅས་ཀྱི་གསང་བ་གི་ཐོག་ལས་འདི་ཚུ་ཡང་ག་དེ་དྲག་དྲག་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁྱོད་གཡང་ཟ་བང་ཟ་ག་ནི་མེད་པར་མི་དགོ་པས། ཏེ་ང་བཅས་ལུ་ཏེ་བརྒྱུད་འཕྲིན་ཕུལ་གནང་། ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཏེ་ང་བཅས་ཀྱིས་ ཤེས་ན་ང་བཅས་ར་གིས་ནཱ་ལུ་བསླབ་བྱ་ཕུལ། མ་ཤེས་ན་རོགས་ལུ་དྲིས་ཏེ་གིས་སྦེ་ཏེ་ག་དེ་དྲག་དྲག་ཁྱོད་ལུ་རྒྱབ་སྐྱོར་ཕུལ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་མྱོང་སྟེ་ཡོད་མི་གི་ད་ཨ་ལུ་འདི་ཚུ་ལུ་འབད་བ་ཅིན་ད་ཁྱོད་ར་རྐྱངམ་ཅིག་མེན། ཏེ་ཁྱོད་ར་གིས་རང་གི་ཕམ་དང་གཅིག་ཁར་ལུ་ཏེ་ཁ་སླབ་ནི་འདི་ཁག་ཆེ། ཏེ་དེ་ལས་ད་གཞན་མི་ད་རང་གི་རྒས་ཤོས་འབད་རུང་རང་གི་བློ་གཏད་པའི་གི་མི་ལས་ཏེ་ཆ་རོགས་འཚོལ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཏེ་ཕམ་ལུ་འབད་བ་ཅིན་ད་རང་གི་ཨ་ལུ་འདི་ད་དུས་རྟག་པར་བཞིན་དུ་ཡོངས་འབྲེལ་གྱི་ཐོག་ལས་ག་ཅི་ར་བལྟ་དོ་ག་ག་ཅི་ར་འབད་དོ་ག་ཨ་ནི་ད་ལྟ་རྟོག་འབད་དགོཔ་འདི་ཧ་ཅང་གི་ར་གལ་ཆེ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ད་རིས་ནཱ་བྱོན་བྱོན་པ་མ་ཚད་ཏེ་དེ་དང་འབྲེལ་བའི་གི་གནད་དོན་ཚུ་ཏེ་མ་བཏུབ་བཏུབ་སྦེ་གསུངས་སྦེ་འབདཝ་ད་ལུ་ད་ང་བཅས་ར་ག་ར་གིས་གསན་གཟིགས་སྦེ་འབད་ཞིནམ་ད་ཏེ་ནཱ་ལས་ཕར་ད་ང་བཅས་ར་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་རྩ་མེད་ར་བཏང་ཚུགས་པའི་གི་ཏེ་རེ་བ་འདི་ད་རིས་ལས་རིམ་ཕུལ་བའི་གི་ཤུལ་བཞག་ཅིག་སྦེ་མནོ་བསམ་དེ་སྦེ་བཏང་མི་ཨིན་ཟེར་ཞུ་ནི། ལགས། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ཏེ་འབད་བ་ཞུ་དགོ་པས། ཉན་པ་ལུ་སེམས་ཁར་བཞག་དགོཔ་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བྱུང་དཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ག་དེ་སྦེ་འཚོལ་དགོཔ་ཨིན་ན་ཟེར་ཨ་ནི་འདི་ཐུགས་ཁར་ངེས་དགོཔ་འདི་ཁག་ཆེ་བའི་ཁར་ལུ་གལ་ཆེ་ཤོས་འདི་ར་འདི་ནང་མ་འཛུལ་བར་སྡོད་ནི་གི་དོན་ལུ་ང་ག་ཅི་འབད་དགོཔ་འདུག་ག་ཟེར། ང་ཟེར་བའི་སྒང་ལས་ཨ་ལུ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཕམ་ཟེརཝ་ད་ཕམ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཆ་རོགས་ཟེར་བ་ཅིན་ཆ་རོགས་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག་ཟེར། ད་ཨ་ནི་འདི་ཡར་སོངམ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་ག་ཡང་མི་དགོ། རྩུབ་སྤྱོད་ལས་བརྟེན་པའི་དཀའ་ངལ་འདི་ག་ཡང་མི་དགོ། མ་དགོ་ཞིནམ་ལས་མ་དགོ་ཤེས་བཞིན་དུ་ཨ་ཕི་ནང་གི་ས་གོ་ནང་མ་འཛུལ། འཛུལ་ས་འདི་འབད་ས་ཅིག་རུང་དེ་ནང་ལས་ཐོན་ནི་གི་ཐབས་ལམ་འདི་ཚུ་སྒྲིག་འདྲཝ་ཅིག་འབད་བ་ཅིན་རང་གི་བུ་གཞི་འདི་རང་གི་སྡུག་བསྔལ་ཅིག་ལུ་མ་འགྱུར་བ་ཞིནམ་ལས་རང་གི་བུ་གཞི་འདི་རང་གི་ནོར་བུའི་ནང་ལས་གོ་ཆོད་པའི་གི་ནོར་བུ་ཅིག་སྦེ་ར་ལུས་ནི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་མནོ་བསམ་གཅིག་ཁར་བཏང་འབད་ཞིནམ་ད་ལུ་འཛམ་གླིང་ལག་པའི་པར་རིས་བུ་ཨིན་པས། དེ་འབདཝ་ད་སྡུག་བསྔལ་འདི་རང་གི་པར་རིས་བུ་ལུ་མ་བཟུང་བ་ཞིནམ་ད་ལུ་ཨ་ནི་འཛམ་གླིང་ལག་པའི་པར་རིས་བུ་ཚུད་མི་འདི་ནང་ལས་ལེགས་པའི་གི་ཆ་ཡོན་ཏན་འདི་ཚུ་ལེན་ཏེ་གིས་སྦེ་མཐའ་མཇུག་ང་བཅས་རའི་རྒྱལ་ཁབ་འདི་ཡོངས་འབྲེལ་དར་ཁྱབ་ཆེ་ཏོག་ཏོ་ཡོད། དེ་འབདཝ་ད་འདི་ལས་བརྟེན་པའི་གི་དཀའ་ངལ་མེད་ཟེར་གཞན་ལུ་ངོམ་བཏུབ་པའི་གི་རྒྱལ་ཁབ་ཅིག་དང་གཞན་ལུ་ཕན་ཐོགས་ཚུགས་པའི་གི་ན་གཞོན་ཅིག་སྦེ་བཟོ་གེ། ད་རེས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་བཅུད་ཀྱི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐུན་ཉིན་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་སྐྱིད་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རང་ལུགས་ཀྱི་སྲོལ་དང་འཁྲིལ་ཏེ་ད་རེས་ཉི་ལོ་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་གཅིག་གིས་དུས་ཅི་ལོ་ལེགས་ནིའི་དོན་ལུ་གླིང་ཀ་ནང་ཕོ་བྲང་ནང་ལོ་ལེགས་བགྱང་ཡོདཔ་ཨིན། ནད་ཡམས་ཀྱི་གནས་སྟངས་ནང་ཐིམ་ཕུག་ཁྲོམ་སྡེ་གིས་ཐིམ་ཕུག་གི་ས་གནས་ཁག་ཚུ་ནང་ལུ་ཚོད་བསྲེ་ཁྲོམ་ཚུ་འགོ་བཙུགས་མི་དེ་གིས་ད་རེས་ཏེ་བརྒྱ་འཁོར་སོ་ནམ་ཚོང་ཁྲོམ་ཁ་ལུ་ཚོང་རྐྱབ་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རང་ལུགས་ཀྱི་སྲོལ་དང་འཁྲིལ་ཏེ་ད་རེས་ཉི་ལོ་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་གཅིག་གིས་ཏེ་དུས་ཅི་ལོ་ལེགས་ནིའི་དོན་ལུ་གླིང་ཀ་ནང་ཕོ་བྲང་ནང་ལུ་ལོ་ལེགས་བགྱང་ཡོདཔ་ཨིན། ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཉི་ལོ་འདི་ཏེ་ལོ་གསར་སྦེ་ཡང་བརྩི་དོ་ཡོདཔ་ད་དེ་ཡང་ད་ལས་ཕར་ཏེ་ཉིནམ་རིང་ས་འགོར་ནི་འགོ་བཙུགསཔ་ཨིན་མས། སྤྱིར་བཏང་ལུ་ཝང་དང་ནུབ་ཕྱོགས་ཁ་ཐུག་གི་ཨ་ལུ་ཚུ་གིས་ཁྱིམ་སྒོ་བཤེད་དེ་ལོ་ལེགས་བགྱང་སྲོལ་ཡོདཔ་ད་དེ་ཡང་རང་ལུགས་འབྲུག་པའི་ཁྱིམ་གྱི་ཆ་ཤས་ཚུ་གུ་ལུ་གཞི་བཞག་སྟེ་ག་ཅི་ར་ཨིན་རུང་འབད་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་དེ་ཡང་ད་རེས་ཐིམ་ཕུག་སྦེ་བརྩི་མི་ཝང་གི་ལུང་ཕྱོགས་ནང་ལས་དར་ཡོདཔ་སྦེ་ཆ་བཞགཔ་ཨིན་མས། ཏེ་འབྲུག་པའི་རྩིས་དང་འཁྲིལ་བ་ཅིན་ཉི་ལོ་དེ་གནམ་དགུན་འགོ་བཙུགས་པའི་དུས་དང་དེ་ལས་འགོ་བཙུགས་ཉིནམ་རིང་ས་འགོར་དོ་ཡོདཔ་སྦེ་བརྩིཝ་ཨིན་མས། ཏེ་ལོ་ལེགས་བགྱང་པར་འོང་མི་ཨ་ལུ་ཚུ་ལུ་བཟའ་བཅོམ་ཟ་ནི་གི་དོན་ལས་དངུལ་སོ་སོ་བྱིན་སྲོལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤ་རོ་ནགས་རྒྱ་རྒེད་འོག་ཏོ་ཁ་ལུ་ཏེ་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་རྩ་བ་ལས་ར་མེ་གིས་འཚིག་ཡོདཔ་ཨིན་པས། ཏེ་རྐྱེན་ངན་དེ་ཁ་ཙ་ཕྱི་རུ་ཁམས་བྱུང་ནུག། ཏེ་མེ་རྐྱེན་དེ་གློག་རྒྱུན་ལས་བརྟེན་ཏེ་ཤོར་ཡོད་པའི་དོགས་པ་ཡོདཔ་ཨིན་པས། དེ་བཟུམ་སྦེ་ཏེ་སྤ་རོ་རྡོ་ཀ་རྒེད་འོག་ནང་ལུ་ཡང་ཐོག་གཅིག་འབད་མི་ཁྱིམ་ཅིག་ཏེ་མེ་གིས་འཚིག་ཡོདཔ་ཨིན་པས། རྐྱེན་ངན་དེ་ནང་ལུ་མི་ལུ་ཏེ་རྐྱེན་ག་ཅི་ཡང་མ་བྱུངམ་ཨིན་རུང་ཏེ་ཁྱིམ་ནང་གི་ཅ་ལ་ཚུ་ག་ར་འཚིག་སོཔ་ཨིན་པས། ཏེ་རྫོང་ཁག་བདག་སྐྱོང་ལས་སྡེ་ཚན་གཅིག་གིས་ཏེ་ཉམས་རྒུད་བྱུང་མི་བཟའ་ཚང་ཚུ་ལུ་མི་དབང་མངའ་བདག་རིན་པོ་ཆེའི་སེམས་གསོ་དང་གློ་བུར་གྱི་ཅ་ཆས་ཚུ་བྱིན་ནུག། ནད་ཡམས་ཀྱི་གནས་སྟངས་ནང་ཐིམ་ཕུག་ཁྲོམ་སྡེ་གིས་ཏེ་ཐིམ་ཕུག་གི་ས་གནས་ཁག་ཚུ་ནང་ལུ་ཚོད་བསྲེ་ཁྲོམ་ཆུང་བ་དང་བར་མ་ཚུ་འགོ་བཙུགས་ཡོདཔ་ཨིན། ཏེ་དེ་ཡང་བརྒྱ་འཁོར་སོ་ནམ་ཚོང་ཁྲོམ་ཁ་ལུ་མི་ལེ་ཤ་སྦེ་འཛོམས་མི་དེ་མར་ཕབ་འབད་དེ་ནད་གཞི་མཆེད་ནི་ལས་ཏེ་བཀག་ནིའི་དོན་ལུ་ཨིན་པས། ཏེ་དེ་སྦེ་འབད་མི་དེ་གིས་ད་རེས་བརྒྱ་འཁོར་སོ་ནམ་ཚོང་ཁྲོམ་ཁ་ལུ་ཚོད་བསྲེ་གི་ཚོང་རྐྱབ་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་པས། ནད་ཡམས་འདི་མ་ཐོན་པའི་ཧེ་མ་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོད་བསྲེ་ཚོང་རྐྱབ་མི་500ལྷགཔ་ཅིག་ཡོདཔ་ཨིན་མས། ཨིན་རུང་ནད་གཞི་ཀོ་བིཌ་མཆེད་འགྱོ་བའི་ཤུལ་ཐིམ་ཕུག་ཁྲོམ་སྡེ་གིས་ས་གནས་ཐེམ་ཐད་ཁ་ལས་ཕར་ཚོད་བསྲེ་བཙོང་ས་གི་ཚོང་ཁྱིམ་100ལྷགཔ་ཅིག་རྐྱབ་ནི་འགོ་བཙུགས་ནུག། ཏེ་འགོ་ཐོག་ལུ་ཚོང་ཁྱིམ་དེ་ཚུ་ནང་ལུ་ཚོད་བསྲེ་བཙོང་མི་80ལྷགཔ་ཅིག་སྤོ་ཡོདཔ་ཨིན་རུང་ཚོད་བསྲེ་བཙོང་མི་ཚུ་གིས་སླབ་མི་ནང་འདྲོག་གི་སྦེ་ལེ་ཤ་ཅིག་ར་སྤོ་ཡར་སོ་ཡི་ཟེར་ཨིན་མས། ད་རེས་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོང་རྐྱབ་མི་ཚུ་གིས་སླབ་མི་ནང་ཁོང་གི་ཚོང་ལཱ་འདི་ཧེ་མ་བཟུམ་ཅིག་འགྱོ་མ་བཏུབ་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དོན་དག་གཅིག་འདི་ས་གནས་ཁག་ཚུ་ནང་ལུ་ཚོད་བསྲེ་བཙོང་ས་བཟོ་མི་དེ་གིས་ཨིནམ་སྦེ་བཤད་ཅི། ཧེ་མ་ལོག་ཌའུན་མ་རྐྱབ་ད་ད་རེས་འབདཝ་ད་འདི་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཧབ་ཏ་གཅིག་ལུ་ནཱ་ལས་ག་ར་ཐོག་ཐོག་སྦེ་ལེན་འབད་མི་ཚུ་ཏེ་གཟའ་ཟླཝ་གི་ཕྱི་རུ་ལས་ག་ར་རྫོགས་འོང་ཟེར་ཞུ་ནི་ལགས། ཏེ་ད་རེས་ནངས་པ་འདི་ཨ་ནེམ་ཅིག་རྫོགས་མི་ཚུགས་པས་ལགས། ཏེ་ག་གི་གུ་ས་ལས་ཕར་སབ་ཇི་བཙོང་ས་གི་ཨ་ནི་ཅིག་བཟོ་སྦེ་འབད་ཞིནམ་ལས་ག་ར་སབ་ཇི་བཙོང་ནི་ཅིག་འགོ་བཙུགས་ཞིནམ་ལས་ཏེ་ང་བཅས་སབ་ཇི་བཙོང་མི་འདི་ཚུ་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། ཛོན་ནང་ཚོང་ཁང་རྐྱབ་སྟེ་ཏེ་ང་བཅས་ལུ་འདི་ཨེ་ཕེཀཊ་འདི་ཡོད་ལགས། ཏེ་ཕར་གྱི་མི་འདི་ཚུ་ཕར་ལས་ཕར་ར་ཉོ་ནི་འདི་གིས་ང་བཅས་ནཱ་འོང་མི་འོང་མས་ལགས། ད་འདི་ལོག་ཌའུན་གྱི་ཧེ་མ་འབདཝ་ད་འདི་ང་བཅས་ཀྱི་ཚོང་འདི་ཚུ་ཨ་ནི་ཚུ་ག་ར་རྫོགས་པ་མན་ཌེ་ཚུན་ཚོད། ད་འདི་མན་ཌེ་ཚོང་རྫོགས་མི་ཚུགས་པས་ལགས། ང་བཅས་མན་ཌེ་འོང་དགོ་པས་ལགས། ཏེ་ཊུསི་ཌེ་འོང་དགོ་པས་ལགས། ང་བཅས་ཨ་ནི་ཚོང་མ་རྫོགས་པར་ཏེ་བཙོང་མ་ཚུགསཔ་ད་འདི་རོགས་ཀྱིས་ཏི་རུ་སྤྲོད་དགོ་པས་སྦེ་ཏེ་ང་བཅས་ཁྱིམ་ནང་སྡོད་ནི་གི་གོ་སྐབས་མི་ཐོབ་མས་ལགས། གོ་སྐབས་སྦེ། ཨ་ཙི་མེན་པར་མངམ་ར་ཕོག་ཡི་ལགས། ཧེ་མ་འདི་ཨ་ཙི་དྲག་པས་ལགས། ག་ཅི་ལོ་ག་ཏེ་གུ་ཏེ་ལུ་ཚོང་བཙོང་མི་སབ་ཇི་གནམ་མེད་ས་མེད་བཙོང་མི་མེད་པས་འབདན་འདི་ག་ར་ནཱ་ར་འོངམ་མས་ལགས། ཏེ་ད་འདི་འདི་ག་ཏེ་གུ་ཏེ་ས་གོ་ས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 ོ་ནང་ལས་ཕར་པུ་ར་ཚོང་ཨ་ནི་སབ་ཇི་བཙོང་མི་འདི་ཚུ་ཡོད། དེ་ལས་ཡང་ཚོང་ཁང་འབད་རུང་ཚོང་ཁང་གི་སྒོ་ཁ་ལུ་སབ་ཇི་མེད་མི་ཅིག་མིན་ནུག་ལགས། ག་ར་གོ་ལ་གི་ཚོང་ཁང་ལོ་བཟའ་འཐུང་གི་ཚོང་ཁང་ཨ་ནི་ཚུ་སྒོ་ཁ་ལས་ག་ར་སབ་ཇི་བཙོང་སྦེ་འབད་ནི་འདི་གིས་ནཱ་ལུ་ད་ཧེ་མ་དང་ཕྱདཔ་ད་ཨ་ཙི་ཙི་མེན་པར་མངམ་ར་ཐོབ་ཅི་ལགས། ང་བཅས་འདི་ཧབ་ཏ་གཅིག་ལངམ་སྦེ་ར་ནོ་དོ་བ། ཧེ་མ་འབད་བ་ཅིན་50 60ལེན་དོ་ཀེ་ཇི། ད་འདི་ཨ་ཙི་མའི་ནཱས་འགྱོ་འགྱོ། 45ཨ་ཙི་མའི་ནཱས་འགྱོ་འགྱོ། ཏེ་མི་ཡང་ཧེ་མ་འདི་གནམ་མེད་ས་མེད་གཟའ་ཟླཝ་ཉིནམ་འདི་གནམ་མེད་ས་མེད་ཐོན་འོང་། ད་མི་ཡང་འོང་ནི་མིན་འདུག་ལགས། གཟའ་དང་ཉི་མ་ཡང་མེད། ཀོ་བིཌ་འདི་མེད་ཙང་ད་འདི་ཚོང་ཁང་ཡང་མངམ་མིན་འདུག་པ། ད་ཚོང་ཁང་ནང་དང་ནི་ཨ་ཙི་རེ་ཙམ་ཅིག་ཧེ་མ་ཨ་ཙི་མངམ་ཐོན་ཡི་ལགས། ད་རེས་ནངས་པ་འདི་ཀོ་བིཌ་ཀྱིས་ཚོང་ཁང་ག་ཏེ་ག་ཏེ་བཙུགས་ཏེ་དེ་ནང་མི་ར་འོང་ནི་མིན་འདུག་ལགས། གནས་སྟངས་དེ་ལུ་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོང་རྐྱབ་མི་ཚུ་སེམས་མ་དགའཝ་ཨིན་རུང་ཐིམ་ཕུག་ལུ་སྡོད་མི་ཚུ་གིས་བཤད་མི་ནང་དེ་སྦེ་ཚོད་བསྲེ་བཙོང་ས་བཟོ་མི་དེ་གིས་ཁོང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ག་ཅི་གུ་ཅི་དགོ་པ་ཅིན་ཐག་རིང་ས་འགྱོ་དགོ་པས་ལགས། ད་རེས་སྐབས་ཅིག་ཁར་འདི་ཊའིམ་ཐོབ་ད་ད་ལཱནཆ་འབད་རུང་བྲེག་ཕཱསཊ་འབད་རུང་ཌི་ནར་ནང་འབད་རུང་ནཱ་ཡོདཔ་ཅིག་འོང་ཨ་ནཱ་འོང་སྦེ་ཅིག་སིས་ཏོ་ཉུང་ཉུང་འབག་བཅུག། དེ་ལས་ཨ་ནི་གིས་ཕན་ཐོགས་པས་ལགས། ཐག་རིང་ས་འགྱོ་མ་དགོ་པས། ཊེག་སི་ཕེར་ཚུ་སེབ་འབད་ཚུགས་པས། ང་བཅས་ནཱ་རེསི་ཊོ་རེནཊ་འབད་ནི་དེ་གིས་ཡ་ཨ་ཙི་རེ་ཨ་ཙི་རེ་ཙམ་ཅིག་ང་བཅས་ཀྱིས་ལེན་མི་འབད། ཨ་ནི་མངམ་སྦེ་འདི་མི་འབད། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་ལས་ཝོཀ་སྦེ་འགྱོཝ་ད་ར་5་སེ་ཀེནཌ་དེམ་ཅིག་ར་མི་དགོ་པས་པ། དེ་ལས་ཧེ་མ་འབད་ནི་དེ་ཡར་འགྱོ་སྦེ་དེ་ལས་ཊེག་སི་ནང་འགྱོ་སྦེ་དེ་ལས་ཨ་ཙི་ཊེག་སི་གི་ཕེར་འདི་ཚུ་སྤྲོད་དགོ་པས། ནཱ་འདི་སྤྲོད་མི་དགོ་པས་པ། ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་གནད་དོན་དེ་གི་སྐོར་ལས་འབད་ཐབས་ག་ནི་ཡང་མེད་ཟེར་ཨིནམ་ད་དེ་ཡང་ས་གནས་ཁག་ཚུ་ནང་ཚོང་ཁྲོམ་འགོ་བཙུགས་པའི་སྐབས་ཚོད་བསྲེ་བཙོང་མི་ཚུ་དང་ཆ་བསྟུན་གྲོས་འབད་ཡི་ཟེར་ཨིན་མས། ཏེ་འགོ་དཔོན་ཅིག་གིས་སླབ་མི་ནང་ཚོད་བསྲེ་བཙོང་མི་ཚུ་ཡང་ཚོང་ཁྲོམ་དེ་ཚུ་ནང་ལུ་སྤོ་དགོཔ་སྦེ་སླབ་སྟེ་འབད་རུང་ཉན་མ་བཏུབ་ཟེར་ཨིན་མས། ད་རེས་ཚོད་བསྲེ་བཙོང་ས་གི་ཁྲོམ་ཆུང་བ་བརྒྱད་དང་བར་མ་བདུན་ཡོདཔ་ད་ཁྲོམ་བར་མ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཁ་ཙ་གསར་བཏོན་འབད་དེ་ཡོད་མི་དེ་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་འབྲུག་བརྒྱ་ཆ་50མ་ལངམ་ཅིག་ལུ་ཏེ་རང་དབང་གི་ཁྱིམ་ཚུ་མིན་ནུག་ཟེར་ཨིན་པས། ཏེ་ཞིབ་འཇུག་དང་འཁྲིལཝ་ད་རང་དབང་གི་ཁྱིམ་ཡོད་མི་དེ་ཁྲོམ་ཁར་སྡོད་མི་དང་ཕྱདཔ་ད་ཏེ་གྲོང་གསེབ་ནང་སྡོད་མི་མངམ་མས་ཟེར་ཨིན་པས། ཏེ་གྲོང་གསེབ་ནང་གི་ཁྱིམ་གུང་པ་བརྒྱ་ཆ་77དེ་ཅིག་ལུ་རང་དབང་གི་ཁྱིམ་ཚུ་འདུག་ཟེར་ཨིནམ་ད་ཏེ་ཁྲོམ་ཁར་འབད་བ་ཅིན་མི་རློབས་བརྒྱ་ཆ་68ལྷགཔ་ཅིག་ར་ཏེ་ཁྱིམ་ཚུ་ཁང་གླ་ཁར་ལེན་ཏེ་སྡོད་ནུག་ཟེར་ཨིན་པས། ཏེ་སྙན་ཞུ་འདི་ནང་རྒྱལ་ཁབ་ནང་ཁྱིམ་གྱི་ཏེ་ཁང་གླ་འདི་སྤྱིར་སྙོམས་ལུ་དངུལ་ཀྲམ་6073ཨིནམ་སྦེ་བཀོད་ནུག། དེ་ཡང་ཁྲོམ་ཁ་ལུ་ཏེ་ཁང་གླ་སྤྱིར་སྙོམས་འདི་དངུལ་ཀྲམ་6996དང་ཏེ་གྲོང་གསེབ་ཀྱི་ས་གནས་ཚུ་ནང་དངུལ་ཀྲམ་3700ལྷགཔ་ཨིན་མས། ཏེ་དེ་ནང་ལས་ཡང་ཁང་གླ་སྤྱིར་སྙོམས་མཐོ་ཤོས་འདི་ཏེ་ཐིམ་ཕུག་ལུ་དངུལ་ཀྲམ་9100དེ་ཅིག་འབད་མི་འདི་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་གསར་བཏོན་འབད་དེ་ཡོད་མི་དབུལ་ཕོངས་དབྱེ་དཔྱད་ཀྱི་སྙན་ཞུ་དང་འཁྲིལཝ་ད་ལུ་གཞལམ་སྒང་ལུ་མི་རློབས་བརྒྱ་ཆ་41ལྷགཔ་ཅིག་ཏེ་དབུལ་ཕོངས་ཀྱི་ཚད་གཞི་འོག་ལུ་ཡོདཔ་ལས་རྒྱལ་ཁབ་ནང་དབུལ་ཕོངས་མཐོ་ཤོས་ཡོད་པའི་རྫོང་ཁག་ཅིག་ཨིན་པས། ཏེ་དབུལ་ཕོངས་ཀྱི་ཚད་གཞི་དམའ་ཤོས་ར་ཐིམ་ཕུག་ལུ་བརྒྱ་ཆ་2འབད་མི་འདི་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་མི་སྟོང་ཕྲག་80ལྷགཔ་ཅིག་ཏེ་དབུལ་ཕོངས་ཀྱི་ཚད་གཞི་འོག་ལུ་ཡོདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་གྲོང་གསེབ་ས་གནས་ཚུ་ནང་ལུ་ཏེ་དབུལ་ཕོངས་འདི་བརྒྱ་ཆ་17ལྷགཔ་ཅིག་ཡོད་མི་འདི་ཏེ་ཁྲོམ་ཁ་དང་ཕྱདཔ་ད་ལེ་ཤ་གིས་མཐོ་བས་ཟེར་ཨིནམ་ད་དེ་ཡང་ཏེ་ཁྲོམ་ཁ་ལུ་ཚད་གཞི་འདི་བརྒྱ་ཆ་4ལྷགཔ་ཅིག་ར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རང་ལུགས་ཀྱི་སྲོལ་དང་འཁྲིལ་ཏེ་ད་རིས་ཉིན་ལོག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་གཅིག་གིས་དུས་ཅི་ལོ་ལེགས་ནིའི་དོན་ལུ་ཏེ་གླིང་ཀ་ནང་ཕོ་བྲང་ནང་ལུ་ལོ་ལེགས་བགྱང་ཡོདཔ་ཨིན། ནད་ཡམས་ཀྱི་གནས་སྟངས་ནང་ཐིམ་ཕུག་ཁྲོམ་སྡེ་གིས་ཐིམ་ཕུག་གི་ས་གནས་ཁག་ཚུ་ནང་ལུ་ཏེ་ཚོད་བསྲེ་ཁྲོམ་ཚུ་འགོ་བཙུགས་མི་དེ་གིས་ད་རིས་བརྒྱ་འཁོར་སོ་ནམ་ཚོང་ཁྲོམ་ཁ་ལུ་ཏེ་ཚོད་བསྲེ་ཚོང་རྐྱབ་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་པས། གནས་ཚུལ་བཅུད་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་ནུབ་ཁ་ཐུག་གི་ས་གནས་ཁག་ཚུ་ནང་དང་ཏེ་བྱང་ཕྱོགས་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་12ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་11པའི་ཚེས་13ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། གོ་རིམ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་གཉིས་པའི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། གཉིས་པའི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། གཉིས་པའི་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་གཉིས་པའི་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། རྒྱལ་ཡོངས་ཀབ་ཁུ་རི་འགྲན་བསྡུར་ཐེངས་དང་པ་འདི་རྫོང་ཁག་21་ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12་ཀྱི་ནང་འཁོད་འཐུས་དངུལ་ཀྲམ་10000་ལས་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489་ནང་ལུ་འབྲེལ་བ་འཐབ་གནང་ཟེར་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་གི་ནང་འཁོད་77913666་དང་77822528་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com་ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177-5859་དང་17988046 77637657་གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་བར་བྱོན་གནང་ཟེར་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་མཁན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11པའི་ཚེས་14ལས་18ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་171742501དང་17625386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནསཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་སྙན་ཞུ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIV གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་དུས་ཅི་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཁྱེད་ནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱིས་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་བྱིན་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་སྐྱེ་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ནའི་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་ དུས་བཅད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་དུས་བཅད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེད་སྒོ་ཡོག་ཆད་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ལོ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། དུས་བཅད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཏི་རུ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ལགས། ད་ཟས་བཟའ་བ་ཀུན་མི་ཐོབ་ཟེར་བརྗོད་དོན་འདི་གཞི་བཞག་སྟེ་གིས་སྦེ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ད་རིས་ཀྱི་ལས་རིམ་གྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་འཛམ་གླིང་གཅིག་གྱུར་གྱི་དུས་དང་བསྟུན་ཏེ་གིས་སྦེ་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཟེར་ཏེ་རྒྱལ་ཁབ་ནང་ལུ་ག་ཅི་ར་འབད་དེ་འབད་ས་ཅིག་རུང་ཕོ་མོ་འདྲ་མཉམ་སྦེ་ཏེ་འབད་དགོ་མི་འདི་ང་བཅས་ར་སྤྱིར་བཏང་འཛམ་གླིང་གཅིག་གྱུར་གྱི་ལྟ་བ་དང་འཁྲིལ་ཏེ་གིས་སྦེ་དེ་གི་ནང་དོན་ཉིད་ལས་ཏེ་ང་བཅས་ར་གོ་བ་བརྡ་སྤྲོད་འདི་ཚུ་འབད་བའི་གི་ནང་ལུ་ཡང་ཏེ་ཨ་ནི་ཐུགས་རྗེ་ཅན་མི་ཡུལ་གླིང་གེ་སར་རྒྱལཔོ་འདི་ག་གིས་ལྕོགས་ཟེར། ཏེ་རྟ་ཁ་འདི་སྲསམོ་གིས་བཅུག་ཡི། ཕོ་ཁ་འདི་མོ་གིས་བཅུག་ཡི་ཟེར། ཏེ་གཙོ་བོ་ཕོ་འབད་ས་ལུ་ཏེ་མོ་གིས་འབད་ཚུགསཔ་ག་ཅི་ར་འབད་དེ་འབད་ས་ཅིག་རུང་དེ་སྒང་གི་ལོ་རྒྱུས་ལུ་གཞི་བཞག་སྟེ་འབད་ས་ཅིག་རུང་ལག་ཤུབས་སྦོམ་སྦེ་ར་ཡོད་ཟེར་ཏེ་གིས་སྦེ་ཏེ་ང་བཅས་ར་མི་སྡེ་ལུ་གོ་བ་བརྡ་སྤྲོད་འདི་ཚུ་དེ་སྦེ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ཕུལ་བཞིན་དུ་ཏེ་ང་བཅས་ར་ད་མི་སེར་ཡོངས་ཀྱི་ཏེ་ཐུགས་ཁར་ལུ་ཡང་ཏེ་དེ་ཨིན་མས་མནོ་བའི་གི་ཡིད་ཆེས་བསྐྱེད་དེ་གིས་སྦེ་ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་སྡེ་ནང་ལུ་འགོ་ཁྲིདཔ་ལས་བཅད་དེ་འབད་ས་ཅིག་རུང་ཏེ་ཨམ་སྲུ་འདི་ཚུ་ཏེ་ལེ་ཤ་ཅིག་ར་ཐོན་གདོང་བཟང་སྟེ་གིས་སྦེ་ཕྱག་ཞུ་དང་ཞུ་བཞིན་དུ་ཡོད། ཏེ་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་གཙོ་བོ་ད་ང་བཅས་ར་ད་རིས་ཏེ་དམངས་གཙོའི་རིང་ལུགས་འདི་ནང་ལུ་སྲིད་ཚོགས་འབད་རུང་འདྲ་ཏེ་དེ་བཟུམ་སྦེ་ར་ཚོགས་སྡེ་ག་ཅི་ར་འབད་དེ་འབད་ས་ཅིག་རུང་དེ་ནང་གི་འགོ་ཁྲིདཔ་འདི་བཟངམ་འདྲཝ་ཅིག་འབད་བ་ཅིན་ཏེ་དེ་གི་ལམ་སྟོན་དང་ ཏེ་ཁྲིམས་འདི་ཚུ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་མི་སྡེ་ལུ་ཕན་སྦོམ་སྦེ་ར་ཏེ་ཐོགས་ཚུགས་པའི་གི་རེ་བ་ཅིག་བསྐྱེད་དེ་གི་སྦེ་ཤུགས་ཡང་དེ་སྦེ་རྐྱབ་ཨིན་པས། ཏེ་ད་རེས་འདི་ཡང་གཞི་བཞག་སྟེ་གི་སྦེ་ཏེ་ང་བཅས་ད་ཚོགས་འདུ་དང་ཏེ་ཚོགས་སྡེ་གཉིས་ཆ་ར་ནང་ལས་ཏེ་ང་བཅས་ར་འཐུས་མི་འདི་ཚུ་ཞུ་སྟེ་གི་སྦེ་ཏེ་འཐུས་མི་གི་གྲས་ལས་ཨམ་སྲུ་ཚུ་ཞུ་སྟེ་གི་སྦེ་ཏེ་དེ་ནང་ལུ་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ད་གཞུང་སྐྱོང་གི་ཁ་ཐུག་ལས་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་ནང་ལས་ཏེ་ཡེ་ཤེས་སྒྲོལ་མ་ལགས། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ཚོགས་ཁང་གཉིས་ཡོད་པའི་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྷ་སྐྱིད་སྒྲོལ་མ་ལགས། དེ་ལས་ད་དེ་བཟུམ་སྦེ་ར་ཏེ་ད་ང་བཅས་ར་ལྡོག་ཕྱོགས་ཏེ་དགག་བཤེར་དང་ཚད་མཉམ་གྱི་སྐོར་ལས་ཏེ་དེ་ནང་ལུ་བརྩོན་ཤུགས་བསྐྱེད་མི་འདི་ཅིག་ཏེ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ད་རེས་ལྡོག་ཕྱོགས་ཀྱི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་འཐུས་མི་ནོར་བུ་དབང་འཛོམས་ཏེ་གསུམ་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ཏེ་ད་རེས་ད་ང་བཅས་ར་ཚོགས་འཛོམས་ཚུ་མཇུག་བསྡུ་སྦེ་འབད་ཞིནམ་ད་ལུ་ཏེ་མི་སེར་ལུ་གོ་བ་བརྡ་སྤྲོད་འབད་ནི་གི་ཏེ་དེ་ཚུ་གི་གོ་བརྡ་སྤེལ་ནི་གི་ལས་རིམ་ལེ་ཤ་ཅིག་ར་ཡོད་དེ་འབད་ཟེར་བཅུག་རུང་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་དང་པ་ར་ནཱ་གཞུང་སྐྱོང་ལས་སྦེ་འགོ་བཙུགས་དགོ་ནི་མས་ལགས། ད་དེ་སྒང་ད་མི་སེར་གྱི་འགོ་ཁྲིདཔ་སྦེ་ཕྱག་འགན་ཅིག་མ་བཞེས་པའི་གི་ནམ་དུས་འདི་ལུ་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཅིག་དགོ་པས། ཨམ་སྲུ་ཚུ་གིས་གདོང་ཁར་སྟོན་དགོ་པས་ཟེར་བའི་གི་སེམས་ཤུགས་ཅིག་ཏེ་དེ་སྦེ་ལེན་ཏེ་གི་སྦེ་ཏེ་དེ་སྒང་བཅའ་མར་གཏོགས་པའི་སྐབས་ལུ་ཡང་ཏེ་དེ་སྦེ་ར་བཤད་དེ་གི་སྦེ་འདུག། ད་ད་རེས་ད་འགོ་ཁྲིདཔ་ཅིག་སྦེ་ཕྱག་ཞུ་སྦེ་འབདཝ་ད་ལུ་དང་པ་ར་ང་བཅས་ར་ཕོ་མོ་འདྲ་མཉམ་གྱི་ནང་ལུ་མཐོང་སྣང་ཅིག་ག་དེ་སྦེ་གཟིགས་ཏེ་གི་སྦེ་ཡོད་ལགས་ད་རེས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྔོན་མ་ང་ར་མཐོ་རིམ་ཤེས་ཚད་སྦྱང་ཚརཝ་ཅིག་ཏེ་ལོ་གསུམ་དེ་ཅིག་གི་རྒྱབ་ལས་ཏེ་དེ་ནང་ལུ་བཙག་འཐུ་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་ད་ད་ལྟོ་གི་གནས་སྟངས་དང་སྔོན་མ་གི་ང་ར་དཔེ་ཆ་ལྟ་སྟེ་གི་སྦེ་སྡོད་པའི་གི་གནས་སྟངས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ད་དེ་གི་སྒང་ལུ་ང་བཅས་ཀྱི་ད་ཚོགས་སྡེ་ནང་འབད་དེ་འབད་ཟེར་ཅི་རུང་ཚོགས་འདུ་ནང་འབད་དེ་འབད་ཟེར་ཅི་རུང་ས་གནས་གཞུང་ནང་འབད་དེ་འབད་ཟེར་ཅི་རུང་ཏེ་ཨམ་སྲུ་དང་པ་བཙག་འཐུ་ནང་བཅའ་མར་གཏོགས་མི་གནམ་མེད་ས་མེད་ཉུང་དྲགས་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་བཙག་འཐུ་གྲུབ་ཚུགས་ནི་གི་ནང་ལུ་ཡང་ཏེ་གནམ་མེད་ས་མེད་ལཱ་ཁག་རྐྱབ་ས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་གནམ་ལོ་2018ཀྱི་ནང་ལུ་ཏེ་ང་ར་བཟུམ་ཅིག་འབད་དེ་འབད་ཟེར་ཅི་རུང་ཏེ་ང་ར་གི་ཚོགས་པ་ནང་ལུ་འབད་དེ་འབད་ཟེར་ཅི་རུང་ཏེ་ད་ལྟོ་གཞུང་སྐྱོང་གི་ནང་ལུ་ཏེ་ང་བཅས་ཨམ་སྲུ་ལྔ་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལྔ་ཆ་ར་ཏེ་གཅིག་ཁར་སྦེ་བཙག་འཐུ་གྲུབ་སྦེ་འབདཝ་ད་ལུ་དེ་ནང་ལུ་གནས་སྟངས་དང་མཐོང་སྣང་ཅིག་ག་དེ་སྦེ་མཇལ་ཡི་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གདོང་ཁར་ཐོན་མི་འདི་ར་ཡོད་པ་ཅིན་ང་བཅས་ཨམ་སྲུ་འདི་ཚུ་གིས་ཏེ་འབད་ཚུགསཔ་ཟེར་གདོང་ཁར་ར་ཐོན་ཏེ་གི་སྦེ་ཡར་སོང་པ་ཅིན་ཏེ་མི་སེར་འདི་ཚུ་གི་ཁ་ཐུག་ལས་འདི་ཏེ་རོགས་རྒྱབ་སྐྱོར་མ་གནངམ་འདི་ཏེ་མེན་པས་ཟེར་བའི་གི་བསམ་འཆར་མནོ་བསམ་ཅིག་དེ་སྦེ་ཆགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་སྔོན་མ་བཟུམ་ཅིག་འབད་བ་ཅིན་ཏེ་བཙག་འཐུ་གྲུབ་པ་ཡང་གནམ་མེད་ས་མེད་ལཱ་ཁག་འདུག། ཏེ་དེ་འབདཝ་ད་ལུ་ཏེ་གདོང་ཁར་ཐོན་མི་ར་གནམ་མེད་ས་མེད་ཉུང་དྲགས་སྦེ་འབད་འབདཝ་ད་ལུ་ཏེ་དེ་ཅོག་ར་གཅིག་སྦེ་ང་བཅས་ར་གི་སྒེར་སྡེ་དང་དེ་ལས་གཞུང་གི་ལཱ་གི་གནས་སྟངས་ནང་བལྟ་སྟེ་འབད་ཟེར་ཅི་རུང་ད་འགོ་ཁྲིདཔ་ལེ་ཤ་ཅིག་ཨམ་སྲུ་སྦེ་ཏེ་གདོང་ཁར་ཐོན། དེ་ལས་ས་གོ་སྦོམ་ནང་ལས་ཕར་ཡང་ཨམ་སྲུ་འདི་ཚུ་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་བཅའ་མར་གཏོགས་མི་ཡོད་འབདཝ་ད་འདི་ཏེ་ད་ད་ལས་ཕར་འདི་གནས་སྟངས་འདི་ང་བཅས་ར་ཨམ་སྲུ་འདི་ཚུ་ལུ་ལྕོགས་གྲུབ་འདི་ཡོད་པ་ཅིན་འདི་རྒྱབ་སྐྱོར་འདི་ད་ནཱ་ལས་ཕར་ལོག་ཅིག་བ་ལོག་ཅིག་ཏེ་མངམ་སྦེ་ཐོབ་ནི་བཟུམ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་འཐུས་མི་ལྷ་སྐྱིད་ལུ་ཅིག་ཞུ་དགོ་ནི་མས་ལགས། ད་དམ་སོ་ད་ཏེ་དོང་སང་དེ་གིས་སྦེ་བཅའ་མར་གཏོགས། བཅའ་མར་གཏོགས་པའི་གི་མཐའ་མ་མི་གི་ཁ་ཐུག་ལས་བློ་གཏད་དང་ཡིད་ཆེས་ཅིག་འདུག་ཟེར། ཏེ་ད་མི་སེར་གྱི་ཁ་ཐུག་ལས་བློ་གཏད་དང་ཡིད་ཆེས་འདུག། ཡིད་ཆེས་ཅིག་བསྐྱེད་དེ་གིས་སྦེ་དེ་ནང་ལུ་བཅའ་མར་གཏོགས་ཚར་བའི་གི་ཤུལ་ལུ་ད་དེ་ནང་ལུ་ཁྲིམས་བཟོ་གི་ལཱ་འབད་དེ་འབད་ཟེར་བཅུག་རུང་འདྲ། མི་སེར་གྱི་སྟབས་བདེ་སྡུག་སེལ་ནི་འབད་དེ་འབད་ཟེར་བཅུག་རུང་འདྲ། མི་སེར་གྱི་རྒྱབ་སྐྱོར་ཡོདཔ་མས། དེ་འབདཝ་ད་འབྲེལ་ཡོད་ལས་རིམ་དང་དེ་བཟུམ་སྦེ་ར་འབད་དགོ་བཅའ་དགོ་གི་ནང་ལུ་སྟབས་བདེ་ཧིང་ཅིག་ཕོ་དང་འདྲ་མཉམ་སྦེ་ར་གོ་སྐབས་ཅིག་གཟིགས་ཅི་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་ནཱ་མཇུག་འབྲུག་རྒྱང་མཐོང་དང་ཏེ་ད་རིས་ཁྱོད་ར་ཕུར་བུ་རིག་གསལ་ཁྱོད་ར་གི་ལས་རིམ་ནང་ལུ་ཏེ་ང་བཅས་གསུམ་དེ་སྦེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་རྒྱང་མཐོང་གཟིགས་མི་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་གཞི་གི་ཁྱོད་ར་གིས་ད་ལྟོ་ང་རའི་མཉམ་རོགས་ཀྱིས་ཞུ་དེ་སྨོ་ལགས། ད་སྔོན་མ་དང་ཕྱདཔ་ད་གནས་སྟངས་འདི་ག་དེ་སྦེ་འགྱུར་འགྱུར་ཡི་ག། ད་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་ང་བཅས་ར་གིས་འབད་རུང་ཡང་ད་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ར་ཏེ་ད་དམངས་གཙོ་གི་རིང་ལུགས་འདི་འགོ་བཙུགསཔ་ད་ཕོ་དང་མོ་དབྱེ་བ་མེད་པར་སྦེ་ཏེ་འདྲ་མཉམ་སྦེ་ཨིན་ཟེར་ཐུགས་ཀྱི་དགོངས་བཞེད་འབད་བ་ལས་བརྟེན་ཏེ་ང་བཅས་ཚུ་གིས་གདོང་ཁར་ཐོན། གདོང་ཁར་ཐོན་མི་སེར་གྱིས་རྒྱབ་སྐྱོར་གནང་སྦེ་འབདཝ་ད་ཏེ་ད་རེས་མ་པ་ལཱ་འབད་དེ་བལྟ་བའི་གི་ནམ་དུས་རུ་ཏེ་འབྲེལ་བ་ཡོད་པའི་ལྷན་ཁག་ཨིན་རུང་འདྲ་ལས་སྡེ་ཨིན་རུང་འདྲ་གཙུག་སྡེ་ཨིན་རུང་འདྲ་ཏེ་དེ་དང་འདྲཝ་སྦེ་རང་གི་ལཱ་འབད་སའི་གི་ས་གོ་ནང་གི་མཉམ་རོགས་འདི་ཚུ་ཨིན་རུང་འདྲ་ད་དེ་ཕོ་ཨིན་མས་མོ་ཨིན་མས་ཟེར་བའི་གི་དབྱེ་བ་འདི་ཕྱེ་ས་མ་མཇལ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་ར་གི་གནས་ཡུན་ཡོདཔ་ཅིག་ ད་ལོ་ལྔ་ལང་རན་ཏེ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུ་ཡི། ཁྲི་འཛིན་འོགམ་སྦེ་ཕྱག་ཞུ་ཡི། ཨ་ནི་འབདཝ་ད་ང་བཅས་ཀྱི་སྲིད་བྱུས་བསྐྱར་ཞིབ་རེ་འབད་ཁྲིམས་བཟོ་འདི་ཚུ་གི་ལཱ་འབད་བའི་སྐབས་སུ་འབྲེལ་བ་ཡོད་པའི་གཙུག་སྡེ་མ་ཧེ་ཟུབ་ཅིག་དང་ཏེ་གནམ་མེད་ས་མེད་གྲོས་བསྟུན་ཞལ་འཛོམས་འདི་ཚུ་འབད་དགོཔ་ཐོནམ་མས། ཏེ་དེ་དང་འདྲཝ་སྦེ་བསྟུན་གྲོས་འདི་ཚུ་ཞུ་དགོཔ་ཐོནམ་མས། འབདཝ་ད་ད་ལྟོ་ཚུན་ཚོད་འདི་ག་ཅི་ར་འབད་རུང་རྒྱབ་སྐྱོར་དང་མི་སེར་གྱི་ཁ་ཐུག་ལས་འདི་ཕར་བཞག་རོགས་གཙུག་སྡེ་དང་ལས་སྡེ་དེ་ལས་མཉམ་རོགས་ཚུ་གི་ཁ་ཐུག་ལས་འབད་རུང་ཏེ་གོ་སྐབས་འབད་རུང་འདྲ་དེ་ལས་མཐོང་སྣང་འབད་རུང་བརྩི་བཀུར་འབད་རུང་ཏེ་འདྲ་མཉམ་སྦེ་ར་ཏེ་དེ་བཟུམ་གྱི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ད་ནཱ་ནོར་བུ་དབང་འཛོམས་ལུ་འཐུས་མི་ལུ་ཅིག་ཞུ་དགོ་ནི་མས་ལགས། ད་སྤྱིར་བཏང་གི་ལཱ་འབད་ནི་གི་ནང་ལུ་འདི་ཏེ་ད་དོང་སང་འདི་གིས་སྦེ་ཏེ་ཕྱག་ཞུ་ནི་གི་འདི་ནང་ལུ་ཏེ་རྒྱབ་སྐྱོར་ག་གིས་ག་དེ་སྦེ་ཐོབ་པས་སྨོ་ལགས། ད་ད་རིས་བཙག་འཐུ་གྲུབ་ཚར་བའི་གི་མཐའ་མ་ལུ་ལྡོག་ཕྱོགས་ཚོགས་པའི་གི་ཅིག་འབད་འབདཝ་ད་ལུ་ད་ང་བཅས་ར་ཨམ་སྲུ་གི་སེམས་འདི་འཇམ་སུ་སུམ་ཨིན་ཟེར། ད་ག་ར་གིས་ར་ཏེ་སེམས་འདི་འཇམ་མི་འཇམ་ལས་བལྟཝ་འདྲཝ་ཅིག་འབད་བ་ཅིན་འཇམ་སུ་སུམ་ཨིན་ཟེར། ཏེ་དེ་འབདཝ་ད་ད་རིས་ཀྱི་ལཱ་གི་འདི་ནང་ལྷོདཔ་ད་ལུ་དགའ་ཤེས་དང་ཚད་མཉམ་གྱི་སྐོར་ལས་ཨིནམ་ཨིན་མེན་པ་མེན་འབད་བ་ཅིན་འབད་དེ་མ་འབད་བ་ཅིན་མི་འབད་ཟེར་བའི་གི་བཀག་ཆ་འབད་དགོཔ་ཅིག་འབདཝ་ད་ལུ་ཡོདཔ་ཅིག་ཨ་ཙི་ཅིག་གདོང་ལེན་ཅན་ཅིག་སྦེ་ཚོརཝ་མས་ལགས། ང་བཅས་ར་མི་སྡེ་གི་ཁ་ཐུག་ལས་ནཱ་གིས་ད་འདི་ནང་ལུ་ད་ཕྱག་ལཱ་འདི་ཚུ་གནང་སྦེ་འབད་བའི་གི་ནམ་དུས་འདི་ལུ་ཨམ་སྲུ་ཚུ་གིས་ཨ་ནི་བཟུམ་མའི་གི་ནང་ལུ་ཡང་ཏེ་ག་དེ་སྦེ་ཅིག་དོ་འགྲན་འབད་ཚུགས་པའི་གི་ཏེ་འོས་འབབ་ཅིག་དང་དེ་ལས་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་ནཱ་ད་རིས་ནཱ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་རོགས་ཕྱི་གི་གཞན་གྱི་རྒྱལ་ཁབ་བཟུམ་ཅིག་མིན་འདུག་མེན་མས་ཟེར་ཞུ་ནི་ལགས། ད་ནཱ་སྲིད་བྱུས་འབད་རུང་ལམ་ལུགས་འབད་རུང་ག་ར་གི་དམིགས་གཏད་འདི་ག་ཅི་ལུ་བསྐྱེདཔ་སྨོ་ཟེར་བ་ཅིན་རང་གི་རྒྱལ་ཁབ་ཀྱི་རང་དབང་རང་བཙན་གྱི་དོན་ལུ་དང་དེ་ལས་རང་གི་རྒྱལ་ཁབ་འདི་གནམ་མེད་ས་མེད་གཅིག་མཚུངས་སྦེ་ལེགས་ཤོམ་སྦེ་བཟོ་ནི་གི་དོན་ལུ་ར་ཕྱག་ལཱ་མཛདཔ་མས་ཟེར་ཞུ་ནི་ལགས། ལགས། དེ་ནང་ལུ་བལྟཝ་ད་ལུ་ད་ལྟོ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལྡོག་ཕྱོགས་ཨིན་ཟེར་གནམ་མེད་ས་མེད་ཕར་ལུ་དགག་པ་རྐྱབ་སྟེ་འབད་ནི་མེད་ཟེར་ཞུ་ནི་ལགས། ལགས། ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་ཕྱག་ལཱ་རེ་གནང་ཨ་ནི་བཟུམ་ཅིག་འབད་བ་ཅིན་རྒྱབ་སྐྱོར་ར་ཕུལ་དོ་ཟེར་ཞུ་ནི་ལགས། ལགས། དེ་གཞན་འདི་ཅིག་ཨ་ཙི་རེ་སྟབས་མ་བདེཝ་ཅིག་ཐོན་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནི་རང་གི་མནོ་མི་འདི་ལཱ་འབདཝ་ད་ལུ་གནམ་མེད་ས་མེད་འདི་ལཱ་ཁག་འདི་མིན་འདུག་ཟེར་ཞུ་ནི་ལགས། ད་ལགས་ལགས། ད་ལྟོ་ཚུན་ཚོད་འདི་དེ་བཟུམ་གྱི་སྟབས་མ་བདེཝ་འདི་མ་ཐོན་ཟེར་ཞུ་ནི་ལགས། ལགས། ག་ཅི་འབད་རུང་ར་སྟབས་བདེ་ཏོག་ཏོ་ར་འགྱོ་དོ་བཟུམ་ཅིག་མཇལ་ཡི་ཟེར་ཞུ་ནི་ལགས། ལགས། ད་ས་ཁྲ་སྦེ་སླབ་དགོ་པའི་གི་གནས་སྟངས་ནང་ལས་སྟབས་བདེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་འཇམ་ཏོང་ཏོ་སྦེ་འབད་དགོ་པའི་གནས་སྟངས་ནང་འདི་སྟབས་བདེ་ཏོག་ཏོ་བྱུང་ར་བྱུང་ནི་མས་ལགས། ད་ལོག་སྟེ་ར་ནཱ་ད་གཞུང་སྐྱོང་གི་ཁ་ཐུག་ལུ་ཅིག་ཞུ་དགོ་ནི་མས་ལགས། ད་ད་རིས་ཀྱི་ནང་ལུ་ལྷོད་སྦེ་འབདཝ་ད་ལུ་ང་བཅས་མི་སྡེ་ནང་ལུ་ག་ཅི་ཡར་སོང་ནུག་ཟེར་བ་ཅིན་ག་ཅི་ར་འབད་དེ་འབད་སོང་ཅི་རུང་མི་དང་གཅིག་ཁར་དངོས་སུ་སྦེ་འབྲེལ་བ་འཐབ་སྟེ་གི་སྦེ་ཏེ་དེ་ལས་འགྱོ་སའི་གི་ས་གོ་ཨིན་ཏེ་འབད་སོང་ཅི་རུང་ཏེ་འབད་བའི་གི་གནས་སྟངས་ཨིན་ཏེ་འབད་སོང་ཅི་རུང་ཉིན་ནུབ་བྱེད་དེ་གི་སྦེ་ཨིན་རུང་མི་སེར་གྱི་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རྐང་སྟོང་སྦེ་འགྱོ་དགོ་ཟེར་རྐང་སྟོང་སྦེ་འགྱོ་དགོ་པས། དེ་བཟུམ་སྦེ་མི་དང་གཅིག་ཁར་ག་ཅི་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་སྟེ་གི་སྦེ་ཏེ་ད་གཙོ་བོ་གཞུང་སྐྱོང་གི་ཅིག་འབད་འབདཝ་ད་ལུ་དེ་གི་ཞིབ་འཚོལ་དང་མི་སེར་གྱི་གནས་སྟངས་འདི་ཚུ་ཧ་གོ་ནི་གི་དོན་ལུ་གནམ་མེད་ས་མེད་བརྩོན་ཤུགས་ཅིག་རྐྱབ་དགོཔ་སྦེ་འབདཝ་ད་ལུ་ཏེ་ད་ང་བཅས་ར་ནང་སེམས་ཀྱི་རིག་པ་འདི་ཚུ་གི་ཁ་ཐུག་ལས་ཕོ་དང་དབྱེ་བ་མེད་པར་ཡར་སོང་སྟེ་འབད་སོང་ཅི་རུང་ཏེ་ཡོདཔ་ཅིག་ད་ང་བཅས་ར་ལུས་ཀྱིས་སྦེ་ཤུགས་རྐྱབ་སྟེ་གི་སྦེ་ཨ་ནི་སྦེ་རྐང་སྟོང་སྦེ་འགྱོ་དགོཔ་བཅའ་དགོཔ་མི་དང་གཅིག་ཁར་འབྲེལ་བ་འཐབ་དགོཔ་བཅའ་དགོཔ་སྦེ་འབདཝ་ད་ལུ་དེ་གི་ནང་ལུ་དུམ་གྲ་རེ་ཏེ་ང་བཅས་ར་སྟབས་མ་བདེཝ་དང་དེ་བཟུམ་སྦེ་ར་ཕོ་དང་འདྲ་མཉམ་སྦེ་ག་དེ་སྦེ་འབད་ཚུགས་ག་ཟེར་བའི་གི་དོགས་པ་རེ་ཆགས་སོ་ནི་མས་ལགས། མ་པ་ང་ར་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་དྲི་བ་སྦེ་འབད་དེ་འབད་ཟེར་ཅི་རུང་ཆ་རོགས་འདི་ཚུ་དང་གཅིག་ཁར་ང་བཅས་ར་འཛོམས་འདུ་རེ་རྐྱབ་སྦེ་འབད་རུང་ཏེ་ད་ཁོང་གི་ཁ་ཐུག་ལས་ཀྱི་དྲི་བ་འགོ་དང་པ་འདི་ར་ང་ལུ་འདི་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཐད་ཁར་ལུ་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འདི་ད་ང་བཅས་ར་གཞོན་མི་གི་ལུས་ཅིག་སྦེ་འབདཝ་ད་ལུ་ཏེ་སྟབས་མ་བདེཝ་འདི་ག་ནི་མ་བྱུང་ཟེར་ཞུ་ནི་ཨིན་ལགས། ལམ་འགྱོ་དགོ་འདི་འབད་དེ་འབད་ཟེར་ཅི་རུང་རོགས་ལྷོད་དགོ་ས་ལུ་ཏེ་ང་བཅས་ཀྱིས་ལྷོད་ཚུགསཔ་སྦེ་ར་ཏེ་རོགས་འགྱོ་ས་ལུ་ང་བཅས་ཀྱིས་འགྱོ་ཚུགས་པའི་གི་གནས་སྟངས་སྦེ་ར་འདུག་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདེམས་ཁོངས་ཀྱི་སྐོར་ལས་སྦེ་དཔྱདཔ་འདྲཝ་ཅིག་འབད་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་ལུ་རྫོང་ཁག་21རྒེད་འོག་205ལས་ཏེ་ད་གནམ་མེད་ས་མེད་མཐའ་ཟུར་གྱི་ལུང་ནང་ན་ཏེ་ད་ཉིན་ལམ་ལས་འབད་བ་ཅིན་ཉིན་ལམ་ལྔ་ལྔ་དྲུག་དྲུག་སྦེ་ཏེ་ད་ལ་བརྒལ་ལུང་སྤུབ་སྟེ་གི་སྦེ་ཞག་ལམ་ཁར་སྡོད་དེ་གི་སྦེ་འགྱོ་དགོ་པའི་གི་གནས་སྟངས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདེམས་ཁོངས་47ལས་འབད་དེ་འབད་ཟེར་ཅི་རུང་གནམ་མེད་ས་མེད་མཐའ་ཟུར་ཏེ་ད་དཀའ་ངལ་གནམ་མེད་ས་མེད་ཡོད་པའི་གི་འདེམས་ཁོངས་ཅིག་ར་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་ར་ལུ་དེ་བཟུམ་མའི་གི་སྟབས་མ་བདེཝ་དང་དཀའ་ངལ་བྱུང་ཡི་ག་ཟེར་བ་ཅིན་ཏེ་བྱུང་མ་མྱོང་ཟེར་ཞུ་ནི་ཨིན་ལགས། ཏེ་ད་རོགས་མི་སེར་གྱི་རེ་བ་རེ་བཞིན་ད་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་ཟེར་འདི་ཏེ་ང་ར་གིས་ཞུ་ནི་མེད་ལགས། ཏེ་ང་ར་གི་བསམ་འཆར་ལས་འབད་བ་ཅིན་ཏེ་ད་ཧ་ལམ་ཅིག་99.9དེ་ཅིག་འདི་ཏེ་ང་བཅས་ཀྱིས་ རོགས་ཧེ་མ་གི་འདི་ཚུ་གིས་ག་དེ་སྦེ་ཕྱག་ཞུ་ཡི་འདི་ཅོག་ར་གཅིགཔ་སྦེ་ར་ཏེ་ང་ར་གིས་འདྲ་མཉམ་སྦེ་ར་ཕྱག་ཞུ་ཚུགསཔ་ཅིག་ཟེར་བའི་གི་བསམ་བཟོ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཚོགས་སྡེ་གི་ནང་ལུ་ཁྲིམས་བཟོ་གི་འདི་གཙོ་བོ་ཏེ་ད་རེས་ཚོགས་སྡེ་གིས་མཛད་སྦེ་འབདཝ་ད་ལུ་དེ་སྒང་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ཏེ་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ཨམ་སྲུ་འདི་འདྲ་མཉམ་སྦེ་འདྲ་འདྲ་སྦེ་ཨ་ཡ་འགོ་ཁྲིད་པའི་ས་གོ་ནང་མེད་པའི་སྒང་ལས་ཁྲིམས་ག་ཅི་ར་བརྩམས་ཏེ་འབད་ཟེར་བཅུག་རུང་ཨམ་སྲུ་ཁ་ཐུག་ལུ་ཨམ་སྲུ་དང་སྟབས་བདེ་ཏོག་ཏོ་གི་ཁྲིམས་འདི་དཀོན་སུ་ཙམ་ཨིན་མས་ཟེར་ཉུང་སུ་ཙམ་ཨིན་པས་ཟེར། ཏེ་ཁྲིམས་འདི་ར་སྟབས་མ་བདེ་བའི་སྒང་ལས་ལཱ་འབད་འགྱོ་ནི་གི་ནང་ལུ་ཡང་ཏེ་སྟབས་བདེཝ་མ་བདེཝ་རེ་ཐོནམ་མས་ཟེར་སྦེ་འབདཝ་ད་ད་རེས་ཁྲིམས་བཟོ་གི་ནང་ལུ་གཙོ་ཆེན་ཅིག་སྦེ་ཚོགས་སྡེ་གིས་གནང་སྦེ་འབདཝ་ད་ལུ་ནཱ་ཏེ་ཨམ་སྲུ་གི་འཐུས་མི་ཅིག་སྦེ་ཨམ་སྲུ་ཅིག་སྦེ་དེ་ནང་ལུ་བཙག་འཐུ་གྲུབ་ཚར་བའི་གི་ཤུལ་ལུ་ཏེ་ད་རེས་ཀྱི་ནང་ལུ་ཨམ་སྲུ་དང་འབྲེལ་བའི་གི་ཁྲིམས་བཟོ་འདི་ཚུ་ནང་ལུ་ག་དེ་སྦེ་ར་ལྷན་ཐབས་ཅིག་ག་དེ་སྦེ་ཁྱད་པར་ག་དེ་སྦེ་ཚོར་ཡི་ལགས། ལགས་ལགས། མ་པ་སྤྱིར་བཏང་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་ཨམ་སྲུ་འདི་ཚུ་ཨིན་རུང་འདྲ་ཕོ་སྐྱེས་འདི་ཚུ་ཨིན་རུང་འདྲ་ད་སྤྱིར་བཏང་འབྲུག་པའི་མི་སེར་ག་ར་ལུ་འདི་གཞན་མི་རྒྱལ་ཁབ་དང་ཕྱདཔ་ད་ང་བཅས་འདི་ཚུ་འདི་ཁག་ཆེ་དང་བསོད་ནམས་ཡོད་སྦེ་ར་བཞག་པས་ཟེར་ཞུ་ནི་ལགས། ང་བཅས་ར་གི་རྩ་ཁྲིམས་ཆེན་པོ་ཁྲིམས་ཀྱི་ཨམ་ར་འདི་མས། དེ་ནང་ལུ་ར་ཕོ་མོ་གི་ཏེ་དབྱེ་བ་འདི་མེད། ཕོ་མོ་གི་ཏེ་དབྱེ་བ་ཕྱེ་ནི་མེདཔ་སྦེ་ཡོད་ཞིནམ་ལས་ཁྲིམས་ག་ཅི་ར་བརྩམས་ཏེ་འབད་རུང་མ་གཞི་འདི་རོགས་ཧེ་མ་གི་ཡོད་མི་འདི་ཚུ་གིས་ཏེ་བརྩམས་བཞག་མི་འདི་ཚུ་གིས་དེ་ནང་ལུ་ཏེ་ཕོ་མོ་དབྱེ་བ་ཕྱེ་སྟེ་འདི་མིན་འདུག་ཟེར་ཞུ་ནི་ལགས། ཨིན་རུང་ཁེ་ཕན་ཅིག་ག་ཅི་འདུག་ཟེར་བ་ཅིན་སྤྱིར་བཏང་གི་རོགས་འཛམ་གླིང་ནང་ལུ་ཞིབ་འཚོལ་དང་འཁྲིལ་བ་ཅིན་ཏེ་ཨམ་སྲུ་འདི་ཚུ་གི་ད་གནད་དོན་འདི་གཅིག་འབད་རུང་སྨོ་ལགས། གནད་དོན་འདི་ཅོག་ར་གཅིག་འབད་རུང་ཕོ་སྐྱེས་དང་ཨམ་སྲུ་གི་དེ་ལུ་ལྟཝ་ད་ལུ་དེ་གི་གོ་བ་ལེན་ཐངས་དེ་གི་ཧ་གོ་ཐངས་འདི་ཨ་ཙི་ཅིག་མ་འདྲཝ་སྦེ་ར་ཡོད་ཟེར་མས་པ་ལགས། ག་ཅི་སྨོ་ཟེར་བ་ཅིན་ཨམ་སྲུ་འདི་ག་ཅི་ར་འབད་རུང་སེམས་འཇམ་པ་དང་སྙིང་རྗེ་ཨ་ཙི་ཅིག་མང་ཆེ་སུ་ཅིག། ཏེ་དེ་ཨིན་ཅི་མིན་ཅི་ཨམ་སྲུ་ཆེ་ག་ཟེར་བ་ཅིན་དེ་མི་བདེན་སྨོ་ལགས། ཨིན་རུང་ཞིབ་འཚོལ་དང་འཁྲིལ་བ་ཅིན་ཨམ་སྲུ་འདི་ཚུ་གི་སེམས་འདི་ཨ་ཙི་འཇམ་པ་དང་བརྩེ་བ་ཆེ་སུ་ཅིག། དེ་ལས་མི་གི་སྟབས་བདེ་སྡུག་འདི་ཨ་ཙི་ཧ་གོ་ནི་ཁོང་གིས་མང་སུ་ཅིག་གོ་ཚུགས་ཟེར། དེ་ལས་མི་སེར་གྱིས་འབད་རུང་ཁོང་རའི་སྟབས་བདེཝ་མ་བདེཝ་འདི་ད་འགོ་ཁྲིདཔ་ཨིན་རུང་ག་ཅི་ཨིན་རུང་ཕོ་སྐྱེས་བ་འདི་ཨམ་སྲུ་ལུ་འབདཝ་ད་ཨ་ཙི་ཅིག་ཕྱི་ཁར་ཐོན་ཏེ་གིས་སྦེ་སླབ་ཚུགས། ཁོང་རའི་སྟབས་བདེཝ་མ་བདེཝ་འདི་ཚུ་བཤད་ཚུགསཔ་ད་ར་མི་སེར་གྱི་སྟབས་མ་ད་གཙོ་བོ་ར་ཨ་ནི་ཁ་སླབ་ཚུགསཔ་གོ་བ་བརྡ་སྤྲོད་ཨིང་སྐད་ནང་འབད་བ་ཅིན་ཀོ་མིའུ་ནི་ཀེ་ཤཱན་ཨིན་མས་ལགས། ད་ཨ་ནི་འབད་ཚུགསཔ་ད་ར་དཀའ་ངལ་ཧ་གོ་ཡི། ཧ་གོཝ་ད་ར་ཨ་ནི་དཀའ་ངལ་འདི་འབག་འོང་སྟེ་གིས་སྦེ་ཁྲིམས་བརྩམ་པའི་གི་ནམ་དུས་ལུ་ཏེ་ཧེ་མ་བརྩམས་བཞག་སྟེ་ཡོད་མི་ཨ་ཙི་རེ་མ་བདེཝ་ཡོད་མི་ཚུ་ཨ་ནི་བདེ་ཏོག་ཏོ་བཟོ་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་ཨིན་རུང་ཨམ་སྲུ་གི་དཀའ་ངལ་འདི་ཨམ་སྲུ་གིས་ཧ་གོ་ནི་འདི་གིས་དུས་ཀྱི་དེང་སང་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་ཕོ་དང་མོ་ལུ་དབྱེ་བ་མེད་དེ་འབད་རུང་ཨ་ཙི་ཅིག་དཀའ་ངལ་དང་སྟབས་མ་བདེཝ་མང་སུ་ཅིག་ཨམ་སྲུ་དང་ཨ་ལུ་ལུ་བྱུངམ་མས་པ་ལགས། ད་ཨ་ནི་གི་ཆ་ལས་སྦེ་ད་ཨ་ནི་གི་དཀའ་ངལ་དང་ཨ་ནི་ཚུ་མང་ཤོས་ཏེ་ཨམ་སྲུ་གི་འཐུས་མི་ཡོདཔ་ད་ལུ་དེ་གིས་ཧ་གོཝ་ད་ལུ་ཏེ་དེ་ཡང་ཁྲིམས་བརྩམ་པའི་ནམ་དུས་ལེགས་བཅོས་འབད་བའི་ནམ་དུས་དེ་ལས་ང་བཅས་ར་ཁྲིམས་འདི་བསྐྱར་ཞིབ་འབད་བའི་ནམ་དུས་ད་ཨ་ནཱ་ལུ་ཨ་ནི་སྦེ་ཚུད་དེ་འདུག། ཏེ་དེ་ནང་ལུ་ཨ་ཙི་ཅིག་ཕོ་དང་མོ་གི་ཏེ་དབྱེ་བ་ཅིག་ཕྱེ་སྟེ་གིས་སྦེ་ཨམ་སྲུ་ལུ་སྟབས་བདེ་ཏོག་ཏོ་བཟོ་དགོ་ནི་མས་ཟེར། ད་ཨ་ནི་བཟུམ་གྱི་དབྱེ་བ་ཕྱེ་སྟེ་འབདཝ་ད་དཔེར་ན་ང་བཅས་འབྲུག་གི་ཉེས་འགེལ་གྱི་ཁྲིམས་དེབ་འདི་བསྐྱར་ཞིབ་འབད་བའི་ནམ་དུས་ལུ་ཧེ་མ་གི་རོགས་ཁྲིམས་བཟོཝ་ད་ལུ་ད་ཕོ་དང་མོ་སྦེ་དབྱེ་བ་ཕྱེ་སྟེ་མིན་ནུག་ལགས། དཔེ་ཆུང་ཀུ་ཅིག་བཞག་པ་ཅིན། ཨིན་རུང་ཡང་དེ་ནང་ལུ་ཏེ་ཨ་ལུ་ག་དེམ་ཅིག་སྦེ་ཨམ་སྲུ་འདི་ཨ་ལུ་སྐྱེ་ནི་འབད་ཆེ་ཏེ་ཕར་ལས་བཙན་གཡེམ་ཟེར་ང་བཅས་ཨ་ནི་དབང་ཚད་ལུས་འབྲེལ་ཨིན་མས་ལགས། ཨ་ནི་ལས་བརྟེན་ཏེ་ཨ་ལུ་འདི་ལུ་གནོད་ད་པ་ཅིན་དེ་གི་ཁྲིམས་མིན་འདུག་པ་ལགས། ད་ཨ་ནི་ཚུ་ད་རེས་ཨམ་སྲུ་གི་འཐུས་མི་མང་སུ་ཅིག་ཡོདཔ་ད་ལུ་དེ་གི་དཀའ་ངལ་འདི་ང་བཅས་ཀྱིས་ཧ་གོ་ནི་འདི་གིས་ཨ་ནི་བཟུམ་སྦེ་བཙུགས་ཚུགསཔ་གི་དཔེ་ཨ་ནི་ཆུང་ཀུ་ཅིག་ཞུ་དོ་བཟུམ་སྦེ་ཏེ་གཞན་མི་ཁྲིམས་འདི་ཚུ་ལེགས་བཅོས་འབདཝ་ད་ཁེ་ཕན་འདི་ལེ་ཤ་ར་འདུག་ཟེར་ཞུ་ནི། གཙོ་བོ་ར་ཨམ་སྲུ་འདི་ཨ་ནི་ཨའི་གི་རང་བཞིན་ཅིག་ཡོད་ནི་འདི་གིས་ཏེ་ཨ་ནི་གི་སྤྱིར་བཏང་གི་འཛམ་གླིང་ནང་ར་རོགས་ཞིབ་འཚོལ་ནང་ལས་དེ་སྦེ་ཐོན་ཏེ་ཡོད་ནི་འདི་གིས་དེ་གིས་ང་ར་གིས་འདི་ཕན་ལ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ཨིན། ལགས། འཕྲོ་མཐུད་དེ་ར་ཨ་ནི་དྲི་བ་ཁ་སྐོང་ཅིག་སྦེ་ཞུ་ད་གེ་ལགས། ད་ད་རེས་ཀྱི་ཨམ་སྲུ་གི་ནང་ལུ་ཏེ་སྟབས་བདེཝ་མ་བདེཝ་འདི་ད་ཕོ་སྐྱེས་དང་ཕྱདཔ་ད་ལུ་ཨ་ཙི་ཅིག་ཏེ་སྟབས་མ་བདེཝ་འདི་ཏེ་ད་ག་ཅི་གི་ཐད་ཁར་ལས་འབད་དེ་འབད་ཟེར་ཞུ་རུང་དེ་གི་ནང་དོན་ཉིད་ལས་གཙོ་བོ་འདི་ད་ང་བཅས་ར་ལུས་ལས་བུ་གཞི་ཅིག་ཆད་སྦེ་འབད་བའི་སྒང་ལས་དེ་དང་འབྲེལ་བའི་གི་གནས་སྟངས་ཚུ་ཧ་གོ་དགོཔ་སྦེ་འབདཝ་ད་ལུ་ད་ཕར་གྱི་དཀའ་ངལ་འདི་སེལ་བ་ལུ་དང་པ་ར་ད་འགོ་ཁྲིདཔ་ཚུ་གིས་སྟབས་མ་བདེཝ་འདི་སེལ་དགོ་ནི་ཨིན་པས་ལགས། ནཱ་ཡང་བུ་གཞི་གི་ཕམ་ཅིག་སྦེ་དེ་ནང་ལུ་བཅའ་མར་གཏོགས་དགོཔ་སྦེ་འབདཝ་ད་ལུ་དེ་དང་འབྲེལ་བའི་གི་སྟབས་མ་བདེཝ་འདི་མར་གྱི་ས་གོ་ནང་རྐྱངམ་ཅིག་མེན་པར་འགོ་ཁྲིད་པའི་ས་གོ་ནང་ལུ་ཡང་ཏེ་མི་གཟིགས་པ་ལགས། འགོ་ཁྲིདཔ་གི་ས་གོ་ནང་མིན་འདུག་ག་ཟེར་བ་ཅིན་འདུག་ཟེར་ཞུ་ནི་ཨིན་ལགས། ད་དཔེར་ན་ང་ར་བཟུམ་ཅིག་ལུ་ཆ་བཞག་སྟེ་འབད་རུང་ཏེ་2018ནང་ཏེ་དོ་རུང་བཙག་འཐུ་ནང་བཅའ་མར་གཏོགས་ནི་ཟེར་ཕར་མི་སེར་ལུ་ག་ར་གསལ་བསྒྲགས་འབད་ཚར། ཁས་བླངས་གསལ་བསྒྲགས་ཕྱེད་ཀ་ལྷོདཔ་ད་ང་ར་གཟུགས་མ་བདེཝ་ཆགས་ཅི་ལགས། ཏེ་ཨིན་རུང་ཡང་རྒྱབ་ཤུགས་རྐྱབ་སྡོད་པ་ཅིན་འདི་ཏེ་ང་ར་སྤུ་ན་ཁ་རྫོང་ཁག་ནང་ལས་ཨམ་སྲུ་འགོ་དང་པ་ཐོནམ་མས་སླབ་ད་ཏེ་རྒྱབ་ཤུགས་རྐྱབ་ད་པ་ཅིན་ནཱ་ལས་ཕར་ཨམ་སྲུ་ལུ་ཡིད་ཆེས་མི་འོང་ནི་མས། ད་འབད་མ་ཚུགསཔ་འདི་མི་འོང་ཟེར། ཏེ་མ་གཞི་དྲུང་འཚོ་གིས་འདི་དང་པ་གི་ཟླཝ་གསུམ་འདི་གནམ་མེད་ས་མེད་ལཱ་ཁག་ཡོདཔ་སྦེ་སྨོ་ལགས། ག་དེ་དྲག་དྲག་ཏེ་འཛེམ་དགོ་པས་སླབ་མི་ཨིན་རུང་ཏེ་དེ་ནང་ལུ་ཏེ་ཁྱིམ་ལས་ཁྱིམ་འགྱོ་ཏེ་ལམ་འགྱོ་སྟེ་གིས་སྦེ་ཏེ་སྒོ་ཕྱེ་སྟེ་གིས་སྦེ་འབདཝ་ད་ལུ་ཏེ་ སྟབས་བདེ་ཏོག་ཏོ་སྦེ་ག་ཨིནམ་སྦེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་ཡི་ག་ཟེར་བ་ཅིན་དེ་སྦེ་མི་འགྱོ་ལགས། ད་ཅི་ཁྱོད་ར་གསུངས་དོ་བཟུམ་སྦེ་ཏེ་ཏེ་ཧེ་མ་ལས་ཨམ་སྲུ་གི་ལུས་ཨིན་པའི་གུ་ལུ་དེ་གུ་གཟུགས་གུ་སྟབས་མ་བདེཝ་ཆགས་འབདཝ་ད་དེ་ནང་ལུ་ཏེ་ཏེ་ཏེ་ཟ་ཁམ་རེ་བཀབ་མས། ཏེ་ཏེ་འུ་རེ་དུབ་མས། ཨིན་རུང་སེམས་ཤུགས་འདི་སྒྲིང་སྒྲིང་ཡོད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་ཞུ་ནི་ཨིན་ལགས། ཏེ་སྟབས་མ་བདེཝ་ཨ་ཙི་རེ་ད་དེ་ནང་ལུ་དཀའ་ངལ་ཏེ་རོགས་གཙུག་སྡེ་གི་ཁ་ཐུག་ལས་འབད་རུང་ད་ཨ་ལུ་གི་ཏེ་ནང་ན་ལུ་ཡིག་ཚང་ནང་ན་ལུ་ཨ་ཙི་རེ་ཨ་ལུ་གི་ས་གོ་རེ་ཏེ་བཟོ་ནི་གི་འཆར་གཞི་འདི་ཚུ་ཡང་བཀྲམ་སྟེ་ཨ་ལུ་འདི་ཚུ་ཨ་ནི་བཞག་ས་སྨོ་ལགས། ECCD ཨ་ནི་འདི་ཚུ་ཡོད་པའི་འབད་བ་ཅིན་དེ་གིས་འདི་མ་པ་དཀའ་ངལ་གནམ་མེད་ས་མེད་འབད་མ་ཚུགས་པའི་དཀའ་ངལ་སྦོམ་སྦེ་འདི་མི་མཇལ་ཟེར་ཞུ་ནི་ཨིན། ལགས་ལགས། ད་འཐུས་མི་ནོར་བུ་དབང་འཛོམས་ལུ་ཅིག་ད་ད་རེས་ཀྱི་གནས་སྟངས་འདི་ནང་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་ཨམ་སྲུ་གི་ནཱ་ལས་འགོ་ཁྲིདཔ་སྦེ་བྱོན་མི་འདི་ཏེ་ལེ་ཤ་ཅིག་ར་ཡོད་ཡོད་ཟེར། ཏེ་ད་ལྕགས་སྒོ་གུ་རྐྱབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཚོགས་སྡེ་ནང་ལུ་ཏེ་གཉིས་ར་ཨིན་མས་ལགས། ཏེ་དེ་བཟུམ་སྦེ་ར་ཏེ་ཚོགས་འདུ་གི་ནང་ལུ་ཏེ་ཡོདཔ་ཅིག་ཏེ་བདུན་གྱི་རྩིས་ཨ་ནེམ་ཅིག་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་དབང་ཚད་ཕྱེ་བའི་གི་ལམ་ལུགས་འདི་ནང་ལུ་གཙོ་རིམ་འདི་ག་ཅི་སོང་མས་ཟེར་བ་ཅིན་མང་མོས་ཀྱི་ཐོག་ལས་ཨིན་ཟེར། ག་ཅི་ར་འབད་དགོ་རུང་ཐག་བཅད་དགོ་རུང་ཏེ་འདི་ནང་ལུ་འདི་ཚུ་སྦེ་འབདཝ་ད་ལུ་ཏེ་དུམ་གྲ་རེ་གྱངས་ཁ་ཉུངམ་ལས་བརྟེན་ཏེ་གིས་སྦེ་ཨམ་སྲུ་དང་འབྲེལ་བའི་གི་ཁྲིམས་དེ་ལས་ཁག་ཆེ་ཏོག་ཏོ་རེ་ཐོན་སྦེ་འབདཝ་ད་ལུ་དཀའ་ངལ་འདི་ཨམ་སྲུ་གིས་ཧ་གོ་སྟེ་འབད་ཟེར་བཅུག་རུང་མང་མོས་ཀྱི་ཐོག་ལས་སྦེ་འབདཝ་ད་ལུ་འདི་བཟུམ་མའི་གི་ནང་ལུ་གྱངས་ཁ་གི་ཐད་ཁར་མང་ཉུང་གི་ཐད་ཁར་སྟབས་བདེ་སྡུག་ཅིག་ག་དེ་སྦེ་ཟེར་མས་ལགས། ལགས་སོ་ལགས། ད་ནཱ་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་མས་ལགས། ཨིན་ནི་འདི་ད་ལྟོ་ནཱ་ང་བཅས་ནཱ་ཁྲིམས་བཟོ་གི་ནང་ལུ་བཅའ་མར་གཏོགས་མི་ཕོ་སྐྱེས་དང་ཕྱེ་བ་ཅིན་ང་བཅས་ཨམ་སྲུ་འདི་ཉུང་སུ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ད་ལྟོ་ཨམ་སྲུ་ཉུང་སུ་ཡོད་མི་ཉུང་སྦེ་ཡོད་མི་འདི་ཡང་མི་སེར་གྱི་བློ་གཏད་ཧིང་གཏད་མེདཔ་མེན་པར་མ་པ་ལས་ར་བཅའ་མར་གཏོགས་མི་ར་ཉུང་སུ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ལགས། ཨིན་རུང་ར་ང་བཅས་བཅའ་མར་གཏོགས་མི་ཧ་ལམ་འབད་བ་ཅིན་ད་ལྟོ་ཨ་ནེམ་ཅིག་བཙག་འཐུ་གྲུབ་ཚུགས་མི་འདི་ཡང་མི་སེར་གྱི་གནམ་མེད་ས་མེད་བློ་གཏད་དང་ཧིང་གཏད་ཡིད་ཆེས་མེདཔ་སྦེ་མེན་པར་ཡིད་ཆེས་ཡོད་ནི་འདི་གིས་ར་ཨ་ནེམ་ཅིག་ད་ལྟོ་ལྷོད་མི་འདི་ཨ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་ཁྲིམས་བཟོ་གི་ཐད་ཁར་ལྷོདཔ་ད་ལུ་ད་མང་ཉུང་གི་ཐད་ཁར་འབདཝ་ད་ལུ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་སྔོན་མ་ལས་ར་ང་བཅས་ནཱ་རྒྱལ་ཁབ་ནང་ལུ་རོགས་ཕྱི་གི་རྒྱལ་ཁབ་བཟུམ་ཅིག་མེན་པར་ལགས། གཞན་གྱི་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཨམ་སྲུ་དང་ཕོ་སྐྱེས་འདི་གནམ་མེད་ས་མེད་ཁག་ཆེ་སྟེ་འདུག་ཟེར་ཞུ་ནི་ལགས། ང་བཅས་ནང་ལུ་འདི་མིན་འདུག་ཟེར་ཞུ་ནི་ལགས། ད་འདི་གི་ནང་དོན་ཉིད་ལས་ཡང་ད་ཅི་ནཱ་གོང་གི་ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ང་བཅས་ནཱ་རྩ་ཁྲིམས་ཆེན་མོ་ནང་འབད་རུང་ག་ཅི་ཨིན་རུང་ཕོ་མོ་གི་ནང་དབྱེ་བ་འདི་གནམ་མེད་ས་མེད་ཕྱེ་སྟེ་མིན་འདུག་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ལུ་ཕན་ཐོགས་ནི་མི་སེར་ལུ་ཕན་ཐོགས་ནི་ཨ་ནི་གི་ཁྲིམས་རེ་བརྩམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་ཕོ་སྐྱེས་འདི་ཚུ་གིས་ཡང་གནམ་མེད་ས་མེད་རྒྱབ་སྐྱོར་འདི་གནང་ས་ར་མཇལ་ཟེར་ཞུ་ནི་ལགས། ད་ཨ་ཙི་རེ་སྟབས་མ་བདེཝ་ཨ་ནི་བཟུམ་ཅིག་ཐོན་ཏེ་འབད་དེ་འབད་རུང་ར་ད་ང་བཅས་ཀྱི་ད་ཨམ་སྲུ་གི་སྐྱིད་སྡུག་དཀའ་ངལ་འདི་ང་བཅས་ཀྱིས་གནམ་མེད་ས་མེད་ཧ་གོ་ལས་བརྟེན་ཏེ་ཁོང་ལུ་གནམ་མེད་ས་མེད་ཕྱི་ཁ་ནང་ན་ཚོགས་ཁང་ནང་ལུ་མེན་རུང་ར་ང་བཅས་ཕྱི་ཁ་ལུ་གནམ་མེད་ས་མེད་ཨ་ནི་གསུང་གྲོས་གནང་ནི་ལགས། དེའི་སྒང་ལུ་སྐྱིད་སྡུག་དང་དཀའ་ངལ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བཤད་དེ་ཁོང་ལུ་ཕུལ་བ་ཅིན་རྒྱབ་སྐྱོར་འདི་མ་ཐོབ་སྟེ་མ་པ་ལས་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་ད་གྱངས་ཁ་ལས་བཅད་དེ་ཨ་ནི་བཟུམ་ཅིག་ཁྲིམས་བརྩམ་ད་ལུ་ད་ཕོ་མོ་གི་དབྱེ་བ་གིས་ད་གྱངས་ཁ་ལས་བཅད་སྦེ་ང་བཅས་ཁྲིམས་བརྩམ་ད་ལུ་སྟབས་མ་བདེཝ་འདི་ཐོན་ས་མ་མཇལ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་འབད་བ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་གཞུང་སྐྱོང་ལུ་ཁ་ཐུག་ལུ་ཅིག་ད་རྒྱལ་ཁབ་འདི་ནང་ལུ་ཨམ་སྲུ་གི་འགོ་ཁྲིདཔ་འདི་ཏེ་ཚར་གཅིག་བ་ཚར་གཅིག་ཡར་སེང་འགྱོ་སྟེ་གི་སྦེ་ཡོད་ཟེར། ཏེ་དེ་བཟུམ་སྦེ་ར་ཁྲིམས་བཟོ་གི་ཚོགས་སྡེ་དང་ཚོགས་འདུ་ནང་འབད་དེ་འབད་ཟེར་བཅུག་རུང་ལོ་གཅིག་བ་ལོ་གཅིག་ཏེ་མང་སུ་འགྱོ་སྟེ་གི་སྦེ་ཡོད་ཟེར། ཏེ་འགོ་ཁྲིད་པའི་གི་གྱངས་ཁ་འདི་ག་དེ་སྦེ་ར་ཡར་སོང་སྟེ་ཡར་འགྱོ་སྟེ་འབད་ཟེར་བཅུག་རུང་ད་ཨམ་སྲུ་གི་རྩུབ་སྤྱོད་དང་འབྲེལ་བའི་དཀའ་ངལ་མི་སྡེ་ནང་ལུ་ཨམ་སྲུ་དང་འབྲེལ་བའི་གི་དཀའ་ངལ་འདི་ཡོདཔ་ཅིག་གྱངས་ཁ་ལས་བཅདཔ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ཡར་ལོ་གཅིག་བ་ལོ་གཅིག་ཡར་འགྱོ་སྦེ་འབདཝ་ད་ལུ་སྲིད་བྱུས་བརྩམ་སའི་གི་ས་གོ་ནང་ལུ་ཨམ་སྲུ་ཡོད་དེ་འབད་ཟེར་བཅུག་རུང་དེ་གིས་དེ་ནང་ལུ་ལྷན་ཐབས་ཅིག་མི་འབདཝ་འདྲས་ཟེར་བའི་གི་དོགས་པ་རེ་ཆགསཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཏེ་འཐུས་མི་ཅིག་སྦེ་དེ་གི་ནང་དོན་ཉིད་ལས་གཞུང་སྐྱོང་ཅིག་སྦེ་ཏེ་དེ་ནང་ལས་འཐུས་མི་ཨམ་སྲུ་ཅིག་སྦེ་འབདཝ་ད་ལུ་དེ་དང་འབྲེལ་བའི་གི་ནང་ལུ་ཅིག་གནས་སྟངས་ཅིག་ག་དེ་སྦེ་གཟིགསཔ་མས་ལགས། ལགས་སོ་ལགས། ད་མ་གཞི་གི་འདི་ད་ང་བཅས་རའི་ནང་ལུ་འདི་དམངས་གཙོ་གཞུང་གི་ལམ་ལུགས་འདི་བཙུགས་ཏེ་ཏེ་ལོ་གང་མ་འགྱོ་ཡི་ལགས། ད་རུང་ཕྱི་རྒྱལ་ཁབ་འབད་བ་ཅིན་ད་ང་བཅས་ར་ག་ར་གིས་དཔེ་ལྟ་ས་གི་རྒྱལ་ཁབ་ཨ་མེ་རི་ཀ་ལས་ཕར་ཨིན་མས་ལགས། ཏེ་ཨ་ནཱ་ལས་ཕར་འབད་དེ་འབད་ཟེར་བཅུག་རུང་ཏེ་ད་ལྟོ་རྩུབ་སྤྱོད་དང་འབྲེལ་བའི་གི་དཀའ་ངལ་ཏེ་སྟབས་མ་བདེཝ་འདི་ཚུ་མིན་འདུག་ག་ཟེར་བ་ཅིན་ཏེ་ཕར་ལུ་གནམ་མེད་ས་མེད་སྦོམ་སྦེ་བྱུང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་སྦེ་ལྟ་དྲངས་ཏེ་གི་སྦེ་ཏེ་ང་བཅས་རའི་རྒྱལ་ཁབ་ཀྱི་གནས་སྟངས་ཅིག་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་གདོང་ཁར་ཐོན་ཏེ་ཡོད་པའི་གི་ཨམ་སྲུ་འདི་ཚུ་གིས་ཏེ་ད་ང་བཅས་ར་གི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་གི་སྦེ་ཏེ་མ་སེལཝ་མེན་པ་ཅིན་ན་ཏེ་ང་ར་གི་མནོ་བསམ་ལས་འབད་བ་ཅིན་ཏེ་ད་ དང་པ་ཟེརཝ་ད་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་འདི་མི་རང་རང་སོ་སོ་གིས་འགན་ཁུར་འབག་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རང་མི་རེ་རེ་བཞིན་དུ་གིས་ཏེ་རང་གི་སེམས་འདི་ར་དྲང་དགོཔ་བཟུམ་ཅིག་སྦེ་ཨ་ནི་སྦེ་འབདཝ་ད་ལུ་ཏེ་དང་པ་ཟེརཝ་ད་ལུ་ཏེ་ཁྲིམས་ལས་བ་ལྷག་སྦེ་ཏེ་རང་རང་སོ་སོ་གིས་སྦེ་ད་དམ་ཚིག་ལས་རྒྱུ་འབྲས་འདི་གུ་བཀལ་ཏེ་གིས་སྦེ་ཏེ་ད་རང་གི་འབད་བཞག་འདི་བཅོ་ཁ་རྐྱབ་ནི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་འདི་གིས་ཏེ་རང་གིས་རང་ལུ་དྲནམ་བཙུགས་མ་ཚུགས་པ་ཅིན་གཉིས་པ་ཟེརཝ་ད་ལུ་ཏེ་ཁྲིམས་འདི་འོངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་མ་འོངས་པའི་ཧེ་མ་ལས་ར་རོགས་ཁྲིམས་ཀྱི་ནང་ལུ་འབད་བ་ཅིན་གནམ་མེད་ས་མེད་དམ་དྲགས་གནམ་མེད་ས་མེད་ཧིང་སངས་ས་གནམ་མེད་ས་མེད་དྭངས་གསལ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ཏེ་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་རྩུབ་སྤྱོད་དང་ཏེ་བྱུང་སྟེ་འདུག་ཟེར་མི་འདི་ད་ལྟོ་ནཱ་གིས་ཞུ་དེས་ཏེ་འདི་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ང་ར་གིས་འབད་བ་ཅིན་ད་ནཱ་ལས་ཕར་ཁག་ཆེ་བ་འདི་ར་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་འདི་གནམ་མེད་ས་མེད་ལེགས་ཤོམ་སྦེ་སྤེལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་གནས་སྟངས་ནང་ལུ་ཁྲིམས་འདི་བཟོ་སྦེ་འབད་ཞིན་ན་ཀི་ཏབ་ལུ་འགྱུར་ཀི་ཏབ་ལས་སྦེ་ཏེ་འདི་ཁ་ཕྱེ་སྟེ་གིས་སྦེ་ང་བཅས་མི་སེར་ལུ་གོ་བ་བརྡ་སྤྲོད་འདི་དུམ་གྲ་ཅིག་ལྷོད་ནི་འདི་ཕྱིས་སོཔ་མེན་ན་ཟེར། དུམ་གྲ་ཅིག་ཏེ་ང་བཅས་ཀྱིས་ག་གི་ཁ་ཐུག་ལས་ར་འབད་རུང་དུམ་གྲ་ཅིག་འཐུས་ཤོར་ཟེར་མེན་པས་ལགས། ད་དུམ་གྲ་ཅིག་གོ་བ་བརྡ་སྤྲོད་འདི་སྤེལ་མ་ཚུགསཔ་བཟུམ་ཅིག་གི་གནས་སྟངས་ལུ་སྦེ་ཏེ་ང་ར་གིས་འདི་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཁྲིམས་ཀྱི་ཁ་ཐུག་ལས་འདི་རོགས་བཀོད་དགོཔ་བཅའ་དགོཔ་འདི་ཚུ་ཏེ་ད་གང་ཐོབ་ས་གང་ཐོབ་ཐོབ་ས་ཐོབ། ཏེ་ཧེ་མ་ཡང་དེ་སྦེ་ར་འདུག། ང་བཅས་ཀྱིས་བསྟར་ཞིབ་དང་བསྐྱར་ཞིབ་འབད་དེ་གིས་འབད་ས་ཅིག་རུང་ཏེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་དེ་བཟུམ་སྦེ་ར་སྲིད་བྱུས་ཀྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་གཙོ་བོ་འདི་ད་རེས་ཚོགས་འདུ་གི་ཁ་ཐུག་ལས་ཏེ་འདི་ནང་ལུ་འབདཝ་ད་ལུ་གོ་བ་བརྡ་སྤྲོད་འདི་ཚུ་ཉུངམ་ཨིན་པའི་གི་གནས་སྟངས་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཨམ་སྲུ་ཅིག་ཨིན་པའི་གི་ཆ་ལས་དེ་ལུ་ཤུགས་ཅིག་ལྷན་རྒྱས་སྦེ་ར་རྐྱབ་སྟེ་གིས་སྦེ་གཞུང་ལུ་ཏེ་ད་གྲོས་འདེབས་ཕུལ་ནི་ཨིན་ཏེ་འབད་ས་ཅིག་རུང་ཏེ་བསྟུན་གྲོས་ཚུད་ནི་འབད་དེ་འབད་ས་ཅིག་རུང་ཏེ་འདི་ཚུ་གི་ཅིག་གནང་ནི་ནང་ལུ་ག་དེ་སྦེ་ལྷན་ཐབས་ཅིག་བྱུང་ཡི། ལགས་ལགས། ད་ང་བཅས་ཀྱི་ད་ལྟོ་གི་གནས་སྟངས་ནང་ལུ་ད་ད་རེས་ཀྱི་ལོ་ལྔ་གི་འཆར་དངུལ་གྱི་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ལོ་ལྔ་གི་འབདཝ་ད་ལུ་དང་པ་གཉིས་པ་གསུམ་པ་བཞི་པ་གི་ནང་ལུ་ཏེ་གོ་བ་བརྡ་སྤྲོད་འདི་མང་སུ་ཚར་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ད་ལོ་ལྔ་པ་ནང་ལུ་མང་ཤོས་ཅིག་གྲུབ་འབྲས་སྟོན་དགོཔ་དེ་གི་གུ་ཏེ་ད་གྲུབ་འབྲས་གུ་ལྷན་ཐབས་རྐྱབ་དགོཔ་སྦེ་འབདཝ་ད་ཏེ་གནམ་མེད་ས་མེད་མཇལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ང་ར་གི་ཁ་ཐུག་ལས་འབད་བ་ཅིན་འདི་ད་འདི་ང་ར་གཅིག་གི་བསམ་འཆར་ཨིན་ལགས། གཞུང་སྐྱོང་གི་ཁ་ཐུག་ལས་སྦེ་ང་ཞུ་ནི་མེད། ང་ར་གཅིག་གི་ད་ལྟོ་ལྟ་སྣང་ལུ་ལྟཝ་འདྲཝ་ཅིག་འབད་བ་ཅིན་གནས་སྟངས་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་མི་སྡེ་ནང་ལུ་ཏེ་གོ་བ་བརྡ་སྤྲོད་འདི་ད་རོགས་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གི་ཁ་ཐུག་ལས་ཕར་འགྱོ་སྟེ་གིས་སྦེ་མི་སེར་ལུ་འཛོམས་འདུ་བཀུག་སྟེ་གིས་སྦེ་གོ་བ་བརྡ་སྤྲོད་སྤེལ་ནི་འདི་བ་འདི་ཏེ་ད་ང་བཅས་ར་ད་རེས་ནངས་པ་མི་སྡེ་བརྡ་བརྒྱུད་གནམ་མེད་ས་མེད་གོང་འཕེལ་འགྱོཝ་ད་བཅད་དེ་གིས་སྦེ་དཔེ་འབད་བ་ཅིན་ཕེསི་བུཀ་ཨིནསི་ཊ་གརམ་འདི་ཚུ་ནང་ལས་ཕར་ད་རོགས་ཡོངས་གྲགས་ཅན་གྱི་མི་འདི་ཚུ་གིས་ལ་ལུ་ཅིག་གིས་ཁོང་ལུ་དགའ་མི་གི་མི་ཏེ་འབུམ་ལྷག་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་གིས་ད་དུམ་གྲ་ཅིག་རོགས་འབྲེལ་བ་ཡོད་པའི་གི་ལྷན་ཁག་འདི་ཚུ་གིས་འདི་ཚུ་ལུ་ཏེ་ད་རྒྱབ་སྐྱོར་ཅིག་འཚོལ་ཏེ་གིས་སྦེ་ང་བཅས་ར་ཕེསི་བུཀ་དང་ཨིནསི་ཊ་གརམ་ཨ་ནི་འདི་ཚུ་ནང་ལས་ཕར་ལུ་ཏེ་ཁོང་གིས་དུམ་གྲ་ཅིག་འབདཝ་ད་ལུ་ཏེ་དེ་གིས་ཉིནམ་གཅིག་ནང་ར་མི་ལེ་ཤ་ལུ་ཁྱབ་ཚུགསཔ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ང་ར་གཅིག་གི་བསམ་འཆར་ཨིན། ལོག་ཤུལ་མ་ལུ་ཏེ་ད་ང་བཅས་ཀྱིས་གནས་སྐབས་ཨ་ནི་བཟུམ་རེ་སྟོན་སྦེ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་ཏེ་ད་མི་བཀུག་སྟེ་གིས་སྦེ་འབད་ནི་བ་འདི་ཏེ་ཨ་ནི་འདི་ཚུ་དུམ་གྲ་ཅིག་ཕན་ཐོགས་ཅན་ཅིག་སྦེ་ཨ་ནི་སྦེ་མཇལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་དུམ་གྲ་ཅིག་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་གེ་ལགས། ད་དེ་ལས་གནས་ཚུལ་འདི་གི་བསྟུན་ད་དེ་གིས་སྦེ་དོ་རུང་ལོག་སྟེ་ར་མཇུག་བསྡུ་འདི་ཚུ་འཕྲོ་མཐུད་དེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་ཨམ་སྲུ་གི་འགོ་ཁྲིདཔ་ཏེ་དེའི་ནང་དོན་ཉིད་ལས་བཙག་འཐུ་ལས་གྲུབ་མི་གི་འཐུས་མི་གི་གྲངས་སུ་ཏེ་ཨམ་སྲུ་གི་འགོ་ཁྲིདཔ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་ཁེ་ཕན་དང་དེ་གི་གནས་སྟངས་ནང་ལུ་སྟབས་བདེ་སྡུག་ཚུ་གི་སྐོར་ལས་ཏེ་གྲོས་བསྡུར་འདི་ཕུལ་བའི་སྒང་ར་ཡོད། ཏེ་ལོག་སྟེ་གིས་སྦེ་གནས་ཚུལ་འདི་ཕུལ་ཚར་ཞིནམ་ད་ལུ་ལོག་མཇལ་འོང་། བཀའ་དྲིན་ཆེ་ལགས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་བཅུད་ཀྱི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡནམ་སྦེ་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུནམ་སྦེ་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་འགྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག། བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐུན་ཉིན་ཌམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རང་ལུགས་ཀྱི་སྲོལ་དང་འཁྲིལ་ཏེ་ད་རེས་ཉི་ལོག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་གཅིག་གིས་དུས་ཅི་ལོ་ལེགས་ནིའི་དོན་ལུ་གླིང་ཀ་ནང་ཕོ་བྲང་ནང་ལོ་ལེགས་བགྱང་ཡོདཔ་ཨིན། འབྲུག་གི་འཚོ་བའི་གནས་ཚད་ཀྱི་ཏེ་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་འབྲུགཔ་བརྒྱ་ཆ་50མ་ལངམ་ཅིག་ཏེ་རང་དབང་གི་ཁྱིམ་ཚུ་མིན་འདུག་ཟེར་མས། གཞལམ་སྒང་ལུ་མི་རློབས་བརྒྱ་ཆ་41ལྷགཔ་ཅིག་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོདཔ་ལས་རྒྱལ་ཁབ་ནང་དབུལ་ཕོངས་མཐོ་ཤོས་ཡོད་པའི་རྫོང་ཁག་ཅིག་ཨིན་མས། ད་གནས་ཚུལ་ཁ་གསལ། རང་ལུགས་ཀྱི་སྲོལ་དང་འཁྲིལ་ཏེ་ད་རེས་ཉི་ལོག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་གཅིག་གིས་ཏེ་དུས་ཅི་ལོ་ལེགས་ནིའི་དོན་ལུ་གླིང་ཀ་ནང་ཕོ་བྲང་ནང་ལོ་ལེགས་བགྱང་ཡོདཔ་ཨིན། ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཉི་ལོག་འདི་ལོ་གསར་སྦེ་ཡང་བརྩི་དོ་ཡོདཔ་ད་དེ་ཡང་ཏེ་ད་ལས་ཕར་ཉིནམ་རིང་ས་འགོར་ནི་འགོ་བཙུགསཔ་ཨིན་མས། སྤྱིར་བཏང་ལུ་ཝང་དང་ནུབ་ཕྱོགས་ཁ་ཐུག་གི་ཨ་ལུ་ཚུ་གིས་ཁྱིམ་སྒོ་ཕྱེ་སྟེ་ལོ་ལེགས་བགྱང་སྲོལ་ཡོདཔ་ད་དེ་ཡང་རང་ལུགས་འབྲུག་པའི་ཁྱིམ་གྱི་ཆ་ཤས་ཚུ་གུ་ལུ་གཞི་བཞག་སྟེ་ག་ཅི་ར་ཨིན་རུང་འབད་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་དེ་ཡང་ད་རེས་ཐིམ་ཕུག་སྦེ་བརྩི་མི་ཝང་གི་ལུང་ཕྱོགས་ནང་ལས་དར་ཡོདཔ་སྦེ་ཆ་བཞགཔ་ཨིན་མས། ཏེ་འབྲུག་པའི་རྩིས་དང་འཁྲིལ་བ་ཅིན་ཉི་ལོག་འདི་གནམ་དགུན་འགོ་བཙུགས་པའི་དུས་དང་དེ་ལས་འགོ་བཙུགས་ཉིནམ་རིང་ས་འགོར་དོ་ཡོདཔ་སྦེ་བརྩིཝ་ཨིན་མས། ཏེ་ལོ་ལེགས་བགྱང་པར་འོང་མི་ཨ་ལུ་ཚུ་ལུ་བཟའ་བཅོམ་ཟ་ནི་གི་དོན་ལས་དངུལ་སོགས་ཚུ་བྱིན་སྲོལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་མི་ཡོངས་ལུ་ཉི་ལོག་གི་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ཏེ་འཕྲོ་མཐུད་དེ་སྦེ་གནས་ཚུལ་གཞན་ཚུ་ཞུ་གེ། ནད་ཡམས་ཀྱི་གནས་སྟངས་ནང་ཐིམ་ཕུག་ཁྲོམ་སྡེ་གིས་ཏེ་ཐིམ་ཕུག་གི་ས་གནས་ཁག་ཚུ་ནང་ལུ་ཚོད་བསྲེ་ཁྲོམ་ཆུང་བ་དང་བར་མ་ཚུ་འགོ་བཙུགས་ཏེ་ཡོདཔ་ཨིན། ཏེ་དེ་ཡང་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ལུ་མི་ལེ་ཤ་སྦེ་འཛོམས་མི་འདི་མར་ཕབ་འབད་དེ་ནད་གཞི་མཆེད་ནི་ལས་བཀག་ནིའི་དོན་ལུ་ཨིན་པས། ཏེ་དེ་སྦེ་འབད་མི་འདི་གིས་ཏེ་ད་རེས་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོད་བསྲེ་ཚོང་རྐྱབ་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ནད་ཡམས་འདི་མ་ཐོན་པའི་ཧེ་མ་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོད་བསྲེ་ཚོང་རྐྱབ་མི་500ལྷགཔ་ཅིག་ཡོདཔ་ཨིན་མས། ཨིན་རུང་ནད་གཞི་ཀོ་བིཌ་མཆེད་འགྱོ་བའི་ཤུལ་ཐིམ་ཕུག་ཁྲོམ་སྡེ་གིས་ས་གནས་ཐེམ་ཐད་ཁ་ལས་ཕར་ཚོད་བསྲེ་བཙོང་ས་གི་ཚོང་ཁྱིམ་100ལྷགཔ་ཅིག་རྐྱབ་ནི་འགོ་བཙུགས་ནུག། ཏེ་འགོ་ཐོག་ལུ་ཚོང་ཁྱིམ་དེ་ཚུ་ནང་ལུ་ཚོད་བསྲེ་བཙོང་མི་80ལྷགཔ་ཅིག་སྤོ་ཡོདཔ་ཨིན་རུང་ཚོད་བསྲེ་བཙོང་མི་ཚུ་གིས་སླབ་མི་ནང་འདྲོག་གི་སྦེ་ལེ་ཤ་ཅིག་ར་སྤོ་ཡར་སོ་ཡི་ཟེར་ཨིན་མས། ད་རེས་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཚོང་རྐྱབ་མི་ཚུ་གིས་སླབ་མི་ནང་ཁོང་གི་ཚོང་ལཱ་འདི་ཧེ་མ་བཟུམ་ཅིག་འགྱོ་མ་བཏུབ་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དོན་དག་གཅིག་འདི་ས་གནས་ཁག་ཚུ་ནང་ལུ་ཚོད་བསྲེ་བཙོང་ས་བཟོ་མི་འདི་གིས་ཨིནམ་སྦེ་བཤད་ཅི། ཧེ་མ་ལོག་ཌའུན་མ་རྐྱབ་ད་ད་རེས་འབདཝ་ད་འདི་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཧབ་ཏ་གཅིག་ལུ་ནཱ་ལས་ག་ར་ཐོ་ཐོ་སྦེ་ལེན་འབད་མི་ཚུ་ཏེ་གཟའ་ཟླཝ་གི་ཕྱི་རུ་ལས་ག་ར་རྫོགས་འོང་ཟེར་ཞུ་ནི་ལགས། ཏེ་ད་རེས་ནངས་པ་འདི་ཨ་ནེམ་ཅིག་རྫོགས་མི་ཚུགས་པས་ལགས། ཏེ་ག་གི་གུ་ས་ལས་ཕར་སབ་ཇི་བཙོང་ས་གི་ཨ་ནི་ཅིག་བཟོ་སྦེ་འབད་ཞིནམ་ག་ར་སབ་ཇི་བཙོང་ནི་ཅིག་འགོ་བཙུགས་ཞིནམ་ལས་ཏེ་ང་བཅས་སབ་ཇི་བཙོང་མི་འདི་ཚུ་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། རྫོང་ནང་ཚོང་ཁང་རྐྱབ་སྟེ་ཏེ་ང་བཅས་ལུ་ཏེ་ཨེ་ཕེཀཊ་འདི་ཡོད་ལགས། ཏེ་ཕར་གྱི་མི་འདི་ཚུ་ཕར་ལས་ཕར་ར་ཉོ་ནི་འདི་གིས་ང་བཅས་ནཱ་འོང་མི་འོང་མས་ལགས། ད་ཏེ་ལོག་ཌའུན་གྱི་ཧེ་མ་འབདཝ་ད་ཏེ་ང་བཅས་ཀྱི་ཚོང་འདི་ཚུ་ཨ་ནི་ཚུ་ག་ར་རྫོང་པ་མན་ཌེ་ཚུན་ཚོད། ད་ཏེ་མན་ཌེ་ཚོང་འཛོམས་མི་ཚུགས་པས་ལགས། ང་བཅས་མན་ཌེ་འོང་དགོ་པས་ལགས། ཏེ་ད་ཊུསི་ཌེ་འོང་དགོ་པས་ལགས། ང་བཅས་ཨ་ནི་ཚོང་མ་འཛོམས་པར་ཏེ་བཙོང་མ་ཚུགསཔ་ད་ཏེ་རོགས་ཀྱིས་ཏི་རུ་སྤྲོད་དགོ་པས་སྦེ་ཏེ་ང་བཅས་ཁྱིམ་ནང་སྡོད་ནི་གི་གོ་སྐབས་མི་ཐོབ་མས་ལགས། གོ་སྐབས་སྦེ། ཨ་ཙི་མེན་པར་མངམ་ར་ཕོག་ཡི་ལགས། ཧེ་མ་འདི་ཨ་ཙི་དྲག་པས་ལགས། ག་ཅི་ལོ་ག་ཏེ་གུ་ཏེ་ལུ་ཚོང་བཙོང་མི་སབ་ཇི་གནམ་མེད་ས་མེད་བཙོང་མི་མེད་པས་འབདན་ཏེ་ག་ར་ནཱ་ར་འོངམ་མས་ལགས། ཏེ་ད་འདི་ཏེ་ག་ཏེ་གུ་ཏེ་ས་གོ་ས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 ོ་ནང་ལས་ཕར་པུ་ར་ཚོང་ཨ་ནི་སབ་ཇི་བཙོང་མི་འདི་ཚུ་ཡོད། དེ་ལས་ཡང་ཚོང་ཁང་འབད་རུང་ཚོང་ཁང་གི་སྒོ་ཁ་ལུ་སབ་ཇི་མེད་མི་ཅིག་མིན་ནུག་ལགས། ག་ར་གོ་ལ་གི་ཚོང་ཁང་ལོ་བཟའ་འཐུང་གི་ཚོང་ཁང་ཨ་ནི་ཚུ་གི་སྒོ་ཁ་ལས་ག་ར་སབ་ཇི་བཙོང་སྦེ་འབད་ནི་འདི་གིས་ནཱ་ལུ་ད་ཧེ་མ་དང་ཕྱདཔ་ད་ཨ་ཙི་ཙི་མེན་པར་མངམ་ར་ཐོབ་ཅི་ལགས། ང་བཅས་འདི་ཧབ་ཏ་གཅིག་ལངམ་སྦེ་ར་ནོར་དོ་བ། ཧེ་མ་འབད་བ་ཅིན་50་60ལེན་དོ་ཀེ་ཇི། ད་འདི་ཨ་ཙི་མའི་ནཱས་འགྱོ་འགྱོ། 45ཨམ་ཅིག་མའི་ནཱས་འགྱོ་འགྱོ། ཏེ་མི་ཡང་ཧེ་མ་འདི་གནམ་མེད་ས་མེད་གཟའ་ཟླཝ་ཉི་མ་འདི་གནམ་མེད་ས་མེད་ཐོན་འོང་། ད་མི་ཡང་འོང་ནི་མིན་འདུག་ལགས། གཟའ་ཟླཝ་ཉི་མ་ཡང་མེད། ཀོ་བིཌ་འདི་མེད་ཧེ་མ་ད་འདི་ཚོང་ཁང་ཡང་མངམ་མིན་འདུག་པ། ད་ཚོང་ཁང་ནང་དང་ནི་ཨ་ཙི་རེ་ཙམ་ཅིག་ཧེ་མ་འདི་ཨ་ཙི་མངམ་ཐོན་ཡི་ལགས། ད་རེས་ནངས་པ་འདི་ཀོ་བིཌ་ཀྱི་ཚོང་ཁང་ག་ཏེ་ག་ཏེ་བཙུགས་ཏེ་ཏེ་ནཱ་མི་ར་འོང་ནི་མིན་འདུག་ལགས། གནས་སྟངས་དེ་ལུ་རྒྱ་ཁོར་སོ་ནམ་ཚོང་ཁྲོམ་ཁར་ཚོང་རྐྱབ་མི་ཚུ་སེམས་མ་དགའཝ་ཨིན་རུང་ཐིམ་ཕུག་ལུ་སྡོད་མི་ཚུ་གིས་བཤད་མི་ནང་དེ་སྦེ་ཚོད་བསྲེ་བཙོང་ས་བཟོ་མི་དེ་གིས་ཁོང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ག་ཅི་གུ་ཅི་དགོ་པ་ཅིན་ཐག་རིང་ས་འགྱོ་དགོ་པས་ལགས། ད་རེས་སྐབས་ཅིག་ཁར་འདི་ཊའིམ་ཐོབ་ད་ད་ལཱནཆ་འབད་རུང་བྲེག་ཕཱསཊ་འབད་རུང་ཌི་ནར་ནང་འབད་རུང་ནཱ་ཡོདཔ་ཅིག་འོང་ཨ་ནཱ་འོང་སྦེ་ཅིག་སྲིད་སུ་ཉོ་འབག་བཅུག། དེ་ལས་ཨ་ནི་གིས་ཕན་ཐོགས་པས་ལགས། ཐག་རིང་ས་འགྱོ་མ་དགོ་པས། ཊེག་སི་ཕེར་ཚུ་སེབ་འབད་ཚུགས་པས། ང་བཅས་ནཱ་རེསི་ཊོ་རེནཊ་འབད་ནི་དེ་གིས་ཡ་ཨ་ཙི་རེ་ཨ་ཙི་རེ་ཙམ་ཅིག་ང་བཅས་ཀྱིས་ལེན་མི་པ་ཨ་ནི་མངམ་སྦེ་འདི་མེད་པ། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་ལས་ཝོཀ་སྦེ་འགྱོཝ་ད་ར་5་སེ་ཀེནཌ་དེམ་ཅིག་ར་མི་དགོ་པས། དེ་ལས་ཧེ་མ་འབད་ནི་དེ་ཡར་འགྱོ་སྦེ་དེ་ལས་ཊེག་སི་ནང་འགྱོ་སྦེ་དེ་ལས་ཨ་ཙི་ཊེག་སི་གི་ཕེར་འདི་ཚུ་སྤྲོད་དགོ་པས། ནཱ་འདི་སྤྲོད་མི་དགོ་པས་པ། ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་གནད་དོན་དེ་གི་སྐོར་ལས་འབད་ཐབས་ག་ནི་ཡང་མེད་ཟེར་ཨིནམ་ད་དེ་ཡང་ས་གནས་ཁག་ཚུ་ནང་ཚོང་ཁྲོམ་འགོ་བཙུགས་པའི་སྐབས་ཚོད་བསྲེ་བཙོང་མི་ཚུ་དང་གཅིག་ཁར་བསྟུན་གྲོས་འབད་ཡི་ཟེར་ཨིན་མས། ཏེ་འགོ་དཔོན་ཅིག་གིས་སླབ་མི་ནང་ཚོད་བསྲེ་བཙོང་མི་ཚུ་ཡང་ཚོང་ཁྲོམ་དེ་ཚུ་ནང་ལུ་སྤོ་དགོཔ་སྦེ་སླབ་སྟེ་འབད་རུང་ཉན་མ་བཏུབ་ཟེར་ཨིན་མས། ད་རེས་ཚོད་བསྲེ་བཙོང་ས་གི་ཁྲོམ་ཆུང་བ་བརྒྱད་དང་བར་མ་བདུན་ཡོདཔ་ད་ཁྲོམ་བར་མ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་ནགས་རྒྱ་རྒེད་འོག་ཏོག་མཁར་ལུ་ཏེ་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་རྩ་བ་ལས་ར་མེ་གིས་འཚིག་སོཔ་ཨིན་མས། ཏེ་རྐྱེན་ངན་དེ་ཁ་ཙ་ཕྱི་རུ་ཁམས་བྱུང་ནུག། ཏེ་མེ་རྐྱེན་དེ་གློག་རྒྱུན་ལུ་བརྟེན་ཏེ་ཤོར་ཡོད་པའི་དོགས་པ་ཡོདཔ་ཨིན་པས། དེ་བཟུམ་སྦེ་ཏེ་སྤ་རོ་རྡོ་དཀར་རྒེད་འོག་ནང་ལུ་ཡང་ཐོག་གཅིག་འབད་མི་ཁྱིམ་ཅིག་ཏེ་མེ་གིས་འཚིག་ཡོདཔ་ཨིན་པས། རྐྱེན་ངན་དེ་ནང་ལུ་ཏེ་མི་ལུ་རྐྱེན་ག་ནི་ཡང་མ་བྱུངམ་ཨིན་རུང་ཏེ་ཁྱིམ་ནང་གི་ཅ་ལ་ཚུ་ག་ར་འཚིག་སོཔ་ཨིན་པས། ཏེ་རྫོང་ཁག་བདག་སྐྱོང་ལས་ཏེ་སྡེ་ཚན་ཅིག་གིས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་མི་དབང་མངའ་བདག་རིན་པོ་ཆེའི་སེམས་གསོ་དང་ཏེ་གློ་བུར་གྱི་ཅ་ཆས་ཚུ་བྱིན་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཁ་ཙ་གསར་བཏོན་འབད་དེ་ཡོད་མི་ཏེ་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་འབྲུགཔ་བརྒྱ་ཆ་50མ་ལངམ་ཅིག་ལུ་ཏེ་རང་དབང་གི་ཁྱིམ་ཚུ་མིན་ནུག་ཟེར་ཨིན་པས། ད་རུང་སྙན་ཞུ་དང་འཁྲིལཝ་ད་ཏེ་འབྲུགཔ་བརྒྱ་ཆ་40དེ་ཅིག་ཁང་ཚན་སོ་སོ་ནང་སྡོད་དོ་ཡོདཔ་ཨིནམ་ད་ཏེ་བརྒྱ་ཆ་4དེ་ཅིག་ཁང་ཚན་ཚུ་བསྡོམས་ཏེ་སྡོདཔ་མས་ཟེར་ཨིན་མས། ཞིབ་འཇུག་དང་འཁྲིལཝ་ད་རང་དབང་གི་ཁྱིམ་ཡོད་མི་དེ་ཁྲོམ་ཁར་སྡོད་མི་ཚུ་དང་ཕྱདཔ་ད་གྲོང་གསེབ་ནང་སྡོད་མི་མང་སུ་འདུག་ཟེར་ཨིན་མས། དེ་ཡང་གྲོང་གསེབ་ནང་གི་ཁྱིམ་གུང་པ་བརྒྱ་ཆ་77དེ་ཅིག་ལུ་རང་དབང་གི་ཁྱིམ་ཚུ་འདུག་ཟེར་ཨིནམ་ད་ཁྲོམ་ཁ་ལུ་འབད་བ་ཅིན་མི་རློབས་བརྒྱ་ཆ་68ལྷགཔ་ཅིག་ར་ཁྱིམ་ཚུ་ཁང་གླ་ཁར་ལེན་ཏེ་སྡོད་ནུག་ཟེར་ཨིན་མས། རྫོང་ཁག་ཚུ་གི་གྲས་ལས་རང་དབང་གི་ཁྱིམ་ཡོད་མི་མཐོ་ཤོས་ར་མོང་སྒར་དང་དར་དཀར་ན་ལུ་བརྒྱ་ཆ་79ལྷགཔ་ཅིག་ཡོདཔ་ཨིན་མས། དེ་ལས་ཐིམ་ཕུག་ལུ་རང་དབང་གི་ཁྱིམ་ཡོད་མི་བརྒྱ་ཆ་12ལྷགཔ་ཅིག་ལས་བརྒལ་མེད་མི་དེ་དམའ་ཤོས་ཨིན་མས། སྙན་ཞུ་དེ་ནང་རྒྱལ་ཁབ་ནང་ལུ་ཁྱིམ་གྱི་ཁང་གླ་དེ་སྤྱི་སྙོམས་ལུ་དངུལ་ཀྲམ་6073ཨིནམ་སྦེ་བཀོད་ནུག། དེ་ཡང་ཁྲོམ་ཁ་ལུ་ཁང་གླ་སྤྱི་སྙོམས་དེ་དངུལ་ཀྲམ་6996དང་གྲོང་གསེབ་ས་གནས་ཚུ་ནང་ལུ་དངུལ་ཀྲམ་3710ཨིན་མས། དེ་གི་ནང་ལས་ཡང་ཁང་གླ་སྤྱི་སྙོམས་མཐོ་ཤོས་དེ་ཐིམ་ཕུག་ལུ་དངུལ་ཀྲམ་9100དེ་ཅིག་འབད་མི་དེ་ཨིན་མས། འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་ཁྱིམ་གུང་རེ་གི་ཟླ་རིམ་གྱི་ཟད་རྩིས་དེ་སྤྱི་སྙོམས་ལུ་དངུལ་ཀྲམ་52800ལྷགཔ་ཅིག་ཨིནམ་སྦེ་བཀོད་དེ་ཡོདཔ་ད་དེ་ཡང་ཁྲོམ་ཁ་ལུ་ཟད་རྩིས་སྤྱི་སྙོམས་དེ་དངུལ་ཀྲམ་62400ལྷགཔ་ཅིག་དང་གྲོང་གསེབ་ས་གནས་ཚུ་ནང་ལུ་དངུལ་ཀྲམ་46000དེ་ཅིག་ཨིན་མས། དེ་ལས་རྒྱལ་ཁབ་ནང་གི་ཁྱིམ་གུང་པ་བརྒྱ་ཆ་42དེ་ཅིག་ལུ་སྐྱིན་འགྲུལ་ཚུ་ཡོདཔ་ཨིན་མས། སྐྱིན་འགྲུལ་ཚུ་གི་གྲས་ལས་ཁྱབ་ཆེ་ཤོས་ར་དངུལ་ཁང་ཚུ་ལས་སྐྱིན་འགྲུལ་ལེན་མི་དེ་ཨིནམ་ད་དེ་ཡང་བརྒྱ་ཆ་36དེ་ཅིག་གི་རྩིས་ཨིན་མས། དེ་ལས་ཁྱིམ་གུང་པ་བརྒྱ་ཆ་92དེ་ཅིག་ལུ་དངུལ་གསོག་འཇོག་གི་རྩིས་ཁྲ་ཚུ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཁྱིམ་གུང་པ་གི་གྱངས་ཁ་དེ་164331དེ་ཅིག་སྦེ་རྩིས་བཏོན་ཏེ་ཡོདཔ་ད་དེ་གི་ནང་ལས་བརྒྱ་ཆ་33དེ་ཁྲོམ་ཁ་ལུ་དང་བརྒྱ་ཆ་67དེ་གྲོང་གསེབ་ནང་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་ཁྱིམ་གུང་རེ་ནང་ལུ་བཟའ་ཚང་གི་གྱངས་ཁ་ཡང་སྤྱི་སྙོམས་ལུ་བཞི་ཨིནམ་ད་དེ་ཡང་ཁྲོམ་ཁ་ལུ་འབད་བ་ཅིན་གསུམ་དང་ཚག་བརྒྱད་དང་གྲོང་གསེབ་ནང་ལུ་བཞི་དང་ཚག་གཅིག་ཨིན་མས། དེ་ལས་ཕོ་མོའི་གྱངས་ཁ་གི་ཚད་གཞི་དེ་འབད་བ་ཅིན་ཕོ་སྐྱེས་95ལུ་ཨམ་སྲུ་100རེ་སྦེ་ཨིན་མས། ད་རུང་ཞིབ་འཇུག་ནང་ལུ་སྐྱེས་ལོ་5ཡན་ཆད་འབད་མི་ཚུ་ལུ་འབྲི་ལྷག་ཤེས་ཡོན་གྱི་ཚད་གཞི་དེ་བརྒྱ་ཆ་70ལྷགཔ་ཅིག་ཨིནམ་ད་དེ་ཡང་ཁྲོམ་ཁ་ལུ་བརྒྱ་ཆ་82ལྷགཔ་ཅིག་དང་གྲོང་གསེབ་ནང་ལུ་བརྒྱ་ཆ་63མ་ལངམ་ཅིག་ཨིན་མས། གནས་ཚུལ་གསར་བཏོན་ཅིག་དང་འཁྲིལཝ་ད་སྤྱི་ལོ་2022ཀྱི་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་དེ་ན་ཧིང་སྤྱི་ཟླ་བཞི་པ་དང་ལྔ་པ་དེ་ལས་དྲུག་པའི་ནང་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་ཞིབ་འཇུག་དེ་ཡང་མི་རློབས་53,000དེ་ཅིག་ཡོད་མི་ཁྱིམ་གུང་པ་13,300ལྷགཔ་ཅིག་ནང་ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། གཞལམ་སྒང་ལུ་མི་རློབས་བརྒྱ་ཆ་41ལྷགཔ་ཅིག་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོདཔ་ལས་རྒྱལ་ཁབ་ནང་དབུལ་ཕོངས་མཐོ་ཤོས་ཡོད་པའི་རྫོང་ཁག་ཅིག་ཨིན་པས། ཏེ་དབུལ་ཕོངས་ཀྱི་ཚད་གཞི་དམའ་ཤོས་ར་ཐིམ་ཕུག་ལུ་བརྒྱ་ཆ་2འབད་མི་དེ་ཨིན་པས། དེ་ཡང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་གསར་བཏོན་འབད་དེ་ཡོད་མི་དབུལ་ཕོངས་དབྱེ་དཔྱད་ཀྱི་སྙན་ཞུ་དང་འཁྲིལཝ་ད་ལུ་ཏེ་སྤྱི་ལོ་2022ལུ་དབུལ་ཕོངས་ཀྱི་ཚད་གཞི་དེ་མི་རེ་ལུ་ཟླཝ་རེ་ནང་དངུལ་ཀྲམ་6249ལུ་རྩིས་བཏོན་ཏེ་ཡོད་ཟེར་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་མི་སྟོང་ཕྲག་80ལྷགཔ་ཅིག་དབུལ་ཕོངས་ཚད་གཞི་གི་འོག་ལུ་ཡོདཔ་སྦེ་ཨིན་པས། ཏེ་སྙན་ཞུ་དེ་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་གུ་གཞི་བཞག་སྟེ་བཏོན་ནུག། འབྲུག་གི་དབུལ་ཕོངས་དབྱེ་དཔྱད་ཀྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལུ་འབྲུག་གི་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་12.49གུ་རྩིས་བཏོན་ཏེ་ཡོད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་གྲོང་གསེབ་ས་གནས་ཚུ་ནང་ལུ་དབུལ་ཕོངས་དེ་བརྒྱ་ཆ་17ལྷགཔ་ཅིག་ཡོད་མི་དེ་ཁྲོམ་དང་ཕྱདཔ་ད་ལུ་ལེ་ཤ་གིས་མཐོ་བས་ཟེར་ཨིནམ་ད་དེ་ཡང་ཁྲོམ་ཁ་ལུ་ཚད་གཞི་དེ་བརྒྱ་ཆ་4ལྷགཔ་ཅིག་ར་ཨིན་མས། དེ་ལས་མི་རློབས་བརྒྱ་ཆ་1ལས་ཉུངམ་ཅིག་རང་གི་བཟའ་འཐུང་ར་ཉོ་མ་ཚུགས་པར་སྤྱང་ཀ་སྦེ་འདུག་ཟེར་ཨིན་མས། ད་རུང་སྙན་ཞུ་དེ་ནང་བཟའ་ཚང་སྤྱང་ཀ་ཚར་གཅིག་འབད་མི་ཚུ་ནང་ལུ་མི་ཡང་སྤྱིར་སྙོམས་ལུ་5.5དེ་རེ་འདུག་ཟེར་ཨིན་མས། དེ་གུ་ཁྲོམ་དང་གྲོང་གསེབ་གཉིས་ཆ་རའི་ནང་ལུ་ཕོ་སྐྱེས་ཚུ་གིས་འགོ་ཁྲིད་འབད་མི་ཁྱིམ་ཚུ་ནང་ལུ་དབུལ་ཕོངས་དེ་ཨ་ཙི་མཐོ་སུ་སྦེ་འདུག་ཟེར་ཨིན་མས། དེ་ཡང་ཁྲོམ་ཁ་ལུ་ཕོ་སྐྱེས་ཚུ་གིས་འགོ་ཁྲིད་འབད་མི་བཟའ་ཚང་ནང་ལུ་དབུལ་ཕོངས་དེ་བརྒྱ་ཆ་4.6དང་ཨམ་སྲུ་ཚུ་གིས་འགོ་ཁྲིད་འབད་མི་བཟའ་ཚང་ཚུ་ནང་ལུ་བརྒྱ་ཆ་3ར་ཨིནམ་སྦེ་བཀོད་ནུག། དེ་བཟུམ་སྦེ་གྲོང་གསེབ་ནང་ཕོ་སྐྱེས་ཚུ་གིས་འགོ་ཁྲིད་འབད་མི་བཟའ་ཚང་ནང་ལུ་དབུལ་ཕོངས་དེ་བརྒྱ་ཆ་17.8དང་ཨམ་སྲུ་ཚུ་གིས་འགོ་ཁྲིད་འབད་མི་བཟའ་ཚང་ནང་ལུ་བརྒྱ་ཆ་17ཨིན་མས། སྙན་ཞུ་དང་འཁྲིལཝ་ད་དབུལ་ཕོངས་ཀྱི་ཚད་གཞི་དེ་ཡང་ནང་མི་གཙོ་ཅན་གྱི་ཤེས་ཚད་དང་བསྟུན་གཙོ་སུ་སྦེ་འདུག་ཟེར་ཨིནམ་ད་དེ་ཡང་སློབ་རིམ་12ཡན་ཆད་ལྷག་མི་ནང་མི་གཙོ་ཅན་ཡོད་ས་ལུ་དབུལ་ཕོངས་ཀྱི་ཚད་གཞི་བརྒྱ་ཆ་1ལས་བརྒལ་མིན་འདུག་ཟེར་ཨིན་མས། ཨིན་རུང་ཤེས་ཡོན་མེད་མི་ནང་མི་གཙོ་ཅན་ཚུ་ཡོད་ས་ལུ་དབུལ་ཕོངས་ཀྱི་ཚད་གཞི་བརྒྱ་ཆ་1གུ་མ་ལངམ་ཅིག་ཐོན་ཏེ་ཡོདཔ་སྦེ་བཀོད་ནུག། དེ་རྒྱལ་ཡོངས་ཀྱི་གནས་ཚད་ཁར་འདྲ་མཉམ་མེད་པའི་གནས་ཚད་དེ་བརྒྱ་ཆ་90.29ཨིནམ་སྦེ་བཀོད་ནུག། དེ་ཡང་མི་ཕྱུག་ཤོས་བརྒྱ་ཆ་20གི་ཟད་འགྲོ་དེ་མི་སྤྱང་ཀ་བརྒྱ་ཆ་20དང་ཕྱདཔ་ད་ལུ་ཚད་བཞི་གིས་མཐོ་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཁྲོམ་དང་གྲོང་གསེབ་ཀྱི་ཨ་ལུ་ཚུ་གི་བར་ན་ཌི་ཇི་ཊལ་གྱི་ཅ་ཆས་ཚུ་ཐོབ་ནི་དང་ཡོངས་འབྲེལ་སྤྱོད་ནི་དེ་ལས་མི་ཚེའི་རིག་རྩལ་ཚུ་ཏེ་ཐོབ་ནི་ཚུ་ག་ཅིའི་ཐད་ལས་འབད་རུང་ཁྱད་པར་ཆགས་དོ་ཡོདཔ་ཨིན། ཏེ་ཁྱད་པར་འདི་ཉུང་སུ་བཟོ་ནིའི་དོན་ལས་ལྷུན་རྩེ་ཁོངས་མ་ལུ་ཉིནམ་10གྱི་རིང་གྲོང་གསེབ་དང་ཁྲོམ་ཚོགས་མཐུན་འབྲེལ་ལས་རིམ་ཅིག་འགོ་འདྲེན་འཐབ་པའི་སྒང་དུ། ཏེ་ལས་རིམ་འདི་ནང་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཨ་ལུ་ཚུ་གཅིག་ཁར་འཛོམས་ཏེ་རིག་པ་དང་ཡོན་ཏན་ཚུ་སྤེལཝ་ཨིན་པས། ཏེ་ལས་རིམ་འདི་ཧེ་མའི་བདུན་ཕྲག་ནང་ལས་འགོ་བཙུགས་ནུག། ལོ་ལྟར་བཞིན་དུ་གྲོང་གསེབ་དང་ཁྲོམ་ཚོགས་མཐུན་འབྲེལ་ལས་རིམ་འདི་གིས་ས་གནས་ཐེམ་ཐེ་ཁ་ལས་ཨ་ལུ་ཚུ་གནམ་དགུན་གཅིག་ཁར་འཛོམས་བཅུགཔ་ཨིན་མས། ལས་རིམ་ཐེངས་བརྒྱད་པའི་ནང་རྫོང་ཁག་21ལས་སྐྱེས་ལོ་6ལས་16གི་བར་ན་འབད་མི་ཨ་ལུ་78ཡོདཔ་ད་དེ་ནང་ལུ་ས་ཁ་མཐོ་ས་མེ་རག་སག་སྟེང་དང་གླིང་བཞི་ལས་འགོ་བཙུགས་ལྷོ་ཁ་ཐུག་ལྷོཔ་གི་མི་སྡེའི་ཨ་ལུ་ཚུ་ཡང་ཡོདཔ་ཨིན་མས། ད་རུང་ད་རེས་ཀྱི་ལས་རིམ་ནང་འགོ་འདྲེན་འཐབ་མི་ཚུ་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ཡང་གྲལ་ཁར་བཙུགས་ཡོདཔ་ཨིན་མས། In this edition, we have also children. ད་རེས་ཀྱི་ལས་རིམ་ནང་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ཡང་ཡོད། དེ་འབདཝ་ལས་ང་བཅས་ཀྱིས་ལག་བརྡ་གིས་མ་དོ་བར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་བཟོ་ཐབས་ལུ་དེ་ཚུ་དོ་ཁར་འཇུག་མི་ཚུ་ཡང་ཡོད། Would help in ensuring this camp is not only inclusive but also participatory. ད་རེས་ཀྱི་ལས་རིམ་ནང་གནད་དོན་གཙོ་བོ་བཞི་ལུ་གཙོ་བོ་བཏོན་དོ་ཡོདཔ་ད་དེ་ཚུ་ཡང་གནམ་གཤིས་འགྱུར་བ་དང་ཚོང་ལཱ་འགོ་བཙུགས། དེ་ལས་བརྡ་བརྒྱུད་ཀྱི་ཤེས་ཡོན་དང་ཡོངས་འབྲེལ་གྱི་ཉེན་སྲུང་ཚུ་ཨིན་མས། འདི་ཁོང་ཨ་ལུ་བཅའ་མར་གཏོགས་མི་ཚུ་གི་དོན་ལུ་ཡོན་ཏན་དབྱེ་བ་གཉིས་སྦེ་ཐོབ་ཚུགས་པས་ཟེར་ཞུ་ནི། དང་པ་དམིགས་བསལ་གྱི་ལས་རིམ་གནམ་གཤིས་འགྱུར་འགྲོས་མི་རིགས་བརྡ་བརྒྱུད། དེ་ལས་ཚོང་ལམ་གྱི་ལཱ་ལས་རིམ་ཚུ་ག་དེ་སྦེ་ར་འབདཝ་ཨིན་ན་འདི་ཁོང་གི་རྒྱུད་ལུ་ཐོབ་ཚུགས་པས་ཟེར་ཞུ་ནི། གཉིས་པའི་ཐད་དུ་སོངམ་ད་ལུ་ཁོང་རང་གི་རང་སོ་སོ་གི་རྫོང་ཁག་དང་སློབ་གྲྭ་གི་ཕྱི་ཁ་ལས་འོངམ་འབདཝ་ད་ལུ་དེ་ནང་ལུ་ལམ་བདའ་སྟེ་ཁོང་གི་ཆ་རོགས་ཅིག་དེ་ནང་ལུ་ཁ་སྐད་མ་འདྲཝ་ལེ་ཤ་གོ། ད་རུང་ཁོ་གིས་སླབ་མི་ནང་ལས་རིམ་འདི་གིས་གྲལ་ཁར་གཏོགས་མི་ཚུ་ལུ་ཁོང་རའི་ཆ་རོགས་དང་བསླབ་སྟོན་པ་ཚུ་ལས་རིག་པ་ཡོན་ཏན་ཚུ་ཐོབ་ནིའི་གོ་སྐབས་བྱིན་དོ་ཟེར་ཨིན་མས། དེ་གུ་ཁོ་གིས་བཤད་མི་ནང་ལས་རིམ་འདི་ནང་ལས་ཨ་ལུ་ཚུ་གིས་ག་ཅི་ར་ཨིན་རུང་གསརཔ་ལྷབ་ནི་ལུ་དག་སྣང་དང་བརྩོན་ཤུགས་བསྐྱེད་ནི་སེམས་ཤུགས་བྱིན་འོང་ཟེར་བཤད་ཅི། At Camp Rough, we learn sign language. For me, I think sign language is an ལས་རིམ་འདི་ནང་ང་བཅས་ཀྱིས་ལག་བརྡ་ཚུ་ལྷབ་དོ། ལག་བརྡ་འདི་ང་བཅས་ལུ་ཁག་ཆེ་བས། ཏེ་དབང་པོ་སྐྱོན་ཅན་འབད་མི་མི་ཚུ་ཡོདཔ་ལས་ཁོང་དང་གཅིག་ཁར་འབྲེལ་བ་འཐབ་ད་ལག་བརྡ་འདི་ཁག་ཆེ་བས། ང་བཅས་ཀྱིས་བརྡ་བརྒྱུད་ཀྱི་ཤེས་ཡོན་དང་གནམ་གཤིས་འགྱུར་བ་ཚུ་གི་སྐོར་ལས་ཡང་ལྷབ་ཅི། Other stuff like that, but unlike school, we learned it through experiential learning, so it was really fun. ང་དུས་ཅི་བཅའ་མར་གཏོགས་འགྱོཝ་ད་ལུ་གནམ་གཤིས་འགྱུར་བ་གི་སྐོར་ལས་དང་དེ་ལས་སོ་སོ་མི་རིགས་བརྡ་བརྒྱུད་ཀྱི་སྐོར་ལས་དེ་ལས་གནམ་མེད་ས་མེད་སྤྲོ་བ་ཆེ་ཤོས་དང་རང་ལུ་དགོཔ་ཉན་ཏེ་མི་གི་སའིན་ལེང་གུཨེཇ་སྨོ་ལགས། ཨ་ནི་གི་ལྷབ་ནི་གོ་སྐབས་དང་དེ་ལས་གཉིས་པ་ཟེརཝ་ད་ལུ་ཆ་རོགས་བཟོ་ནི་གི་གོ་སྐབས་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི། ལས་རིམ་འདི་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མས། ལས་རིམ་འདི་མཇུག་བསྡུ་བའི་ཤུལ་ལོ་ལྟར་བཞིན་དུ་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལས་རིམ་ཤོག་ཐེངས་གཅིག་གིས་གྲོང་གསེབ་ནང་སྡོད་མི་ཁོང་རའི་ཆ་རོགས་ཚུ་ལུ་ལྷམ་མིན་འདུག་ཟེར་ཧ་གོ་བའི་ཤུལ་ལྷམ་ཆ་2000་གྲོང་གསེབ་ཀྱི་མི་སྡེ་ཚུ་ལུ་བཀྲམ་ནུག། དེ་བཟུམ་སྦེ་སྤྱི་ལོ་2018ལུ་གྲལ་ཁར་གཏོགས་མི་ཚུ་གིས་མི་རྒན་ཤོས་ཚུ་གི་དོན་ལུ་གོ་ལ་དྲོ་ཏོག་ཏོ་ཚུ་བསྡུ་ཡོདཔ་མ་ཚད་ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་ལུ་རྒྱབ་སྐྱོར་འབད་དེ་གྲོང་གསེབ་ནང་ཁྱིམ་ཅིག་རྐྱབ་ནིའི་དོན་ལུ་མ་དངུལ་བསྡུ་ཡོདཔ་ཨིན་མས། དེ་ལས་སྤྱི་ལོ་2019ལུ་ལས་རིམ་དེ་གིས་དངུལ་ཀྲམ་འབུམ་གཉིས་བསྡུ་ཞིནམ་ལས་རྒྱལ་ཡོངས་ཀོ་བིཌ་ཀྱི་མ་དངུལ་ལུ་ཕུལ་ནུག། སྤྱི་ལོ་2014ལས་འགོ་བཙུགས་ཡོད་མི་ལས་རིམ་དེ་གིས་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ལས་སློབ་ཕྲུག་800དེ་ཅིག་ཕར་ཚུར་འབྲེལ་བ་འཐབ་བཅུག་སྟེ་ཡོདཔ་ཨིན་མས། ལས་རིམ་དེ་ཡང་བསྟན་འཛིན་རྡོ་རྗེ་གིས་ཁོ་རའི་ཨམ་སྲུ་འགྱོ་མི་གི་ཁྲོམ་དང་གྲོང་གསེབ་ཀྱི་ཨ་ལུ་ཚུའི་བར་ན་ཁྱད་པར་ཡོད་མི་དེ་མར་ཕབ་འབད་ནིའི་རེ་བ་ཡོད་མི་དེ་སྒྲུབ་ཐབས་ལུ་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་མ་དངུལ་ཚོགས་པ་དང་འཁྲིལ་བ་ཅིན་ཏེ་དུས་ཅི་འཛམ་གླིང་གི་དཔལ་འབྱོར་ཆ་གསུམ་ལས་ཆ་གཅིག་ལུ་སྟབས་མ་བདེཝ་ཐོན་ནི་མས་ཟེར་ཨིན་པས། ཏེ་ཚོགས་པ་དེ་གི་འགོ་ཁྲིདཔ་གིས་བཀོད་མི་ནང་ཡུ་ཨེསི་དང་ཡུ་རོ་པི་ཡན་ཚོགས་པ་དེ་ལས་རྒྱ་ནག་གི་དཔལ་འབྱོར་ཚུ་ཉམས་སུ་འགྱོ་ནི་ཨིནམ་ལས་ཏེ་དུས་ཅི་གི་གནས་སྟངས་དེ་ཧེ་མ་དང་ཕྱདཔ་ད་ལཱ་ཁག་སུ་ཅིག་འོང་ནི་མས་ཟེར་བཤད་ནུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཡུཀ་རེན་ལུ་དམག་རྐྱབ་མི་དང་གོང་ཚད་ཡར་སེང་འགྱོ་མི་དེ་ལས་སྐྱེད་ཀྱི་ཚད་གཞི་མཐོ་སུ་སྦེ་ཡོད་མི་དང་རྒྱ་ནག་ལུ་ནད་གཞི་ཀོ་བིཌ་ཕྱིར་འགྱོ་མི་ཚུ་གིས་རྒྱལ་སྤྱིའི་དཔལ་འབྱོར་གུ་བྱེམ་ཕོག་ཟེར་ཨིན་མས། ཏེ་སྤྱི་ཟླ་10པའི་ནང་རྒྱལ་སྤྱིའི་མ་དངུལ་ཚོགས་པ་གིས་རྒྱལ་སྤྱིའི་དཔལ་འབྱོར་གྱི་ཕོ་ཚད་འདི་མར་ཕབ་འབད་ཡོདཔ་ད་དེ་ཡང་ཡུཀ་རེན་ལུ་དམག་རྐྱབ་མི་དང་འཛམ་གླིང་ནང་གི་དངུལ་ཁང་ཚུ་གི་སྐྱེད་ཀྱི་ཚད་གཞི་མཐོ་སུ་སྦེ་བཟོ་ནི་དེ་གིས་ཨིན་མས། དེ་ལས་ཚུར་རྒྱ་ནག་གིས་ཟི་རོ་ཀོ་བིཌ་ཟེར་ནད་གཞི་ཐོབ་མི་མེདཔ་བཟོ་ནིའི་སྲིད་བྱུས་འདི་ཆ་མེད་བཏང་ཞིནམ་ལས་རྒྱལ་ཁབ་འདི་ནང་ནད་གཞི་ཐོབ་མི་ཡར་སེང་སོང་སྟེ་འབད་རུང་དཔལ་འབྱོར་གྱི་ལཱ་ཚུ་ལོག་སྟེ་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་སྤྱིའི་མ་དངུལ་ཚོགས་པ་གིས་རྒྱ་ནག་ལུ་དུས་ཅི་ལོ་འགོ་བཙུགསཔ་ད་ལུ་དཔལ་འབྱོར་འདི་ལཱ་ཁག་སུ་ཅིག་འོང་ཟེར་ཉེན་བརྡ་འབད་ནུག། རྒྱལ་སྤྱིའི་མ་དངུལ་ཚོགས་པ་འདི་འཐུས་མི་རྒྱལ་ཁབ་190ཡོད་པའི་རྒྱལ་སྤྱིའི་ཚོགས་པ་ཨིནམ་ད་དེ་གིས་འཛམ་གླིང་གི་དཔལ་འབྱོར་རྩ་བརྟན་བཟོ་ནི་གི་ལཱ་ཚུ་འབདཝ་དང་འབྲེལ་དཔལ་འབྱོར་གྱི་སྟབས་མ་བདེཝ་ཚུ་གི་སྐོར་ལས་ཉེན་བརྡ་ཡང་བྱིནམ་ཨིན་མས། སྤྱི་ཟླ་12པའི་གཞུང་འབྲེལ་སྙན་ཞུ་དང་འཁྲིལཝ་ད་རྒྱ་ནག་ལུ་བཟོ་གྲྭ་འཕྲུལ་ཁང་ཚུ་ནད་གཞི་ཀོ་རོ་ན་བཱའི་རཱསི་ཐོབ་མི་ལེ་ཤ་ཐོན་མི་དང་བསྟུན་ལཱ་ཚུ་ཡང་ཟླཝ་གསུམ་བཞིཝ་རྗེས་སར་མར་ཕབ་འགྱོ་སྟེ་འདུག་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཡུ་ཨེསི་ལུ་ཡང་དཔལ་འབྱོར་ཉམས་འགྱོ་མི་གིས་རྒྱ་ནག་དང་ཐའི་ལེནཌ་དེ་ལས་ཝེཊ་ནམ་ལུ་བཟོ་མི་ཅ་ཆས་ཚུ་དགོ་འདོད་བསྐྱེད་མི་ཡང་མར་ཕབ་འགྱོ་དོ་འོང་ཟེར་ཨིན་མས། ཏེ་དཔལ་འབྱོར་གནས་སྟངས་ལེགས་ཤོམ་སྦེ་མེད་པའི་སྒང་ལས་མ་རྩ་བཙུགས་མི་ཚུ་གིས་མ་རྩ་ལོག་བཏོན་ནི་གི་ཉེན་ཁ་ཡོདཔ་ལས་རྒྱལ་ཁབ་སྤྱང་ཀ་ཚུ་གིས་ལཱ་ཁག་ཆེ་བའི་ཅ་རྣམས་བཟའ་འཐུང་དང་ནུས་ཤུགས་ཚུ་ནང་འདྲེན་འབད་ནི་ཏི་རུ་ཉུང་སུ་སྦེ་ལུས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རང་ལུགས་ཀྱི་སྲོལ་དང་འཁྲིལ་ཏེ་ད་རེས་ཉི་ལོ་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་ཅིག་གིས་དུས་ཅི་ལོ་ལེགས་ནི་གི་དོན་ལུ་ཏེ་གླིང་ཀ་ནང་ཕོ་བྲང་ནང་ལོ་ལེགས་བགྱང་ཡོདཔ་ཨིན། འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་འབྲུགཔ་བརྒྱ་ཆ་50མ་ལངམ་ཅིག་ལུ་རང་དབང་གི་ཁྱིམ་ཚུ་མིན་ནུག་ཟེར་ཨིན་མས། གཞལམ་སྒང་ལུ་མི་རློབས་བརྒྱ་ཆ་41ལྷགཔ་ཅིག་ཏེ་དབུལ་ཕོངས་ཀྱི་ཚད་གཞི་འོག་ལུ་ཡོདཔ་ལས་རྒྱལ་ཁབ་ནང་དབུལ་ཕོངས་མཐོ་ཤོས་ཡོད་པའི་རྫོང་ཁག་ཅིག་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་ནུབ་ཁ་ཐུག་གི་ཏེ་ས་གནས་ཁག་ཚུ་ནང་དང་ཏེ་བྱང་ཕྱོགས་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་12ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་11པའི་ཚེས་13ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ཏེ་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་སྙན་ཞུ་ཐོན་ཡོདཔ་ད་ན་ཆུང་ཨ་ལུ་ཆགས་མི་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཁྱེད་ནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ནའི་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོ་བྱད་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགས་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཏི་རུ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ལགས། ད་རུང་ཏེ་ལོག་སྟེ་ར་ད་ང་བཅས་ར་ད་མི་སྡེ་ནང་ལུ་ཏེ་ཨམ་སྲུ་གི་འགོ་ཁྲིདཔ་འདི་གི་ནང་དོན་ཉིད་ལས་ཏེ་ད་ཚོགས་སྡེ་དང་ཚོགས་འདུ་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཨམ་སྲུ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ཀྱི་གནས་སྟངས་ག་དེ་སྦེ་ཡོད་ག་ནཱ་ལས་ཕར་གྱི་གནས་སྟངས་འདི་ཚུ་ག་ཅི་བཟུམ་ཁག་ཆེ་ག་གི་ཏེ་གྲོས་བསྡུར་འདི་ལོག་སྟེ་ར་ཕུལ་གེ་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་གཙོ་བོ་ཏེ་ང་བཅས་ར་འཛམ་གླིང་སྤྱི་འགྱུར་གྱི་ཏེ་དུས་ཚོད་དང་བསྟུན་ཏེ་གིས་སྦེ་ཏེ་འཛམ་གླིང་གི་ལྟ་བ་ལུ་གཞི་བཞག་སྟེ་གིས་སྦེ་ཕོ་མོ་འདྲ་མཉམ་འདི་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་ད་དེ་ནང་ལུ་ཡོད་མི་ཏེ་ཕོ་མོ་གི་དབྱེ་བ་ཡོད་ཡོདཔ་སྦེ་འབདཝ་ད་ལུ་དེ་ལས་བརྟེན་པའི་གི་གནས་སྟངས་ག་ཅི་བཟུམ་ཅིག་ར་འབད་རུང་ཁེ་ཕན་ག་ཅི་བཟུམ་ཅིག་ར་འབད་རུང་འདྲ་མཉམ་སྦེ་ར་འབྱུང་དགོཔ་ལས་བརྟེན་ཏེ་གིས་སྦེ་གནད་དོན་འདི་ཚུ་གཞི་བཞག་སྟེ་གིས་སྦེ་ཏེ་ཕུལཝ་ཨིན་ཟེར་ཞུ་ནི། ད་ང་བཅས་ཚོགས་སྡེ་གི་འཐུས་མི་ལྷ་སྐྱིད་ལུ་ཅིག་ད་ད་རེས་ཀྱི་ནང་ལུ་དང་མི་སེར་གྱི་ཁ་ཐུག་ལས་གོ་སྐབས་གནང་ནུག་ལགས། མི་སེར་གྱི་ཁ་ཐུག་ལས་བློ་གཏད་དང་ཡིད་ཆེས་འདུག་ཟེར། ཏེ་དེ་བཟུམ་སྦེ་ར་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་ཨིན་རུང་ཏེ་ཐ་ན་ཏེ་འཐུས་མི་ཆ་རོགས་ཚུ་གི་ཁ་ཐུག་ལས་ཏེ་ཨམ་སྲུ་ཨིན་ཟེར་བའི་གི་ཏེ་ཕར་ཕུལ་མེན་པར་ཞིནམ་ལས་རྒྱབ་སྐྱོར་འདི་ཚུ་ཡོད་ཡོད་ཟེར། ད་ཨ་ནི་གི་ནང་ལུ་ད་རུང་ཚུན་ཚོད་ང་བཅས་ར་ཨམ་སྲུ་གིས་འབད་ཚུགས་འབད་ཚུགས་འབད་ཚུགས་ཟེར་མི་འདི་རྐྱངམ་ཅིག་ཏེ་དེ་གུ་ལུ་གཙོ་བོ་བཟུང་ནི་མེན་པར་ཞིནམ་ལས་འབད་ཚུགསཔ་ཨ་ནི་སྦེ་འབད་ཡི་ཨ་ནི་བཟུམ་ཅིག་འབད་ཡི་ཟེར་མི་གི་བསམ་རྫོགས་ཏོག་ཏོ་གི་ལག་ཤུབས་ཅིག་འོང་དགོ་ནི་མས་ལགས། ད་ནཱ་འཐུས་མི་ད་རེས་ཀྱི་འདི་ནང་ལུ་བཅའ་མར་གཏོགས་སྦེ་འབད་ཞིནམ་ད་ལུ་ང་ཨམ་སྲུ་ཨིན། ཨམ་སྲུ་གིས་འབད་ཚུགས་ཟེར་བསམ་རྫོགས་ཏོག་ཏོ་གི་ལག་ཤུབས་ཅིག་ག་ཅི་སྟོན་ཡི་ཟེར་ཐུགས་བསམ་བཞེས་དོ་ལགས། ད་ཁྱེད་ར་གིས་ག་དེམ་ཅིག་མཁྱེན་ལགས། ཚོགས་སྡེ་གི་ཐད་ཁར་ལྷོདཔ་ད་འདི་ཏེ་ལཱ་གི་ཤུལ་རྡོག་རྡོག་རེ་རེ་སྦེ་སྟོན་ཟེར་བ་ཅིན་ཏེ་སྟོན་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་འདི་ཚུ་འབདཝ་ད་དེའི་ནང་དོན་ཉིད་ལས་ཏེ་ཁྲིམས་བརྩམ་པའི་གི་ནམ་དུས་སྲིད་བྱུས་འདི་ཚུ་བསྐྱར་ཞིབ་འབད་བའི་གི་ནམ་དུས་ཁྲིམས་འདི་ཚུ་ལེགས་བཅོས་འབད་བའི་གི་ནམ་དུས་ལུ་མི་རང་རྐྱང་གིས་སྦེ་འདི་འགྱོ་ར་མི་བཏུབ་ལགས། ཏེ་རྒྱལ་ཡོངས་ཚོགས་སྡེ་ནང་འབད་རུང་ཡང་ཏེ་ང་བཅས་ར་མི་ངོམ་21ཁྲི་འཛིན་ཕར་བཏོག་བཞག་པའི་འོག་ལས་མི་ངོམ་24འདི་ཏེ་དམངས་གཙོ་གི་ལམ་ལུགས་དང་འཁྲིལ་ཏེ་ད་རང་གིས་གྲོས་དོན་ཅིག་ཕུལ་རུང་འདྲ་རང་གིས་དེ་ནང་ལུ་སྟབས་བདེ་མ་བདེ་བའི་གནད་དོན་ཅིག་ཏེ་སྦུག་ན་བཙུགས་ཏེ་གིས་སྦེ་བཤད་དེ་འབད་རུང་ཏེ་དེ་ཚུ་ག་ར་མཉམ་རུབ་ཀྱི་ཐོག་ལས་གཅིག་གིས་གཅིག་བསྟུན་གྲོས་འབད་དེ་འབད་ནི་འདི་གིས་རང་རྐྱངམ་གཅིག་གིས་ཤུལ་སྦེ་སྟོན་ཟེར་བ་ཅིན་སྟོན་ནི་མེད་ཟེར་ཞུ་ནི། ཨིན་རུང་རྒྱལ་ཡོངས་ཚོགས་སྡེ་གི་གནས་ཡུན་གྱི་སྐབས་ལུ་ཏེ་ད་རེས་ད་ཅི་ང་ཞུ་དོ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་རུང་ག་ར་གིས་ཏེ་ད་ཁྱོད་ར་གིས་གསུང་ཡང་གསུངས་ཏེ་རྒྱལ་ཁབ་ཀྱི་གཅིག་གྱུར་གྱི་ལྟ་བ་ དེ་དང་འདྲཝ་སྦེ་ང་བཅས་ར་རྒྱལ་ཁབ་ཀྱི་དུས་ཀྱི་འགྱུར་བ་དང་བསྟུན་པའི་གི་ཁྲིམས་འདི་ཚུ་ཡོདཔ་ཅིག་ལོ་20་གི་ཧེ་མ་བརྩམས་བཞག་བཞགཔ་ལ་ལུ་ལོ་བརྩམས་ཏེ་གི་སྦེ་ལོ་30 40་ཡར་སོཔ། ཨ་ནི་འདི་ཚུ་ཧེ་མ་བརྩམས་པའི་གི་ཁྲིམས་འདི་ད་ལྟོ་གི་དུས་ཀྱི་འགྱུར་བ་དང་བསྟུནམ་ད་ལག་ལེན་འཐབ་མ་བཏུབ། ཨ་ནི་འདི་ཚུ་ལེགས་བཅོས་འབད་འབདཝ་ཏེ་ང་བཅས་ར་ཁ་ཐུག་ལས་འདི་མ་ཧེ་བཟུམ་ཅིག་ཡོད་ཟེར་ཞུ་ནི། ཏེ་མ་གཞི་ཁ་ཙ་ཁ་ཉིནམ་ནཱ་ལུ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་མཇུག་འདི་མཇུག་བསྡུ་འབདཝ་ད་ནཱ་འཐུས་མི་མཉམ་རོགས་ཚུ་གིས་ཞུ་དེས་ལགས། ཏེ་ཨིན་རུང་ཅིག་འདི་ང་བཅས་ཨམ་སྲུ་དང་ཨ་ལུ་ད་ཨམ་སྲུ་རྐྱངམ་ཅིག་ལུ་ཡང་མེན་མས། ཕོ་མོ་ག་ར་ཨིན་རུང་འདི་ལུ་ག་ར་ལུ་ཕན་ཐོགསཔ་ཅིག་ཅིག་ཤུལ་འདི་ད་རེས་ཀྱི་གནད་ནང་ཅིག་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་འབྲུག་གི་ཉེས་འགེལ་གྱི་ཁྲིམས་དེབ་འདི་ཏེ་2014་ལས་བརྩམས་སྦེ་སྦེ་དེ་གི་ལེགས་བཅོས་འདི་ལེགས་ཤོམ་སྦེ་ཏེ་མི་སེར་ལུ་ཕན་ཐོགས་སྦེ་བུ་ཚ་ཨིན་རུང་བུམོ་ཨིན་རུང་ཕོ་ཨིན་རུང་མོ་ཨིན་རུང་ན་གཞོན་ཨིན་རུང་ཏེ་ག་ར་ལུ་ཕན་ཐོགསཔ་ཨ་ཙི་དུས་དང་བསྟུན་སྦེ་བཟོ་བཟོཝ་ཅིག་ཏེ་ཡོད་ཟེར་ཞུ་ནི། དེ་ལས་ཅིག་འདི་ང་བཅས་ཁ་ཐུག་ལས་དེ་ལས་ད་སྲིད་བྱུས་ལེགས་བཅོས་ནང་འབད་བ་ཅིན་ང་བཅས་ར་མི་ནག་ཚོང་དང་འབྲེལ་བའི་སྟབས་མ་བདེཝ་ག་དེ་སྦེ་ཐོན་དེ་གི་སྲིད་བྱུས་ལེགས་བཅོས་བསྐྱར་ཞིབ་ལོ་གཅིག་གི་རིང་ལུ་ཚོགས་སྡེ་གི་ཁ་ཐུག་ལས་མ་བཏུབ་བཏུབ་སྦེ་འབད། དེ་ཡང་འབད་དགོ་མི་འདི་གཙོ་བོ་འདི་ར་དེ་ནང་ལུ་ཉམས་རྒུདཔ་འདི་མང་ཤོས་ཨམ་སྲུ་དང་ཨ་ལུ་ཐོན་ཡར་སོ་ཡི་ལགས། དེ་འབད་ནི་འདི་གིས་དེ་ལས་བརྟེན་ཏེ་གི་སྦེ་ང་བཅས་ར་ཕྱི་རྒྱལ་ཁབ་ལས་ཨམ་སྲུ་ག་དེམ་ཅིག་མངའ་བདག་རིན་པོ་ཆེ་གི་སྐྱིད་སྡུག་གཟིགས་ཏེ་གི་སྦེ་ཚུར་ཐོན་ཡི་ག་ཁྱེད་ར་ག་ར་མཁྱེན་ས་ཨིན་ཟེར་ཞུ་ནི། དེ་ལས་ཅིག་འདི་ང་བཅས་སེམས་ཁམས་དང་འབྲེལ་བའི་སྟབས་མ་བདེཝ་སེམས་ཁམས་དང་འབྲེལ་བའི་སྟབས་མ་བདེཝ་དང་རང་སྲོག་རང་གིས་བཅད་མི་འདི་དེ་ཡང་ཉམས་རྒུདཔ་འདི་གཙོ་བོ་མཇུག་བལྟ་བ་ཅིན་འདི་པ་ཅ་མ་པ་རང་སྲོག་རང་གིས་བཅད་མི་ངོ་མ་འདི་གྱངས་ཁ་འདི་ཕོ་སྐྱེས་མངམ་མས་ལགས། ཨིན་རུང་པ་ཅ་མི་དང་སེམས་ཁམས་ཀྱི་སྟབས་མ་བདེཝ་འདི་མང་སུ་ཨམ་སྲུ་ཚུ་ལུ། དེ་ཨམ་སྲུ་སེམས་ཆུང་ཀུ་སྦེ་ཨ་ཙི་ཙི་ཁོང་ཆ་ཁྱབ་ཏེ་རྒྱབ་སྐྱོར་དང་དེ་ཚུ་ལེགས་ཤོམ་འབད་མི་མེད་པ་ཅིན་སེམས་སྒྲིང་སྒྲིང་མེད་པ་ལས་བརྟེན་ཏེ་གི་སྦེ་ཨམ་སྲུ་དང་ཨ་ལུ་ལུ་བྱུངམ་མས་ཟེར། དེ་ལུ་ཡང་ང་བཅས་ཀྱིས་ཏེ་ལོ་གཅིག་གི་རིང་ལུ་ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་འབདཝ་ད་ད་རེས་ག་ར་གིས་མཁྱེན་ལགས། ང་བཅས་ར་མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་འབད་སྦེ་པདྨ་ལྟེ་བ་བཙུགས་ཏེ་གི་སྦེ་ད་རེས་རོགས་གནམ་མེད་ས་མེད་མི་སེར་ལུ་སེམས་ཁམས་ཆང་སྨྱོ་རྫས་ཀྱི་སྟབས་མ་བདེཝ་ལུ་ཞབས་ཏོག་ཨ་ནི་ཕུལཝ་ད་ཏེ་ནཱ་ལས་མར་མ་པ་དོ་དོ་རི་རི་སྦེ་ང་ར་རྐྱངམ་གཅིག་གིས་བཏོན་ཟེར་བ་ཅིན་འདི་བཏོན་ནི་མེད། ཨིན་རུང་མི་སྡེ་ནང་ལུ་དཀའ་ངལ་དང་སྟབས་མ་བདེཝ་ཡོད་མི་ཚུ་འདི་ང་བཅས་ཀྱིས་བར་ན་བཙུགས་ཏེ་གི་སྦེ་དེ་ཚུ་གདོང་ཁར་བཙུགས་ཏེ་གི་སྦེ་བཏོན་བཏོནམ་འདི་ཏེ་ནཱ་ལས་ཕར་གྱངས་ཁ་མ་ཆོདཔ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་གཙོ་བོ་ར་ཏེ་ལག་ཤུབས་ཟེར་རུང་འདྲ་ཏེ་དང་གདོང་བཟང་སྟེ་གི་སྦེ་བཅའ་མར་གཏོགས་མི་འདི་ཨིན་མས། གཉིས་པ་ཏེ་ང་བཅས་ར་ད་ལྟོ་ནཱ་ལས་ར་གསུང་དོ་བཟུམ་སྦེ་ར་ཨམ་སྲུ་དང་འབྲེལ་བའི་གནས་སྟངས་ག་ཅི་བཟུམ་ཅིག་ར་ཏེ་དེ་ནང་འབད་དགོཔ་བཅའ་དགོཔ་ཡོད་དེ་འབད་ཟེར་བཅུག་རུང་ཡང་ཏེ་ཡིད་གཉིས་ཐེ་ཚོམ་མེད་པར་རྩ་འགེངས་ཏེ་གི་སྦེ་ཕྱག་ཞུ་མི་འདི་གྲུབ་འབྲས་སྦོམ་ཤོས་ཅིག་སྦེ་ཚོརཝ་ཨིན་མས་ལགས། ལགས། ད་ཚོགས་འདུ་གི་ནང་ལས་ཏེ་ང་བཅས་ར་ནོར་བུ་དབང་འཛོམས་ལུ་ཅིག་ད་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཙག་འཐུ་ལས་གྲུབ་པའི་གི་འཐུས་མི་ཏེ་ཕོ་དང་མོ་སྦེ་འབདཝ་ད་ལུ་ཏེ་ཨམ་སྲུ་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཐོབ་སྐལ་ཟེར་ཀོ་ཊ་ཟེར་མི་ཅིག་ད་ཨ་ནི་གི་ལོ་རྒྱུས་ཅིག་ལོག་སྟེ་ར་ཏེ་དེ་སྒང་སྤྱི་ཚོགས་དང་པ་དེ་ལས་གཉིས་པའི་གི་ནམ་དུས་དེ་ལས་ལོག་ཅི་ར་ལོ་རྒྱུས་ཐོན་ཏེ་གི་སྦེ་ཡོད་ལགས། སྐབས་ཅིག་ད་འདི་ང་བཅས་ར་ཐོབ་སྐལ་གྱི་སྐོར་ལས་ཏེ་གནམ་མེད་ས་མེད་ལོ་རྒྱུས་དེ་སྦེ་ཐོན་ས་ཡང་ཏེ་མི་གོ་ཡ། ཏེ་མ་གོ་བར་སྦེ་འབདཝ་ད་ལུ་མི་རིགས་ཀྱི་ཁ་ཐུག་ལས་ཏེ་ད་ཡོདཔ་ཅིག་ཐོབ་སྐལ་འདི་མེད་དེ་འབད་ཟེར་བཅུག་རུང་ཨམ་སྲུ་ཚུ་གི་བཙག་འཐུ་ནང་ལུ་དོ་འགྲན་སྦེ་དོ་འགྲན་ཅན་ཅིག་དང་དེ་བཟུམ་སྦེ་ར་འཐུས་མི་སྦེ་ཏེ་ཕོ་དང་གཅིག་ཁར་ལུ་དབྱེ་བ་མེད་པར་ཕྱག་ཞུ་ཚུགས་པའི་གི་གནས་སྟངས་ཅིག་གུ་ལྷོད་ལྷོདཔ་འདྲས་ཟེར་མནོ་བའི་གི་དོགས་པ་རེ་ཆགསཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་གི་གནས་སྟངས་ཅིག་ག་དེ་སྦེ་སྟབས་བདེ་ཏོག་ཅིག་ག་དེ་སྦེ་ཟེར་བ། ལགས། ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ནི་ཐོབ་སྐལ་གྱི་སྐོར་ལས་འདི་ད་ལྟོ་ལས་མེན་ཟེར་ཞུ་ནི་ལགས། སྤྱི་ཚོགས་དང་པ་གི་སྒང་ལས་ར་རོགས་གཞུང་མིན་ཚོགས་པ་ཚུ་གིས་དེ་ལས་གནམ་མེད་ས་མེད་ང་བཅས་སྲིད་ཚོགས་ག་ར་ལུ་དང་དེ་ལས་སྲིད་བྱུས་བརྩམ་མི་ག་ར་ལུ་ཡོདཔ་ཡོདཔ་ས་ར་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་རུང་ར་འདི་དགོཔ་བཟུམ་ཅིག་ར་མཇལཝ་མས་ཟེར་ཞུ་ནི། དེ་འབདཝ་ད་ལུ་ལེགས་ཤོམ་སྦེ་བརྟག་ཞིབ་དཔྱད་འབད་བལྟཝ་ད་ལུ་རོགས་ཕྱིའི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རོགས་ཐོབ་སྐལ་འདི་འདུག་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འབད་བ་ཅིན་བཙག་འཐུ་ལས་ག་དེ་སྦེ་འབད་རུང་ར་བཙག་འཐུ་ལས་བཅའ་མར་གཏོགས་སྦེ་འོང་དགོཔ་འབད་ནི་འདི་གིས་ཏེ་ཐོབ་སྐལ་གྱི་སྐོར་ལས་ཨ་ནི་ཨ་ཙི་ཅིག་ང་ར་གི་བསམ་འཆར་ཨིན་ལགས། སྟབས་ཨ་ནི་མི་བདེ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ད་སྲིད་ཚོགས་ཨིན་མས་ལགས། ད་སྲིད་དོན་ཚོགས་པ་ག་ར་གི་ནང་ལུ་ད་མི་གིས་ག་ཅི་བཙུགསཔ་སྨོ་ཟེར་བ་ཅིན་ད་གད་སྙིགས་ཀྱི་མི་ར་བཙུགསཔ་མས་ཟེར་ཞུ་ནི་ཨིན་ལགས། ད་ཨམ་སྲུ་འདི་གནམ་མེད་ས་མེད་ཁག་ཆེ་ཟེར་ད་ཕར་གྱི་མིང་གཏམ་ཅིག་གི་དོན་ལུ་ད་ཨམ་སྲུ་འདེམས་ངོ་སྦེ་བཙུགསཔ་ད་ཡང་ཨ་ཙི་ཅིག་སྟབས་མ་བདེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་ར་གི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི། ད་དེ་མེན་ཟེར་ང་བཅས་སྲིད་ཚོགས་ཚུ་གིས་ཡང་ག་དེམ་ཅིག་རྩ་འགེངས་ཚུགས་ཚུགསཔ་ཅིག་ཨམ་སྲུ་འདི་འདེམས་ངོ་འདི་ཨམ་སྲུ་བཏོན་ནི་གི་འདི་གནམ་མེད་ས་མེད་དཔའ་བཅམ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་ར་གི་སྲིད་ཚོགས་ཨིན་ལགས། འབྲུག་ཕུན་སུམ་ཚོགས་པ་ནང་ལུ་ད་2023་གྱི་དོན་ལས་ད་བཅའ་སྒྲིག་རྐྱབ་དོ་ཟེར་ཞུ་ནི་ལགས། དེ་ནང་ལུ་ཚོགས་ཆུང་ནང་ལུ་ ད་འདེམས་ངོ་གདམ་འཐུ་འབད་ནི་གི་ཚོགས་ཆུང་ནང་ལུ་ང་ཡང་ཅིག་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས། དེ་ནང་ལུ་ག་དེམ་ཅིག་འབད་ཚུགས་ཚུགསཔ་ཅིག་འདེམས་ངོ་འདི་ཨམ་སྲུ་ར་ཨ་ནི་འཐོན་ནི་གི་གཙོ་བོ་བཏོན་ནི་བཙུགས་ནི་གི་གཙོ་བཏོན་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཨམ་སྲུ་ཚུ་གིས་མང་ཤོས་ཅིག་གིས་ར་གདོང་ཁར་འཐོན་འོང་མི་མིན་འདུག་ཟེར་ཞུ་ནི་ལགས། ལགས། དང་པ་ཟེརཝ་ད་ལུ་ང་བཅས་ར་ད་ལྟོ་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གི་དོན་ལུ་ད་ཁྱད་ཚད་ཅིག་འདུག་པ་ལགས། ཨམ་སྲུ་འདི་འདེམས་ངོ་འདི་ཨིན་ཅི་མིན་ཅི་ར་སློབ་རིམ་ང་བཅས་15ཚང་མི་འདི་དགོ་ཟེར་ཕར་གྱི་ལགས། ལགས། ཨ་ནི་བཟུམ་ཅིག་ཁྱད་ཚད་ཅིག་འདུག། ཁྱད་ཚད་ལས་བརྟེན་ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ཨམ་སྲུ་གམ་མིན་འདུག་ཟེར་ཞུ་ནི་ལགས། ད་ལགས་ལགས། གནམ་མེད་ས་མེད་ཉམས་མྱོང་ཅན་སྦེ་གནམ་མེད་ས་མེད་གམ་མིན་འདུག་ཟེར་ཞུ་ནི་ལགས། དང་པའི་ཐད་ཁར་ལྷོདཔ་ད་ལུ། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ཡོད་རུང་ར་ཡོད་མི་འདི་ཚུ་གིས་གནམ་མེད་ས་མེད་རིགས་འཐོན་སྦེ་གདོང་ཁར་འཐོན་འོང་མི་མིན་འདུག་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ད་ད་ལྟོ་ནཱ་ག་ར་ཨམ་སྲུ་གི་ད་ཕོ་ཉ་ག་ཅི་ལོ་ནཱ་བཅའ་མར་གཏོགས་མི་ཨམ་སྲུ་འདི་ཡོདཔ་སྦེ་ར་མེན་ཡོདཔ་སྦེ་ཡང་མེན་མས་ལགས། ཨིན་ནི་འདི་ང་བཅས་ག་དེམ་ཅིག་འབད་ཚུགས་ཚུགསཔ་ཅིག་ཨམ་སྲུ་འདི་གདོང་ཁར་འཐོན་ནི་གི་ང་བཅས་ཕར་བཙག་འཐུ་གི་ནང་ལུ་འདེམས་ངོ་འདི་ཨམ་སྲུ་གདམ་འཐུ་འབད་ནི་གི་འདི་པར་འདི་བརྐྱབ་དོ་ཟེར་ཞུ་ནི་ལགས། སྲིད་ཚོགས་ག་ར་གིས། དེ་འབདཝ་ད་ལུ་ངོ་མ་ར་ག་ཅི་འབད་ག་ཅི་གུ་ལུ་རག་ལས་དགོ་པས་སྨོ་ཟེར་བ་ཅིན་ང་བཅས་བཙག་འཐུ་འབདཝ་ད་ལུ་ད་སྲིད་ཚོགས་ལ་ལུ་གིས་འདི་ཨམ་སྲུ་ག་དེམ་ཅིག་ལྕོགས་གྲུབ་ཅན་ཡོད་རུང་ར་ད་སྲིད་ཚོགས་ལུ་མ་དགའ་བ་ཅིན་ད་ཨམ་སྲུ་ལུ་གནམ་མེད་ས་མེད་ཚོགས་རྒྱན་འདི་མི་བྱིན་མས་ཟེར་ཞུ་ནི་ལགས། ལགས་ལགས། དེ་འདི་ངོ་གཙོ་བོ་ར་རང་གི་ད་ཕར་ཚོགས་རྒྱན་བཙུགས་མི་ཚུ་གིས་ད་ང་བཅས་ཨམ་སྲུ་སྲིད་ཚོགས་ག་གི་ཧོངས་ལས་འདེམས་ངོ་འདི་ཨམ་སྲུ་འཐོན་ཏེ་འོང་སྟེ་ར་འབད་རུང་ད་ཚོགས་རྒྱན་བཙུགས་མི་ཚུ་གིས་ཨམ་སྲུ་ལུ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་དོ་རུང་དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ལགས། ན་ཧིང་2018ཀྱི་ལོ་ལུ་ད་ཨམ་སྲུ་གནམ་མེད་ས་མེད་དོ་རི་རི་བཅའ་མར་གཏོགས་མི་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི་ལགས། ལགས། དེ་ནང་ལུ་ག་དེམ་ཅིག་ལྕོགས་གྲུབ་ཡོད་རུང་ར་ད་བཙག་འཐུ་འདི་གྲུབ་མ་ཚུགས་ཟེར་ཞུ་ནི་ལགས། ལགས་ལགས། བཙག་འཐུ་གྲུབ་མ་ཚུགས་མི་འདི་ངོ་མ་ར་ད་མི་གི་གདམ་འཐུ་འདི་ག་ཅི་ལུ་རྐྱབ་སྨོ་ཟེར་བ་ཅིན་ད་སྲིད་ཚོགས་ལུ་ར་རྐྱབ་དོ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ལགས་ལགས་ལགས། ད་ད་རིས་ཀྱི་ནང་ལུ་ད་ནཱ་གཞུང་སྐྱོང་གི་ཁ་ཐུག་ལུ་ཅིག་ཏེ་ཤེས་ཡོན་ནང་ལུ་བཅའ་མར་གཏོགས་མི་འབད་དེ་འབད་ས་ཅིག་རུང་ཁྱད་ཚད་དང་ལྡན་མི་འདི་ཚུ་བསལ་ཏེ་གི་སྦེ་འགྱོཝ་ད་ལུ་ཏེ་ད་ཡོདཔ་ཅིག་ཨམ་སྲུ་ཚུ་ཡང་གནམ་མེད་ས་མེད་མིན་འདུག་ཟེར། ཏེ་དེ་ལས་གཉིས་པ་བཅའ་མར་ལེ་ཤ་གཏོགས་ཏེ་འབད་ས་ཅིག་རུང་དེ་ནང་ལས་ཏེ་ད་རྒྱབ་སྐྱོར་གནང་སྟེ་གི་སྦེ་ཡོད། ཏེ་ཡོད་དེ་འབད་ས་ཅིག་རུང་ཏེ་ད་དེ་དང་འབྲེལ་བའི་གི་གནས་སྟངས་ནང་ལུ་སྟབས་བདེ་ཏོག་ཏོ་གི་ནང་ལུ་ཏེ་མེད་པའི་གི་ལོ་རྒྱུས་ཅིག་སྦེ་འབདཝ་ད་དེ་ཚུ་གི་དཀའ་ངལ་འདི་ཏེ་སེལ་ར་སེལ་དགོ་པས་སྨོ་ལགས། དཀའ་ངལ་སེལ་སྦེ་འབདཝ་ད་ལུ་ད་ལྟོ་གི་གཙོ་བོ་འདི་ཏེ་ད་ཡོདཔ་ཅིག་གཞུང་གི་ཕྱག་ལུ་ར་སྦེ་འབདཝ་ད་ལུ་ནཱ་ལས་ཕར་གྱི་མཐའ་དོན་ཅིག་མནོ་བསམ་བཏང་སྦེ་ལམ་ཅིག་ག་ཅི་བཟུམ་ཅིག་རེ་བ་བསྐྱེདཔ་སྨོ་ལགས། ལགས་ལགས། ད་ང་བཅས་ཀྱི་ཁྲིམས་བརྩམ་མི་གི་ནམ་དུས་ནང་ལུ་ཏེ་ད་གཅིག་རྐྱངམ་གཅིག་གི་གནས་སྟངས་ལྟ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ལགས། གཅིག་ལུ་ཕན་ཐོགསཔ་ད་ལུ་དེ་གཅིག་ལས་བརྟེན་ཏེ་གི་སྦེ་དམངས་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར། མང་ཤོས་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར་བའི་གི་གནས་སྟངས་དེ་ང་བཅས་ཀྱིས་སེམས་ཁར་བཞག་སྟེ་གི་སྦེ་དེ་ནང་ལུ་སྲིད་བྱུས་དང་ལམ་ལུགས་ག་ར་དེ་སྦེ་བཟོ་དགོ་པའི་གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཐོན་སོངམ་ད་ལུ་ཏེ་ད་ང་བཅས་ཨམ་སྲུ་འདི་ཨིན་ཅི་མིན་ཅི་ད་དེ་ནང་ལུ་ས་གོ་ནང་ལུ་ཚོགས་ཁང་ནང་ལུ་ཏེ་ལྷོད་ཚུགས་དགོ་པ་ཅིན་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ཀོ་ཊ་འདི་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། དེ་རུང་ད་ལྟོ་ནཱ་ང་ར་གི་མཉམ་རོགས་ཀྱིས་ཆུ་ཚོད་བ་ཡང་བཏང་སྦེ་གསུངས་གནང་དེས་ལགས། དེ་གི་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། དེ་གི་གནས་སྟངས་ལུ་ཏེ་དེ་ནང་ལུ་རོགས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱེད་མང་གི་རྒྱབ་སྐྱོར་ཡོད་མི་འདུག་མེད་མི་འདུག་ཟེར་ཞུ་ནི་སྦེ་ཨིན་ལགས། ལགས། སྲིད་བྱུས་ཀྱི་ཁ་ཐུག་ལས་འདི་ཏེ་རོགས་འདྲ་མཉམ་སྦེ་ར་ཕོ་ཐོབ་ས་ལུ་མོ་གིས་ཐོབ་སྦེ་ཕོ་ལྷོད་ས་ལུ་མོ་གིས་ལྷོད་ཚུགས་པའི་གི་སྲིད་བྱུས་འདི་ཏེ་ད་ལྟོ་ཚུན་ཚོད་འབད་ས་ཅིག་རུང་ང་ར་གིས་འདི་ཏེ་ངལ་རངས་ཏོག་ཏོ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་འབད་རུང་ཏེ་དེ་ལས་དྲག་སྦེ་འགྱོ་ནི་མ་གཏོགས་ཅིག་འདི་ད་ང་བཅས་ཨམ་སྲུ་ལུ་ཕོ་སྐྱེས་ལུ་མང་ཆེ་བ་ཅིག་དང་ཨམ་སྲུ་ལུ་ཉུང་སྦེ་ཐོབ་ནི་གི་སྲིད་བྱུས་འདི་ཏེ་ནཱ་ལས་ཕར་འོང་མི་ཚུ་གིས་མི་བསམ་འོང་དེ་སྦེ་འདུག་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ཏེ་ད་ལྟོ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ར་གཙོ་མི་གཙོ་ག་གིས་གཙོ་ཡི་ཟེར་བ་ཅིན་ད་རུང་ཨ་ནི་སྦེ་སྲིད་བྱུས་ག་ར་ཕོ་དང་མོ་འདྲ་མཉམ་སྦེ་གོ་སྐབས་ལེན་ནི་གི་སྲིད་བྱུས་བརྩམ་མི་གི་ནམ་དུས་འདི་ནང་ལུ་ད་དང་པ་ཟེརཝ་ད་ལུ་ཏེ་ང་བཅས་ར་མི་ངོམ་ལྕོགས་གྲུབ་ཡོད་མི་འདི་ཚུ་གིས་ཨམ་སྲུ་ལྕོགས་གྲུབ་ཡོད་མི་འདི་ཚུ་གིས་ཏེ་རང་གི་གཞུང་གཡོགཔ་གི་གཡོག་ཨིན་དེ་འབད་ས་ཅིག་རུང་ཏེ་ད་བཀོ་བཞག་སྟེ་གི་སྦེ་དེ་ཅིག་སྦེ་བར་མཚམས་བཞག་སྟེ་གི་སྦེ་ཏེ་སྲིད་ཚོགས་ནང་ལུ་འོང་དགོ་པའི་གི་ང་ར་གི་ཁ་ཐུག་ལས་འབད་བ་ཅིན་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ཞི་གཡོགཔ་ནང་ལས་བ་འདི་ཏེ་ང་བཅས་ལྕོགས་གྲུབ་ངོ་མ་སྦེ་སྟོན་ས་འདི་ཏེ་ང་བཅས་ཀྱི་སྲིད་ཚོགས་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ནང་ལུ་མི་སེར་གྱི་དང་སྣང་མང་ཆེ་བ་ཅིག་སྦེ་སྐྱེ་དོ་བཟུམ་མའི་གི་ཚོར་བ་ཅིག་ང་ར་གིས་འོང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཚོགས་རྒྱན་གནང་མི་གི་སྐབས་འདི་ལུ་ཚོགས་རྒྱན་གྱི་བཙག་འཐུ་གི་སྐབས་འདི་ལུ་ཏེ་ང་བཅས་མི་སེར་འདི་ཚུ་གིས་ར་ཏེ་རོགས་ཨམ་སྲུ་གི་འདེམས་ངོ་འདི་འོང་སྦེ་འབདཝ་ད་ལུ་ངོས་ལེན་འདི་ཏེ་རོགས་ཕོ་སྐྱེས་འོང་དོ་བཟུམ་མའི་གི་ངོས་ལེན་ཅིག་ཏེ་ལགས། ཕུལ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨམ་སྲུ་ལྕོགས་གྲུབ་ཡོད་མི་འབད་རུང་འདྲ་ཏེ་ད་གོ་སྐབས་ལེན་མི་ཨིན་དེ་འབད་ས་ཅིག་རུང་འདྲ་ཁོང་གི་སེམས་ཤུགས་འདི་ཏེ་ཉམས་ནི་གི་ ལོ་རྒྱུས་འདི་འདུག་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་ནམ་དུས་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་འོངམ་ད་ལུ་མི་སེར་འདི་ཚུ་གིས་ད་རེ་རེ་གཉིས་གཉིས་ཅིག་གིས་ཏེ་དེ་ནང་ལུ་ཕོ་སྐྱེས་ར་གདམ་ཁ་རྐྱབ་འགྱོ་དོ་བཟུམ་སྦེ་རྣམ་འགྱུར་ལས་འབད་དེ་འབད་ཟེར་ཅི་རུང་ཁ་གིས་དེ་སྦེ་སླབ་སྦེ་འབདཝ་ད་ལུ་ཏེ་ང་བཅས་གདོང་ཁར་ཐོན་མི་འདི་ཚུ་ཡང་སེམས་ཤུགས་ཡམ་སྦེ་འབདཝ་ད་ལུ་ཏེ་རོགས་གཞུང་གཡོགཔ་ནང་ཡོད་མི་ཞི་གཡོགཔ་ནང་ཡོད་མི་འདི་ཚུ་གིས་ཏེ་ད་སེམས་ཤུགས་ཡམ་འགྱོ་མི་འདི་དེ་ལས་མེན་ན་ཟེར། མཇུག་མཇུག་ཁག་ཆེ་བ་འདི་ཏེ་རོགས་ཨམ་སྲུ་འདི་ལྕོགས་གྲུབ་ཡོད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་རྒྱབ་སྐྱོར་གྱི་ཐད་ལུ་འདི་ཏེ་ང་བཅས་ར་མི་སེར་ཕོ་དང་མོ་ཟེར་ཞུ་ནི་མེད་ན་གཞོན་ཟེར་ཞུ་ནི་མེད་ག་ར་གིས་ང་བཅས་ར་ཨམ་སྲུ་འདི་ལུ་ཏེ་དུམ་གྲ་ཅིག་ད་ལྟོ་ཨམ་སྲུ་འདི་ཡར་ཐོན་མི་གི་ནམ་དུས་འདི་ནང་ལུ་གོ་སྐབས་རེ་གནང་སྦེ་ཁོང་གི་ལྕོགས་གྲུབ་འདི་བལྟ་ནི་གི་དོན་ལུ་ལོ་5་གི་གོ་སྐབས་གནང་ད་པ་ཅིན་འདི་ཏེ་ད་དེ་ནང་ལས་ལོག་ག་དེ་སྦེ་འགྱོ་ནི་ཨིན་ན་ཏེ་དེ་གི་གནས་སྟངས་ལུ་རོགས་ཁོང་ར་གི་ཕྱག་ཞུ་ཐངས་ལུ་ར་ལས་ནི་ཨིན་པས། ཚར་གཅིག་གོ་སྐབས་གནང་སྦེ་ཏེ་ད་བརྟག་དཔྱད་ཅིག་འབད་དེ་གིས་སྦེ་བལྟ་བ་ཅིན་ཏེ་དེ་གིས་ར་ལེགས་ཤོམ་འགྱོ་ནི་བཟུམ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མ་གི་གནས་སྟངས་ནང་ལུ་ད་གཞུང་གཡོགཔ་ལྕོགས་གྲུབ་ཅན་ཚུ་ཏེ་སྲིད་ཚོགས་ནང་ལུ་འོང་མི་ཚུགས་པས་ཟེར་སྦེ་འབདཝ་ད་ལུ་ཚོགས་ཁང་ནང་ཨིན་ཏེ་འབད་ཟེར་ཅི་རུང་ཏེ་མི་སྡེ་གི་ལོ་རྒྱུས་ཨིན་ཏེ་འབད་ཟེར་ཅི་རུང་ཏེ་གཙོ་བོ་ཅིག་ག་ཅི་གུ་བཟུམ་མས་ཟེར་བ་ཅིན་ང་གཞུང་གཡོགཔ་ནང་ལས་དགོངསམ་ཞུ་སྟེ་གིས་སྦེ་དཔེ་ང་ཨིན་པ་ཅིན་ང་གཞུང་གཡོགཔ་ནང་ལས་དགོངསམ་ཞུ་སྟེ་གིས་སྦེ་སྲིད་ཚོགས་འདི་ནང་བཅའ་མར་གཏོགས་མ་ཐོབ་པའི་གི་ཤུལ་ལུ་དོ་ལས་ལོག་སྟེ་ར་གཞུང་གཡོགཔ་གི་ས་གོ་འདི་ནང་བཞག་ཐབས་ཅིག་ཡོད་པ་ཅིན་ཟེར་བའི་གི་ལོ་རྒྱུས་འདི་དེ་སྒང་ཐོན་ཏེ་གིས་སྦེ་ར་འདུག་ལགས། ད་ད་རེས་དེ་གི་ནང་དོན་ཉིད་ལས་ད་རེས་ཨམ་སྲུ་ནང་ཨིནམ་འདྲཝ་ཅིག་འབད་བ་ཅིན་རང་གི་གཡོག་འདི་བཀོ་བཞག་ད་ཕི་ནང་མ་ཐོབ་པའི་སྒང་ལས་ཏེ་བྱེམ་འདི་མང་སུ་ཨམ་སྲུ་ལུ་ཕོག་ནི་མས་པ་ལགས། ཨིན་རུང་ཨམ་སྲུ་འདི་ཚུ་གི་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་ཏེ་ཤུལ་ལས་གལ་སྲིད་བཙག་འཐུ་མ་གྲུབ་འདྲཝ་ཅིག་འབད་བ་ཅིན་དེ་གི་ས་གོ་ནང་ལུ་སྡོད་དགོ་པའི་གི་ཏེ་ཐུགས་བཞེད་དང་བསམ་སྤྱོད་འདི་ཚུ་གནམ་མེད་ས་མེད་ཅིག་བཀོད་ནི་མེད་པས་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་དེ་ནང་ལམ་བཟང་འགྱོ་དགོ་དོ་བཟུམ་ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་དེ་གི་སྟབས་བདེ་སྡུག་གི་གནས་སྟངས་ཅིག་ག་དེ་སྦེ་མ་གཟིགསཔ་བཟུམ་མའི་གི་ཚོར་སྣང་གིས་ཤར་ནི་མས་ལགས། ལགས་ལགས། དེའི་སྐོར་ལས་ང་བཅས་ལོ་རྒྱུས་མ་སླབ་མས་ཟེར་ཞུ་ནི་སྦེ་ཨིན་ལགས། གལ་སྲིད་ཀྱི་ཨམ་སྲུ་འདི་ད་གཞུང་གཡོགཔ་ནང་ལུ་ཏེ་གོ་ས་སྦོམ་སྦེ་ལེན་མི་ཅིག་ཨིན་པས་ལགས། ཨིན་ཏེ་འབད་ཟེར་ཅི་རུང་མོ་གིས་རོགས་མོ་ར་གི་ས་གོ་འདི་བཞག་སྟེ་གིས་སྦེ་གལ་སྲིད་ཀྱི་སྲིད་ཚོགས་ནང་འོང་སྟབས་ལས་སྟེས་དབང་གིས་སྦེ་སྲིད་ཚོགས་འདི་ནང་ལུ་བཙག་འཐུ་མ་གྲུབ་པ་ཅིན་ལོག་ཕི་ནང་ས་གོ་ནང་ལུ་འགྱོ་ནི་འདི་ད་ང་བཅས་ཀྱིས་ལོ་རྒྱུས་སླབ་རྩོད་བསྡུར་བཏང་སྟེ་གིས་སྦེ་འབདཝ་ད་ལུ་དེ་ད་ད་ཅི་གི་ནཱ་གིས་གསུངས་དོ་བཟུམ་སྦེ་ལགས། ང་བཅས་ར་ཀོ་ཊ་གི་ཆ་ཤས་ཡན་ལག་ཅིག་སྦེ་ཚུད་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་བའི་སྒང་ལས་ད་རུང་ཀོ་ཊ་གི་གཞི་འདི་ཕྱི་རྒྱལ་ཁབ་བཟུམ་ཅིག་འབད་བ་ཅིན་ག་དེ་སྦེ་བཞག་སྟེ་འདུག་ཟེར་བ་ཅིན་ད་ཨིན་ཅི་མིན་ཅི་ད་ཡང་ཅིན་སྲིད་ཚོགས་ཅིག་ནང་ལས་ས་གོ་ལྔ་གདམ་འཐུ་འབད་དེ་གིས་སྦེ་དེ་ནང་ལུ་ཨིན་ཅི་མིན་ཅི་ཨམ་སྲུ་བཙུགས་དགོ་པའི་གི་ཀོ་ཊ་ཅིག་འདི་ཨ་ནི་ཨིན་པས་པ་ལགས། གཉིས་པ་ཟེརཝ་ད་ལུ་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨམ་སྲུ་འདི་བཅའ་མར་གཏོགས་བཅུག་མ་ཐོབ་སྟེ་གིས་སྦེ་འབད་བ་ཅིན་ལོག་སྟེ་ར་མོ་ར་གི་ས་གོ་ནང་ལོག་ནི་ཡོད་མི་འདི་ཡན་ལག་དང་ཆ་ཤས་ཅིག་སྦེ་ཚུད་སྦེ་འགྱོཝ་ད་ལུ་ཏེ་ད་གཅིག་འགྱོ་ཡི་གི་ཤུལ་ཁར་གཉིས་འགྲུལ་སྦེ་འབདཝ་ད་ལུ་ཏེ་དེ་ནང་ལུ་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ཞུ་དོ་བཟུམ་སྦེ་ཧེ་མ་གི་འདི་ཏེ་གོ་སྐབས་ག་ར་གིས་རྒྱབ་སྐྱོར་དུམ་གྲ་ཅིག་གཡང་ཟ་བག་ཟ་གིས་སྦེ་སྡོདཔ་ད་ལུ་ཏེ་གཉིས་པ་འདི་དེ་ནང་ལུ་ཚུད་འགྱོ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་གི་འདི་ད་ལེགས་ཤོམ་འདི་ཨ་ནི་འདུག་པ་ལགས། ཨིནམ་ཨིནམ་མེནམ་མེནམ་སྦེ་འབད་ཞིན་ན་ང་བཅས་ར་ཏེ་ད་གཅིག་མཚུངས་སྦེ་ཁྲིམས་བརྩམ་ནི་འདི་ཏེ་ང་ར་གིས་འདི་ཨ་ནི་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་སྡེ་གི་འཐུས་མི་ལུ་ད་ད་རེས་ཀྱི་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ལེགས་སྒྱུར་འདི་ཏེ་འགྱུར་བ་གནམ་མེད་ས་མེད་སྦོམ་སྦེ་ར་ཏེ་འབག་སྟེ་གིས་སྦེ་འོང་དགོ་པས་ཟེར། འགན་ཁུར་དང་འགན་འཁྲི་འདི་ཚུ་ཡང་ཏག་ཏག་གིས་ར་བཀལ་དགོ་པས་ཟེར། ག་ཅི་ར་འབད་དེ་འབད་སོང་ཅི་རུང་ཨིན་པ་ཨིན་མེན་པ་མེན་ཐག་བཅད་དེ་གིས་སྦེ་འབད་དགོ་པས་ཟེར། ད་ཨ་ནི་ལེགས་སྒྱུར་འདི་ལས་བརྟེན་ཏེ་གིས་སྦེ་སྲིད་ཚོགས་ནང་ལུ་བཅའ་མར་གཏོགས་མི་གི་ཨམ་སྲུ་ཚུ་ལུ་རེ་བ་ག་ཅི་ཡོད་ལགས། ད་ད་རེས་ཀྱི་ལེགས་སྒྱུར་འདི་མ་པ་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལེགས་སྒྱུར་ལས་བརྟེན་ཏེ་ད་ལྟོ་ཨ་ཙི་ཙི་ཨམ་སྲུ་འདི་ཚུ་གིས་ལེགས་ཤོམ་སྦེ་ཏེ་ག་ཅི་ར་འབད་རུང་ལགས་ད་ཞི་གཡོག་གི་ནང་ལས་འབད་རུང་ད་ལྟོ་ཁོང་གིས་ཆོས་རྒྱུགས་ཅིག་རྐྱབ་སྨོ་ལགས། ཏེ་བཏུབ་མ་བཏུབ་ཀྱི་དབྱེ་ཞིབ་ཅིག་རྐྱབ་སྦེ་འབདཝ་ད་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཡ་འཛིན་སྐྱོང་གི་ནང་ལུ་གཟིགས་ཏེ་འབད་རུང་མང་ཤོས་ཨམ་སྲུ་འདི་ཚུ་ཏེ་རོགས་ཚ་ཁ་ཚུད་པའི་གྲངས་སུ་སྦེ་ཚུད་དེ་འདུག་ཟེར་ཞུ་ནི། དེའི་ནང་དོན་ཉིད་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་འགོ་དང་པ་ཏེ་དང་པ་དང་གཉིས་པ་ཟེར་བཞག་རུང་ཡང་བཏུབ་པས་ལགས། ཏེ་ང་བཅས་ར་བློན་པོ་སྨོ་ལགས། ད་ལྟོ་འབད་བ་ཅིན་དྲག་ཤོས་ཨིན་མས། དྲག་ཤོས་རྡོ་རྗེ་ཆོས་སྒྲོན་དང་དྲག་ཤོས་བདེ་ཆེན་དབང་མོ་གཉིས་ཆ་ར་ཏེ་ཨམ་སྲུ་བློན་པོ་དང་པ་གཉིས་པ་སྦེ་འབད། དེ་ཡང་དོ་རུང་ཏེ་དཔོན་གཉིས་ཀྱི་མི་བདག་གི་གནས་ལྔ་དང་རིན་པོ་ཆེ་ལས་ཏེ་ཚ་ཁ་ཚུད་དེ་གིས་ར་གནང་འབདཝ་ད་ལུ་ཏེ་ཨ་ཙི་ད་ཧེ་མ་འབད་བ་ཅིན་དཔེ་ལྟ་ས་མེད། ད་རེས་ཨ་ཙི་ཙི་ང་བཅས་ར་འབད་རུང་དཔེ་ལྟ་ས་ཡོད། དེ་ནང་དོན་ཉིད་ལས་གཞུང་དྲུང་ཆེན་འདི་ཚུ་གི་ཐད་ཁར་འབད་རུང་ད་རེས་ཨམ་སྲུ་མང་སུ་ཅིག་རུང་ཏེ་ཚ་ཁ་ཚུད་པའི་གྲངས་སུ་སྦེ་ལུས་འབདཝ་ད་ལུ་ཨ་ཙི་གི་མི་སེར་གྱི་བློ་གཏད་ཡིད་ཆེས་ཅིག་དེ་བ་དྲག་སྦེ་ཅིག་འགྱོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་ང་བཅས་ར་མི་སེར་གྱིས་འབད་རུང་དཔེར་ན་ད་མི་སེར་གྱིས་རུང་ང་བཅས་ལུ་རྒྱབ་སྐྱོར་ཡོད། བློ་གཏད་ཡིད་ཆེས་ཡོད་འདི་གིས་ར་ད་རེས་ང་བཅས་གསུམ་ནང་ཏེ་སྤྱི་ཚོགས་ཀྱི་འཐུས་མི་སྦེ་སྨོ་ལགས། མི་སེར་གྱི་ཏེ་ངོ་ཚབ་སྦེ་ནཱ་ཐོན་ཚུགས་མི་འདི་ཁོང་ར་གི་རྒྱབ་སྐྱོར་ལས་བརྟེན་ཏེ་ཨིན། ད་ལས་ཕར་འབད་རུང་ཏེ་གདོང་ཁར་ག་ར་གིས་ཕོ་མོ་འདྲ་མཉམ་དགོ། ཕོ་མོ་ཨམ་སྲུ་གདོང་ཁར་ཐོན་དགོ་སླབ་མས་ལགས། དེ་འབདཝ་ད་ཐོན་མི་མིན་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ཐོན་མི་འདི་ཚུ་ལུ་མི་སེར་གྱིས་ད་ལྟོ་བཟུམ་སྦེ་ར་ ཏེ་ད་ལེགས་སྒྱུར་ལས་བརྟེན་ཏེ་གིས་སྦེ་ཨ་ཙི་ཙི་བློ་གཏད་ཡིད་ཆེས་ད་ཅི་ང་ཞུ་དོ་མས། སྤྱིར་བཏང་འཛམ་གླིང་ནང་ར་ཨ་ཙི་ཙི་ཨམ་སྲུ་གིས་ཏེ་འགོ་ཁྲིདཔ་འབད་བ་ཅིན་དེ་གིས་ཏེ་ང་བཅས་ར་མི་སྡེ་ལུ་ཨིན་རུང་རྒྱལ་ཁབ་ལུ་ཨིན་རུང་སྐྱེ་ས་སྐྱེ་བའི་གི་ལཱ་མེན་པར་རྒྱལ་ཁབ་ལུ་ག་ར་ག་ཅི་ར་འབད་རུང་གཅིག་མཐུན་གཅིག་མཚུངས་སྦེ་གཅིག་སྒྲིལ་སྦེ་བཟོ་ཚུགས་པའི་གི་དེ་རུ་དཔེ་དང་སྲོལ་ཧེ་མ་ཡང་འདུག། ད་ལྟོ་འབད་རུང་ཕྱག་ཞུ་མི་འདི་ཚུ་གིས་ལེགས་ཤོམ་སྦེ་ཏེ་ང་བཅས་ར་དཔེ་ལྟ་ས་ལེ་ཤ་འདུག། དེ་ལུ་གཞི་བཞག་སྟེ་གིས་སྦེ་གཞི་བཅོལ་ལས་བརྟེན་ཏེ་གིས་སྦེ་ང་བཅས་ད་རེས་གདོང་ཁར་ཐོན་མི་ལེ་ཤ་མིན་ནུག། ཡོད་མི་ཚུ་ལུ་མི་སེར་གྱིས་ཏེ་ཐེབས་ར་ཏེ་རྒྱབ་སྐྱོར་གནང་ནི་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ཏེ་ང་བཅས་ར་གིས་འབད་རུང་བློ་ད་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ར་ག་དེ་དྲག་དྲག་ཏེ་ག་ཅི་ལོ་ང་བཅས་བ་ཏེ་རུང་ཕོ་གཞན་ཟེར་སླབ་ནི་མེད། ཏེ་ཁོང་གོམ་ཐེངས་གང་སྤོ་ང་བཅས་ར་གིས་སྤོ་གཉིས་སྤོ་གཉིས་སྤོ་སྟེ་གིས་ར་ཏེ་ག་དེ་དྲག་དྲག་ཐུགས་ཀྱི་དགོངས་བཞེད་དང་རྒྱལ་ཁབ་ཀྱི་ཏེ་གནས་སྟངས་རྒྱལ་ཁབ་ཀྱི་ཡུན་བརྟན་ལུ་མནོ་བསམ་བཏང་སྟེ་ཕྱག་ཞུ་ནི་གི་རེ་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་ཚོགས་སྡེ་གི་ཚོགས་འདུ་གི་ནང་ལས་འཐུས་མི་ནོར་བུ་དབང་འཛོམས་ལུ་འཕྲོ་མཐུད་དེ་ར་ད་ད་རེས་ཀྱི་གནས་སྟངས་ཅིག་ད་ལྟོ་ཡོདཔ་ཅིག་ལོ་ལྔ་ལང་མ་ལུ་ཞུ་མི་སྨོ་ལགས། ཕྱག་ཞུ་སྟེ་གིས་སྦེ་དེ་ནང་ལུ་འབད་དགོཔ་བཅའ་དགོཔ་ཡོད་དེ་སྦེ་ཟེར་ཞུ་རུང་དེ་ནང་དོན་ཉིད་ལས་ད་ཞུ་དོ་བཟུམ་སྦེ་ར་ཏེ་ད་ལྡོག་ཕྱོགས་ཀྱི་ནང་ལུ་ཏེ་ཨིནམ་ཨིན་མེནམ་མེན་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཚོགས་ཁང་ནང་ལུ་ཡང་རྩ་འགེངས་ཏེ་ར་དེ་སྦེ་ཏེ་ཞུ་ས་མཐོངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ཉམས་མྱོང་འདི་ལུ་གཞི་བཞག་སྟེ་གིས་སྦེ་མ་འོངས་པའི་གི་ནང་ལུ་ཏེ་སྲིད་དོན་ཚོགས་པའི་གི་ནང་ལུ་ཨམ་སྲུ་འགོ་ཁྲིདཔ་འདི་དེ་བ་མངམ་སྦེ་འོང་འགྱོ་ཅི་འབད་བ་ཅིན་དེ་བ་མངམ་སྦེ་འོང་དགོཔ་འགྱོ་ཅི་འབད་བ་ཅིན་ག་ཅི་ཁག་ཆེ་ཟེར་ཨ་ནི་བཟུམ་ཅིག་དགོ་ནི་ཨིན་པས་ཟེར་མི་གི་རེ་ཆེ་ཅིག་ག་ཅི་ཡོད་ལགས། ལགས་ལགས། ད་རེ་བ་རེ་ཆེ་ཟེར་རུང་ད་ཅི་ནཱ་ངེ་གི་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་འབད་བ་ཅིན་ད་སྲིད་བྱུས་འབད་རུང་ལམ་ལུགས་འབད་རུང་ད་གཅིག་མཚུངས་སྦེ་ར་འདུག་ཟེར་ཞུ་ནི་ལགས། རེ་བ་རེ་ཆེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཨམ་སྲུ་ག་ར་གིས་ལགས་ད་དམངས་གཙོ་རིང་ལུགས་འདི་ཁག་ཆེ་ཟེར་ད་ཨམ་སྲུ་མངམ་ཕར་ད་སྲིད་བྱུས་བཟོ་ས་གི་ས་ཁོངས་ནང་ལུ་འདི་ཨ་ནི་འོང་ནི་གི་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ད་ཨམ་སྲུ་མངམ་ཡོད་པ་ཅིན་ད་ང་བཅས་རྒྱལ་ཁབ་ལུ་ད་ང་བཅས་ཨམ་སྲུ་བུ་ཚུ་ལུ་ར་ཕན་ཐོགས་ནི་མས་ཟེར་འདི་ག་ར་གིས་ཧ་གོ་དགོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཨམ་སྲུ་མངམ་གིས་ར་ད་ང་བཅས་གདོང་ཁར་འཐོན་ཏེ་ད་བཙག་འཐུ་གི་ནང་ལུ་བཅའ་མར་གཏོགས་ཏེ་ང་བཅས་རྒྱལ་ཁབ་ལུ་ཕྱག་ཕྱིད་ཞུ་ནི་གི་ག་ར་ཨ་ནི་རེ་བ་འདི་བསྐྱེད་ནི་གི་འདི་ཁག་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་མི་སེར་གྱི་ཐད་ཁར་ལྷོདཔ་ད་ལུ་ད་ད་ལྟོ་ཚུན་ཚོད་ད་ཏེ་ང་བཅས་བཅའ་མར་གཏོགས་མི་ད་ད་ཅི་གོང་ལུ་ནཱ་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ད་ལྟོ་ང་བཅས་གསུམ་ནཱ་ལྷོད་ཚུགས་མི་ཡང་མི་སེར་གྱི་རྒྱབ་སྐྱོར་གྱི་ནང་ལས་བརྟེན་ཏེ་ད་ལྟོ་ནཱ་གདོང་ཁར་ལྷོད་ཚུགས་ཅི་ཟེར་ཞུ་ནི་ལགས། ད་མ་འོངས་པ་གི་ཐད་ཁར་ལྷོདཔ་རུང་ར་ད་ང་བཅས་ཨམ་སྲུ་མངམ་གིས་བཅའ་མར་གཏོགས་ཏེ་ཨ་ནི་བཟུམ་ཅིག་གདོང་ཁར་འཐོན་ཏེ་འོངམ་འདྲཝ་ཅིག་འབད་བ་ཅིན་མི་སེར་གྱི་རྒྱབ་སྐྱོར་ནི་ནང་ར་ནང་འོང་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་མང་ཤོས་ཅིག་ག་ཅི་འབད་སྨོ་ཟེར་བ་ཅིན་ད་ཨམ་སྲུ་འདི་ཁག་ཆེ་ཟེར་འདི་ག་ར་གིས་ཨ་ནི་གསུངམ་མས་ཟེར་ཞུ་ནི་ལགས། སླབ་མས་ཟེར། ང་བཅས་ཀྱིས་ཕར་ནཱ་ཝརཀ་ཤོབ་ནང་ལུ་བཅའ་མར་གཏོགས་ག་ཅི་ག་ཏེ་ནང་འགྱོ་སྟེ་ར་འབད་རུང་ཨམ་སྲུ་ཁག་ཆེ་བའི་སྐོར་ལས་འདི་གནམ་མེད་ས་མེད་ཨ་ནི་འདུག་ལགས། དེ་འབདཝ་ད་ལུ་ག་ཅི་འདུག་ཟེར་བ་ཅིན་ང་བཅས་མི་ལུ་ད་མི་སེར་ལུ་ཚོགས་རྒྱན་བཙུགས་མི་ཚུ་ལུ་ད་གོ་བ་བརྡ་སྤྲོད་འདི་གནམ་མེད་ས་མེད་མངམ་སྦེ་ར་གནང་དགོ་པའི་བྱེལཝ་མས་ཟེར་ཞུ་ནི་ལགས། ད་ང་བཅས་ཨམ་སྲུ་བཅའ་མར་གཏོགས་མི་ཚུ་གི་དོན་ལུ་འདི་སྐབས་སྐབས་གནམ་མེད་ས་མེད་ད་སྦྱོང་བརྡར་ཡང་བྱིན་ནི་འདུག་ལགས། ང་བཅས་གནམ་མེད་ས་མེད་ལྕོགས་གྲུབ་ཀྱི་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་འདི་ཚུ་ཡང་བྱིན་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རང་གི་རྒྱུད་ལུ་ག་དེམ་ཅིག་ལྕོགས་གྲུབ་ཡོད་དེ་ར་འབད་རུང་ད་ཕར་ཚོགས་རྒྱན་བཙུགས་མི་ཚུ་གིས་ད་མ་ཚུགསཔ་འདྲཝ་ཅིག་འབད་བ་ཅིན་ཐོབ་ཚུགསཔ་ད་ལཱ་ཁག་འདུག་ཟེར་ཞུ་ནི། ད་ང་གིས་གོང་ལུ་ཞུ་དོ་བཟུམ་སྦེ་དཔེ་འབད་བ་ཅིན་2018ཀྱི་ལོ་ལུ་ད་འབྲུག་ཀུན་མཉམ་ཚོགས་པ་གི་ད་ཁྲི་འཛིན་འདི་ཨམ་སྲུ་ཅིག་ཨིན་ཟེར་ཞུ་ནི་ལགས། མོ་ལུ་གནམ་མེད་ས་མེད་ལྕོགས་གྲུབ་ཡང་འདི་ལགས། ཨིནམ་ད་ལུ་མི་སེར་གྱིས་ད་ཚོགས་རྒྱན་མ་གནང་མི་འདི་ད་གོ་བ་བརྡ་སྤྲོད་རེ་ཨམ་སྲུ་ཨམ་ཅིག་ཁག་ཆེ་ཟེར་གོ་བ་བརྡ་སྤྲོད་རེ་མ་གནངམ་འདི་མ་ཁྱབ་ལས་བརྟེན་ཏེ། མ་ཁྱབ་ལས་བརྟེན་ཏེ་ཨིནམ་འདི་མེན་ན་ཟེར་ཞུ་ནི་ལགས། གཞུང་མིན་ཚོགས་པ་ཚུ་གི་ཐད་ལས་འབད་རུང་ག་གིས་འབད་རུང་ར་ང་བཅས་བཅའ་མར་གཏོགས་མི་འདི་ཚུ་ལུ་འདི་སྦྱོང་བརྡར་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཕར་མི་སེར་ལུ་ཨམ་སྲུ་ཨམ་ཅིག་ཁག་ཆེ་ཟེར་གོ་བ་བརྡ་སྤྲོད་འདི་ཕར་ལུ་མ་ལྷོད་ནི་འདི་གིས་ད་བཙག་འཐུ་གྲུབ་མ་ཚུགས་མི་འདི་ཡང་འདི་མེན་ན་ཟེར། ད་ག་ར་གིས་གོ་བ་བརྡ་སྤྲོད་འདི་ག་དེམ་ཅིག་ཨ་ནི་གནང་ཚུགསཔ་ཅིག་ཕར་མི་སེར་ལུ་ཨམ་སྲུ་ཁག་ཆེ་ཟེར་གོ་བ་བརྡ་སྤྲོད་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་རེ་བ་བསྐྱེད་བསྐྱེད་ས་ར་ཨ་ནི་འདི་ད་ལྟོ་ཚུན་ཚོད་འབད་བ་ཅིན་གནམ་མེད་ས་མེད་ཕར་ཚོགས་རྒྱན་བཙུགས་མི་ཚུ་གི་སེམས་ཁ་ལུ་འདི་དེ་བཟུམ་གྱི་གོ་བ་བརྡ་སྤྲོད་འདི་མ་ཐོབ་དོ་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་མཇུག་ཅིག་ད་ང་བཅས་ར་ནཱ་འཐུས་མི་ཡེ་ཤེས་ལུ་ཞུ་སྦེ་མཇུག་བསྡུ་དགོ་ནི་མས་ལགས། མཇུག་གི་འདི་ནང་ལུ་ད་ད་རེས་ཀྱི་ཚུན་ཚོད་ཀྱི་ནང་འབད་འབདཝ་ད་སྟབས་བདེ་ཏོག་ཏོ་འདི་ར་ཏེ་སྟབས་བདེ་ཏོག་ཏོ་ག་ཅི་གི་ཐད་ལས་འབད་ཟེར་ཞུ་རུང་སྟབས་བདེ་ཡོད་ཀྱི་ལོ་རྒྱུས་འདི་ར་བཤད་དོ་ཡོད་སྨོ་ལགས། ཏེ་མི་སྡེ་ནང་ལུ་ཨ་ནི་བཟུམ་མའི་གི་འཐུས་མི་སྦེ་ཕྱག་ཞུ་བའི་གི་ནམ་དུས་འདི་ལུ་དཀའ་ངལ་ག་ཅི་འདུག། སེལ་དགོཔ་ག་ཅི་འདུག། ཁག་ཆེ་ཏོག་ཏོ་ག་ཅི་ཚོརཝ་མས་ལགས། ལགས་ལགས། ད་སྔོན་མ་འབད་བ་ཅིན་ཏེ་རང་བཟུམ་ཅིག་འབད་བ་ཅིན་མར་ལས་སྒུག་སྡོད་མི་གི་མི་སེར་ཅིག་སྦེ་ཚར་གཅིག་སྡོདཔ་ད་དེ་ལས་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ཏེ་ཡར་ལས་མར་མི་སེར་གྱི་སྟབས་མ་བདེཝ་སེལ་མི་གི་གནས་སྟངས་ཅིག་སྦེ་ཏེ་གཉིས་སྦེ་གཞི་བཞག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་མི་སེར་གྱི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་འཐུས་མི་འདི་གིས་ཏེ་ད་སྟབས་བདེ་ས་ཡང་ལྷོད་དགོཔ་མ་བདེ་ས་ཡང་ལྷོད་དགོ་པའི་གི་གནས་སྟངས་སྦེ་ཏེ་རེ་བ་འདི་དེ་སྦེ་ར་བསྐྱེད་དེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་ཀྱིས་དེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་སྟབས་བདེ་བའི་གི་དུས་ཚོད་འབད་བ་ཅིན་ཏེ་ལོ་མཆོད་རེ་ལོ་གསར་ཉི་ལོག་རེ་བཟུམ་ཅིག་འབད་དེ་འབད་ཅི་རུང་གཡུས་ཁ་ལུ་གཅིག་ཁར་སྦེ་ཏེ་ང་བཅས་ར་འཐུས་མི་འདི་ཚུ་དང་གཅིག་ཁར་འཛོམས་ཟ་ནི་གི་རེ་བ་ཅིག། སྟབས་མ་བདེ་བའི་གི་གནས་སྟངས་ལས་འབད་བ་ཅིན་ཏེ་ན་རྐྱེན་ཤི་རྐྱེན་ཏེ་མི་ཤི་རྐྱེན་ཤི་རེ་གི་འགྱོ་མི་གི་སྐབས་འདི་ལུ་ཡང་ཏེ་ད་མི་སེར་གྱི་འཐུས་མི་འདི་ཕི་ནང་ལུ་ལྷོད་དགོ་པའི་གི་གནས་སྟངས་བཟུམ་ཅིག་སྦེ་ང་བཅས་མི་སེར་གྱི་ཁ་ཐུག་ལས་གོ་བ་འདི་ཨ་ནི་སྦེ་ལེན་ཏེ་འདུག་ཟེར་ཞུ་ནི་སྦེ་ལགས། སྔོན་མ་ཡང་དེ་སྦེ་ཨིན་པས། ད་ལྟོ་ཡང་དེ་སྦེ་ཨིན་པས་ལགས། ད་ལྟོ་རང་འཐུས་མི་ཅིག་སྦེ་ཏེ་ད་ཕྱག་ཞུ་བའི་གི་ནམ་དུས་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་བ་འདི་སྒྲུབ་དགོཔ། ཏེ་ད་གཞུང་དོན་གྱི་ལཱ་འདི་སྒྲུབ་དགོཔ། དེ་ལས་ད་ནཱ་ང་བཅས་ར་གི་སྲིད་བྱུས་དང་ལམ་ལུགས་ཀྱི་ཏེ་ད་ཞིབ་འཚོལ་དང་བསྐྱར་ཞིབ་ཀྱི་ལཱ་རེ་འབད་དགོཔ་སྦེ་འབདཝ་ད་ལུ་ཏེ་ད་དུམ་གྲ་ཅིག་ང་བཅས་ཀྱིས་ཁྱབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། མི་སེར་གྱི་རེ་བ་འདི་ཏེ་མཐིལ་ཕྱིན་སྦེ་སྒྲུབ་ཚུགས་པ་འདི་གནམ་མེད་ས་མེད་ལཱ་ཁག་འདུག། ཨིན་དེ་འབད་ས་ཅིག་རུང་ཏེ་ད་སྔོན་མ་གི་འདི་ཚུ་གིས་དེ་སྦེ་ར་ཕྱག་ཞུ་ནུག། ད་ལྟོ་གི་འདི་ཚུ་གིས་ཏེ་ད་མ་ལྷག་མ་ཤེས་མ་ཆད་སྦེ་ར་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་ཅིག་འདི་ད་ནཱ་ང་བཅས་ར་གི་མི་སེར་གྱི་གོ་བ་ལེན་ཤེསཔ་འདྲཝ་ཅིག་འབད་བ་ཅིན་འཐུས་མི་གིས་ང་བཅས་ར་མ་འོངས་པ་གི་དོན་ལུ་ད་སྒྲིང་སྒྲིང་བཟོ་ནི་ཨིན་ཟེར། ང་བཅས་ར་བཙག་འཐུ་ལས་གྲུབ་མི་གི་མི་འདི་ཚུ་ཏེ་ད་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་ནི་གི་དོན་ལུ་ཏེ་ད་ང་བཅས་ར་མནོ་བསམ་བཏང་ཐངས་ཅིག་ལེགས་བཅོས་འབད་དགོ་པས་ཟེརཝ་འདྲཝ་ཅིག་འབད་བ་ཅིན་ད་ང་རའི་གི་ཁ་ཐུག་ལས་འདི་ཐད་ཀར་དུ་ག་ཅི་མནོ་བསམ་བཏངམ་མས་ཟེར་བ་ཅིན་མི་སེར་གྱི་ཁ་ཐུག་ལས་ཏེ་གནམ་མེད་ས་མེད་འཐུས་མི་འདི་ལས་གཡུས་ཁ་ལུ་ད་ང་བཅས་ར་ཡར་རྒྱས་གོང་འཕེལ་གྱི་ལཱ་ལས་བ་ལྷག་པའི་གི་རེ་བ་འདི་ཏེ་ལེ་ཤ་ཅིག་སྦེ་བསྐྱེད་ཡར་སོངམ་ད་ལུ་ཏེ་འཐུས་མི་འདི་ཕར་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་ནི་གི་ནང་ལུ་གདོང་ལེན་ཆེ་དྲགས་ཅིག། ཏེ་ལོག་ཤུལ་མ་ལོ་ལྔ་གི་དོན་ལུ་ཕྱག་ཞུ། དེ་གི་བསྟུད་མ་ལུ་ཏེ་ལོ་དྲུག་བདུན་ནང་ལས་ཕར་སྦེ་ཏེ་ལོག་བཅའ་མར་གཏོགས་ནི་གི་དོན་ལུ་ལཱ་འབད་མི་གི་འཐུས་མི་འདི་མང་སུ་ཚར་ཅིག་སྦེ་མ་འོངས་པ་ནང་དེ་བཟུམ་སྦེ་འོང་ནི་གི་ཉེན་ཁ་ཅིག་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་མ་འོངས་པ་ནང་བཅའ་མར་གཏོགས་པར་བྱོན་མི་གི་འཐུས་མི་ཟེར་ཞུ་ནི་མེད། ད་ལྟོ་གི་འཐུས་མི་ཟེར་ཞུ་ནི་མེད། འབད་དགོཔ་དོན་འདི་འབད། ཁག་ཆེཝ་འདི་འབད། མི་སེར་གྱི་སྐྱིད་སྡུག་འདི་ཏེ་ཨིནམ་ཨིནམ་མེནམ་མེནམ་འདི་ཧ་གོ་སྟེ་གི་སྦེ་ཐད་ཀར་དུ་སྦེ་ཕྱག་ཞུ་སྟེ་གི་སྦེ་དེ་མེན་མི་གི་ཏེ་ད་སེམས་དུམ་གྲ་རེ་བསུ་ནི་ལོ་ཡོདཔ་མེདཔ་ག་ར་ཏེ་ང་བཅས་ཀྱིས་ད་ཕྱག་མ་ཞུ་ཟེར་བའི་གི་ལོ་རྒྱུས་སྦེ་མེན་པར་ཞིན་ན་ཏེ་དྭངས་གསལ་ཅིག་ཕྱི་གསལ་ནང་གསལ་ཅིག་རྐྱབ་སྟེ་གི་སྦེ་ཕྱག་ལཱ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དབུ་འཕང་འདི་དུམ་གྲ་ཅིག་ཏེ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་ཅིག་སྦེ་མཇལ་ནི་གི་གོ་སྐབས་དེ་བཟུམ་སྦེ་ཏེ་འཐུས་མི་གདམ་ཁ་རྐྱབ་ད་ལུ་ཏེ་ད་ལྕོགས་གྲུབ་ཡོད་མི་འདི་ར་གདམ་ཁ་རྐྱབ་ནི་གི་འོས་འབབ་ཅིག་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཏེ་ད་རིས་ནཱ་ལུ་བྱོན་ཏེ་བྱོན་པ་མ་ཚད་ཏེ་ད་རིས་ཀྱི་གནས་སྟངས་འདི་ནང་ལུ་ཏེ་ག་ཅི་ར་མཛད་དེ་འབད་སོ་ཅི་རུང་ཡུན་བརྟན་ཏེ་སྦེ་ཏེ་ད་ཨམ་སྲུ་གདོང་ཁར་སྟོན་དགོ་ཟེར་གདོང་ཁར་སྟོན་མི་ཚུ་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་འབདཝ་ད་ལུ་ཧེང་སྐལ་ར་སེམས་ཤུགས་ཐོབ་སྟེ་གི་སྦེ་ཡོད། ཏེ་ནཱ་ལས་ཕར་ཡང་ཏེ་ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཕོ་མོ་འདྲ་མཉམ་གྱི་ལྟ་བ་འདི་གཞི་བཟུང་སྟེ་གི་སྦེ་ད་རིས་ཀྱི་ལྕོགས་གྲུབ་ལུ་གཞི་བཞག། མ་འོངས་པའི་གི་ལཱ་ཤུལ་ལུ་གཞི་བཞག། ཧེ་མའི་གི་ལོ་རྒྱུས་ལུ་གཞི་བཞག་སྟེ་གི་སྦེ་རྒྱབ་སྐྱོར་འདི་ཚུ་གནང་རེ་འདོད་འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ལགས། ལགས་སོ། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་གཙོ་བོ་ཏེ་ད་རིས་ཀྱི་འདི་ང་བཅས་ད་འབད་དགོ་པས་བཅའ་དགོ་པས་གདོང་ཁར་སྟོན་དགོ་པས་ཟེར་སླབ་པ་ཧ་ལས་རྒྱུ་མིན་འདུག། སྟོན་ཞིནམ་ད་ལུ་དེ་ནང་ལུ་སྟབས་བདེ་དོ་ག་དེ་སྦེ་ཡོད་ག། ལཱ་ཤུལ་ག་དེ་སྦེ་སྟོན་དོ་ག། དེ་ནང་ལུ་རྩ་ཡོདཔ་འདྲཝ་ཅིག་འབད་བ་ཅིན་ཁེ་ཕན་ག་ཅི་ཡོད་ག། ཨ་ནི་ཤེས་དགོཔ་ལས་བརྟེན་ཏེ་གི་སྦེ་ད་ང་བཅས་གོ་བ་བརྡ་སྤྲོད་ལུ་གཞི་བཞག་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་མཇུག་མཐའ་མཇུག་ཏེ་ང་བཅས་ར་ཨམ་སྲུ་ཚུ་ག་ཅི་ར་འབད་དེ་འབད་སོ་ཅི་རུང་འགོ་ཁྲིད་པའི་གི་ས་གོ་ནང་ལྷོད། འགོ་ཁྲིད་པའི་ས་གོ་ནང་ལྷོདཔ་ལས་བརྟེན་ཏེ་གི་སྦེ་སྐྱིད་སྡུག་འདི་ཚུ་ཡང་ག་ར་མཉམ་སྟེ་གི་སྦེ་ཨམ་སྲུ་ལས་བརྟེན་པའི་ཁེ་ཕན་འདི་རྒྱལ་ཁབ་གཞན་དང་ཕྱདཔ་ད་ལུ་འབྲུག་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ར་ཏེ་འབྱུང་ཚུགས་པའི་གི་ཏེ་རེ་བ་ཅིག་བསྐྱེདཔ་ཨིན་མས། རེ་བ་འདི་འགྲུབ་ནི་གི་དོན་ལུ་ཏེ་མི་སེར་ཚུ་གི་ཁ་ཐུག་ལས་དེ་ནང་ལུ་ལས་ངན་འདི་ཚུ་ལེགས་ཤོམ་སྦེ་ཕྱེ་སྟེ་གི་སྦེ་ཏེ་དེ་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁག་ཆེ་བའི་གནད་དོན་ཅིག་སྦེ་ཚོརཝ་ཨིན་པས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། རྒྱལ་ཡོངས་ཀབ་ཁུ་རི་འགྲན་བསྡུར་ཐེངས་དང་པ་འདི་རྫོང་ཁག་21ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་འཐུས་དངུལ་ཀྲམ་10000རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་མས། ཨའི་ཨའི་ཊི་ཨེམ་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177-5859དང་17988046་77937657་77637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་བར་བྱོན་གནང་ཟེར་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11པའི་ཚེས་14ལས་18ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་1714125ཀླད་ཀོར་དང་17625386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you're watching BBS News with Kezang Wangmo. In the headlines. Children recite Lulay to His Majesty the King at the Lingkana Palace. Almost one in every two Bhutanese does not own a home, according to Bhutan Living Standards Survey report. And poverty analysis report reveals Zhemgang has the highest poverty rate in the country. As is tradition for many years now, a group of children were welcomed to the Lingkana Palace to recite Lulay, wishes for a good year, on Nyilo. Nyilo is observed in parts of Bhutan as the new year and marks the return of longer days. Traditionally, children from Wa and other western valleys of Bhutan would visit homesteads to sing Lulay, wishes for a happy and prosperous new year, in verses that wishes for plenty in each component of the traditional Bhutanese homestead. It is believed to have originated from Wa, the present-day Thimphu. Nyilo, according to the Bhutanese calendar based on Buddhist astrology, is the first day of winter and the shortest, after which the days start getting longer until the summer solstice. The children are presented with gifts of food with which to enjoy a picnic. Phub Khen, BBS News. Amid the COVID pandemic, the Thimphu Thromde introduced the mini and medium vegetable markets in different zones in Thimphu. The aim, to reduce the spread of the virus by decongesting the normally crowded Centenary Farmers Market. And in doing so, it seems to have also affected the businesses of vegetable vendors who continue to operate at the CFM. Before the pandemic, there were more than 500 vegetable vendors at the Centenary Farmers Market. But with the outbreak of the COVID infections, the Thromde started constructing more than 100 sheds across the city. While it initially started with only 80 vendors shifting to these markets, the vendors say many more followed. Today, those still trying to make a living from the CFM say their businesses haven't picked up, and they claim one of the reasons is because of the zone markets. ཧེ་མ་ལོག་ཌའུན་མ་རྐྱབ་ད་ད་རིས་འབདཝ་ད་འདི་གནམ་མེད་ས་མེད་ཁྱད་པར། Our businesses have not been doing well these days. Earlier, we could sell all of our stock by Sunday. Now we are not able to sell as much. Ever since vegetable markets have been set up across Thimphu, people don't come here much. It is even difficult to sell the week's vegetable stock now. བཙོང་མི་འདི་ཚུ་ལུ་ཐུག་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། ཛོན་ནང་ཚོང་ཁང་རྐྱབ་སྟེ་འདི་ང་བཅས་ལུ་འདི་ཨེ་ཕེཀཊ། Since the vegetable markets have been set up in different zones, it has affected business here. People visit the vegetable markets in their own zones, so the number of customers here has decreased. Our business is not going well as before. ཏེ་ང་བཅས་ཁྱིམ་ནང་སྡོད་ནི་གི་གོ་སྐབས་མི་ཐོབ་མས་ལགས། གོ་སྐབས། ཨ་ཙི་མེན་པར་མངམ་ར་ཕོག་ཡི་ལགས། ཧེ་མ་འདི་ཨ་ཙི་དྲག་པས་ལགས། ག་ཅི་ལོ། Our business has been affected a lot. Earlier, everybody used to come here to buy vegetables. Now they just buy vegetables from the vegetable markets in their own zones. བཙོང་སྦེ་འབད་ནི་དེ་གིས་ནཱ་ལུ་ད་ཧེ་མ་དང་ཕྱདཔ་ད་ཨ་ཙི་ཙི་མེན་པར་མངམ་ར་ཐོབ་ཅི་ལགས། ང་བཅས་འདི་ཧབ་ཏ་ཅིག་ལངམ་སྦེ་ར་མནོ་དོ་བ། Before the COVID-19 pandemic, we used to get around 50 kg of vegetables to sell for the week, but now we get around 40 kg of vegetables. Before the pandemic, a lot of people used to come here. Now we don't see many customers even during the weekends. ཀོ་བིཌ་ཀྱི་ཚོང་ཁང་ག་ཏེ་ག་ཏེ་བཙུགས་ཏེ་ཏེ་ནཱ་མི་ར་འོང་ནི་མིན་འདུག། But while the vendors at the CFM are not very happy with the zone markets, residents in Thimphu say they have been benefited. ག་ཅི་གུ་ཅི་དགོ་པ་ཅིན་ཐག་རིང་ས་འགྱོ་དགོ་པས་ལགས། People had to go to the Centenary Farmers Market to buy vegetables earlier. Now, people can just walk here to buy vegetables, which is convenient. We can also save money because we don't have to take taxis or buses to go buy vegetables. ཐག་རིང་ས་འགྱོ་མ་དགོ་པས། ཊེག་སི་ཕེར་ཚུ་སེབ་འབད་ཚུགས་པས། ང་བཅས་ནཱ་རེསི་ཊོ་རེནཊ་འབད་ནི་དེ་གིས་ཡ་ཨ་ཙི་རེ་ཨ་ཙི་རེ་ཙམ་ཅིག་ང་བཅས་ཀྱིས། Because we are a restaurant, we don't buy vegetables in bulk. That is why it is very convenient for us that the vegetable market is close by. Earlier, we had to take a taxi to get the vegetables from the Centenary Farmers Market. ཊེག་སི་གི་ཕེར་འདི་ཚུ་སྤྲོད་དགོ་པས། ནཱ་འདི་སྤྲོད་མི་དགོ་པས་པ། Meanwhile, the Thromde says there is nothing to be done regarding the issue, since they already discussed it with the vendors while introducing the zone markets. An official said they also encouraged the vendors to shift to these markets, but some refused to do so. At present, there are eight mini markets and seven medium markets, and one medium market under construction. Karma Samten Wangda, BBS News. A two-storied traditional house at Tokha under Naja Gewog in Paro has been razed to the ground by a house fire. The incident happened yesterday afternoon. The fire is suspected to have started from an electric short circuit. Similarly, a one-storied house in Paro's Dogar Gewog was also burnt down. There were no casualties in both incidents, but all the belongings were lost to the fires. A team from the Dzongkhag administration handed over the emergency kits along with His Majesty's Semtso to the affected families. Almost one in every two Bhutanese does not own a dwelling. This is as per the 2022 Bhutan Living Standard Survey report released by the National Statistics Bureau yesterday. The report also states that about 54% of Bhutanese live in houses, while about 40% live in separate apartments and about 4% in shared houses or apartments. The survey reveals that more people in rural areas own homes as opposed to those in urban areas. More than 77% of total households in rural areas own homes, whereas in the urban areas, more than two-thirds, 68% of the population live in rented dwellings. Among the districts, Mongar and Dagana have the highest number of people who own homes at over 79%, whereas Thimphu has the lowest ownership of dwellings with just over 12%. The report also reveals that the average monthly house rent in the country is 6,073 ngultrum. The average monthly house rent in urban areas is 6,996 ngultrum and 3,710 in rural areas. Thimphu was found to have the highest average monthly house rent at around 9,100 ngultrum. As per the latest Bhutan Living Standards Survey report, the average monthly household expenditure for the country is at over 52,800 ngultrum. It is over 62,400 ngultrum in urban areas and about 46,000 ngultrum in rural areas. And about 42% of total households in the country have loans. Among the loans, bank loan is the most common, constituting almost 36%. About 92% of households have savings accounts. The total number of estimated households in the country is 164,331. Of that, 33% are in urban areas and 67% in rural. The average household size is four for the country, 3.8 in the urban areas and 4.1 in the rural areas. The overall sex ratio is 95 males per 100 females. The survey also found that the literacy rate among the population aged 5 and above is slightly over 70%. It is over 82% in urban areas and almost 63% are in rural. As per a news release, the Bhutan Living Standard Survey for the year 2022 was conducted in the months of April, May and June of last year. The survey involved more than 13,300 households with almost 53,000 people. Tashi Yangden, BBS News. Zhemgang has the highest poverty rate in the country, with more than 41% of its people below the poverty line. Meanwhile, Thimphu has the lowest poverty rate at less than 2%. This is according to the latest poverty analysis report released by the NSB. The estimated poverty line for 2022 is 6,204 ngultrum per person per month. The report reveals that more than 80,000 people in the country are living below the poverty line. The Bhutan Poverty Analysis Report states that Bhutan's poverty rate for 2022 is estimated at 12.4%. The poverty rate is derived using the poverty line, which is the minimum level of income needed to secure the necessities of life. As per the report, poverty in rural areas is more than 17%, which is significantly higher than in urban areas where it is just over 4%. Less than 1% of the population is subsistence poor, meaning they are unable to afford even the necessary food requirements. The report also found the poor households to be larger, with 5.5 individuals on average. Further, the report states that poverty rates are slightly higher in households led by a man in both urban and rural areas. The poverty rate of households led by a man in urban areas is 4.6%, while female-led households have a poverty rate of 3%. Similarly, in rural areas, families led by male and female has a poverty rate of 17.8 and 17% respectively. According to the report, poverty varies strongly with the educational attainment of the household head. Households with heads who have 12th grade or higher education saw only 1% poverty rate. But households whose head did not attend school saw a high poverty rate of nearly 19%. Meanwhile, the Gini index, which measures inequality, is 0.29% at the national level. The share of expenditure by the richest 20% of the population is four times more than that of the poorest 20%. Kinley Dem for BBS News. Now, be it access to digital devices, the internet, or acquiring basic life skills, there is a disparity between children growing up in urban areas and those in rural settings. To bridge this gap, a 10-day rural-urban friendship camp is underway at Khoma in Lhuentse. It brings together children from different parts of the country to indulge in practical learning. The camp, which initiates learning beyond schools, commenced last week. Every year, Camp Rural Urban Friendship brings together children from rural and urban communities and engages them in winter camps for practical learning. For the eighth edition, the winter camp brought together 78 children aged 6 to 16 from every district, including the highlands of Merak, Sakteng and Lingzhi, as well as slope communities from the south. The organizers have made this edition inclusive by including children with disabilities as well. In this edition, we have also children with disabilities participating at this camp. Therefore, we have not only sign languages but also interpreters who would help in ensuring this camp is not only inclusive but also participatory. The camp this time emphasizes on education beyond schooling, a project from the Chevening Alumni Program Fund secured by Bhutanese Chevening scholars working with Camp RURF. The camp focuses on four thematic programs: climate change, entrepreneurship, media literacy, and cyber security. ཁོང་ཨ་ལུ་བཅའ་མར་གཏོགས་མི་ཚུ་གི་དོན་ལུ་ཡོན་ཏན་དབྱེ་བ་གཉིས་སྦེ་ཐོབ་ཚུགས་པས་ཟེར་ཞུ་ནི། The camp gives opportunity for campers to learn two important things. Firstly, on climate change, social media, and entrepreneurship. Secondly, they get to experience different ethnicities aside from their own. ཁོང་གི་ཆ་རོགས་ཅིག་དེ་ནང་ལུ་ཁ་སྐད་མ་འདྲཝ་ལེ་ཤ་གོ། He added the camp provides a platform for the participants to learn from their peers and facilitators, unlike classroom learning where they learn just from the teachers. Besides, he said the camp would equip them with the drive to learn new things and develop a mindset that they can learn something new every day. At Camp RURF, we learn sign language. For me, I think sign language is an very important thing to learn for every individual because there are people with a disability, so it's important to communicate with them as well. And we also learned media literacy, climate change, and other stuff like that. But unlike school, we learned it through experiential learning, so it was very fun. I got to learn about climate change and social media. Most important of all, I learned sign language and also got the opportunity to make new friends. The camp will end on Friday. The camp instills a sense of belonging and willingness to give back to the community among the participants. Toward that end, they organize post-camp projects every year. One batch of the program gave 2,000 pairs of shoes to rural communities after the children realized that their rural friends did not have shoes. Similarly, in 2018, the participants also collected warm clothes for elderlies and also raised a fund to build a house in a rural area, supporting one of Tarayana Foundation's projects. The camp in 2019 also contributed 200,000 ngultrum to the National COVID Fund. Since its inception in 2014, the camp has brought together around 800 students from across the country. The co-founder Tenzin Dorji started the initiative to fulfill his late wife's dream to narrow the gap dividing children in urban and rural areas. Tashi Yangden, BBS News. A third of the global economy will be in recession this year. According to the head of the International Monetary Fund, the year 2023 will be tougher than the previous, as the US, EU and China will see their economies slow. International media reported that it comes as the war in Ukraine, rising prices, high interest rates, and the spread of COVID in China weigh on the global economy. The IMF had cut its outlook for global economic growth in 2023 in October due to the war in Ukraine, as well as higher interest rates as central banks around the world attempt to rein in rising prices. Since then, China has scrapped its zero-COVID policy and started to reopen its economy even as coronavirus infections have spread rapidly in the country. IMF had warned that China, the world's second largest economy, would face a difficult start to 2023. The IMF is an international organization with 190 member countries. They work together to try to stabilize the global economy. One of its key roles is to act as an early economic warning system. According to international media, IMF head's comments will be alarming for people around the world, not least in Asia, which endured a difficult year in 2022. Inflation has been steadily rising across the region, largely because of the war in Ukraine, while higher interest rates have also hit households and business. Figures released over the weekend pointed to weakness in the Chinese economy at the end of 2022. An official report for December showed that China's factory activity shrank for the third month in a row and at the fastest rate in almost 3 years as coronavirus infections spread in the country's factories. In addition, a survey by one of China's largest independent property research firms reported that in the same month, home prices in 100 cities fell for the sixth month in a row. According to international media, the downturn in the US also means there is less demand for the products that are made in China and other Asian countries, including Thailand and Vietnam. High interest rates also make borrowing more expensive. So, for both these reasons, companies may choose not to invest in expanding their businesses. The lack of growth can trigger investors to pull money out of an economy, and so countries, especially poorer ones, are expected to have less cash to pay for crucial imports like food and energy. Pupke, BBS News. And now a reminder of the headlines. Children recite Lole to His Majesty the King at the Lingkana Palace. Almost one in every two Bhutanese does not own a home, according to Bhutan Living Standards Survey report. And poverty analysis report reveals Zhemgang has the highest poverty rate in the country. And in the weather update from the NCHM, the next 3 days will be partly cloudy across the country. Gusty wind is likely over northern and isolated places in the western parts of the country during the next 2 days. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. ཉི་ལོ་བཀྲ་ཤིས་བདེ་ལེགས and goodbye. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchin, Wangyal, Maya, and Yenden. Yangchin comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years, fulfilling the required eligibility criteria, may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 77913666 or 77822528 from 9 a.m. to 4 p.m., or you can also log on to www.iitmbhutan.com. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02322600 during office hours. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, But what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet. Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often, when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, it was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that has been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. The Dzongkhag Administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years, fulfilling the required eligibility criteria, may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 77913666 or 77822528 from 9 a.m. to 4 p.m., or you can also log on to www.iitmbhutan.com. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website, www.bbs.bt, or please contact the HR section at 02322600 during office hours. Kuzuzangpo, you're watching BBS News with Kezang Wangmo. In the headlines, children recite Lulay to His Majesty the King at the Lingkana Palace. Almost one in every two Bhutanese does not own a home, according to Bhutan Living Standards Survey report. And poverty analysis report reveals Zhemgang has the highest poverty rate in the country. As is tradition for many years now, a group of children were welcomed to the Lingkana Palace to recite Lulay, wishes for a good year, on Nyilo. Nyilo is observed in parts of Bhutan as the New Year and marks the return of longer days. Traditionally, children from Wa and other western valleys of Bhutan would visit homesteads to sing Lulay, wishes for a happy and prosperous new year in verses that wishes for plenty in each component of the traditional Bhutanese homestead. It is believed to have originated from Wa, the present-day Thimphu. Nyilo, according to the Bhutanese calendar based on Buddhist astrology, is the first day of winter and the shortest, after which the days start getting longer until the summer solstice. The children are presented with gifts of food with which to enjoy a picnic. Phurbu Khyem for BBS News. Amid the COVID pandemic, the Thimphu Thromde introduced the mini and medium vegetable markets in different zones in Thimphu. The aim, to reduce the spread of the virus by decongesting the normally crowded Centenary Farmers Market, and in doing so, it seems to have also affected the businesses of vegetable vendors who continue to operate at the CFM. Before the pandemic, there were more than 500 vegetable vendors at the Centenary Farmers Market. But with the outbreak of the COVID infections, the Thromde started constructing more than 100 sheds across the city. While it initially started with only 80 vendors shifting to these markets, the vendors say many more followed. Today, those still trying to make a living from the CFM say their businesses haven't picked up, and they claim one of the reasons is because of the zone markets. ཧེ་མ་ལོག་ཌའུན་མ་རྐྱབ་ད་ད་རིས་འབདཝ་ད་འདི་གནམ་མེད་ས་མེད་ཁྱད་པར། Our businesses have not been doing well these days. Earlier, we could sell all of our stock by Sunday. Now we are not able to sell as much. Ever since vegetable markets have been set up across Thimphu, people don't come here much. It is even difficult to sell the week's vegetable stock now. བཙོང་མི་འདི་ཚུ་ལུ་ཐུག་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། ཛོན་ནང་ཚོང་ཁང་རྐྱབ་སྟེ་འདི་ང་བཅས་ལུ་འདི་ཨེ་ཕེཀཊ། Since the vegetable markets have been set up in different zones, it has affected business here. People visit the vegetable markets in their own zones, so the number of customers here has decreased. Our business is not going well as before. ཏེ་ང་བཅས་ཁྱིམ་ནང་སྡོད་ནི་གི་གོ་སྐབས་མི་ཐོབ་མས་ལགས། གོ་སྐབས། ཨ་ཙི་མེན་པར་མངམ་ར་ཕོག་ཡི་ལགས། ཧེ་མ་འདི་ཨ་ཙི་དྲག་པས་ལགས། ག་ཅི་ལོ། Our business has been affected a lot. Earlier, everybody used to come here to buy vegetables. Now they just buy vegetables from the vegetable markets in their own zones. གཙོ་བོ་འབད་ནི་འདི་གིས་ནཱ་ལུ་ད་ཧེ་མ་དང་ཕྱདཔ་ད་ཨ་ཙི་ཙི་མེན་པར་མངམ་ར་ཐོབ་ཅི་ལགས། ང་བཅས་འདི་ཧབ་ཏ་ཅིག་ལངམ་མི་ར་ནོ་དོ་བ། Before the COVID-19 pandemic, we used to get around 50 kg of vegetables to sell for the week, but now we get around 40 kg of vegetables. Before the pandemic, a lot of people used to come here. Now we don't see many customers even during the weekends. ཀོ་བིཌ་ཀྱི་ཚོང་ཁང་ག་ཏེ་ག་ཏེ་བཙུགས་ཏེ་དེ་ནང་མི་ར་འོང་ནི་མིན་འདུག། But while the vendors at the CFM are not very happy with the zone markets, residents in Thimphu say they have been benefited. ག་ཅི་གུ་ཅི་དགོ་པ་ཅིན་ཐག་རིང་ས་འགྱོ་དགོ་པས་ལགས། People had to go to the Centenary Farmers Market to buy vegetables earlier. Now, people can just walk here to buy vegetables, which is convenient. We can also save money because we don't have to take taxis or buses to go buy vegetables. ཐག་རིང་ས་འགྱོ་མ་དགོ་པས། ཊེག་སི་ཕེར་ཚུ་སེབ་འབད་ཚུགས་པས། ང་བཅས་ནཱ་རེསི་ཊོ་རེནཊ་འབད་ནི་འདི་གིས་ཡ་ཨ་ཙི་རེ་ཨ་ཙི་རེ་ཙམ་ཅིག་ང་བཅས་ཀྱིས། Because we are a restaurant, we don't buy vegetables in bulk. That is why it is very convenient for us that the vegetable market is close by. Earlier, we had to take a taxi to get the vegetables from the Centenary Farmers Market. ཊེག་སི་གི་ཕེར་འདི་ཚུ་སྤྲོད་དགོ་པས། ནཱ་འདི་སྤྲོད་མི་དགོ་པས་པ། Meanwhile, the Thromde says there is nothing to be done regarding the issue, since they already discussed it with the vendors while introducing the zone markets. An official said they also encouraged the vendors to shift to these markets, but some refused to do so. At present, there are eight mini markets and seven medium markets, and one medium market under construction. Karma Samten Wangda, BBS News. A two-storey traditional house at Tokha under Naja Gewog in Paro has been razed to the ground by a house fire. The incident happened yesterday afternoon. The fire is suspected to have started from an electric short circuit. Similarly, a one-storied house in Paro's Dogar Gewog was also burnt down. There were no casualties in both incidents, but all the belongings were lost to the fires. A team from the Dzongkhag administration handed over the emergency kits along with His Majesty's Semtso to the affected families. Almost one in every two Bhutanese does not own a dwelling. This is as per the 2022 Bhutan Living Standard Survey report released by the National Statistics Bureau yesterday. The report also states that about 54% of Bhutanese live in houses, while about 40% live in separate apartments and about 4% in shared houses or apartments. The survey reveals that more people in rural areas own homes as opposed to those in urban areas. More than 77% of total households in rural areas own homes, whereas in the urban areas, more than two-thirds, 68% of the population live in rented dwellings. Among the districts, Mongar and Dagana have the highest number of people who own homes at over 79%, whereas Thimphu has the lowest ownership of dwellings with just over 12%. The report also reveals that the average monthly house rent in the country is 6,073 ngultrum. The average monthly house rent in urban areas is 6,996 ngultrum and 3,710 in rural areas. Thimphu was found to have the highest average monthly house rent at around 9,100 ngultrum. As per the latest Bhutan Living Standards Survey report, the average monthly household expenditure for the country is at over 52,800 ngultrum. It is over 62,400 ngultrum in urban areas and about 46,000 ngultrum in rural areas. And about 42% of total households in the country have loans. Among the loans, bank loan is the most common, constituting almost 36%. About 92% of households have savings accounts. The total number of estimated households in the country is 164,331. Of that, 33% are in urban areas and 67% in rural. The average household size is 4 for the country, 3.8 in the urban areas and 4.1 in the rural areas. The overall sex ratio is 95 males per 100 females. The survey also found that the literacy rate among the population aged 5 and above is slightly over 70%. It is over 82% in urban areas and almost 63% are in rural. As per a news release, the Bhutan Living Standards Survey for the year 2022 was conducted in the months of April, May and June of last year. The survey involved more than 13,300 households with almost 53,000 people. Tashi Yangden, BBS News. Zhemgang has the highest poverty rate in the country, with more than 41% of its people below the poverty line. Meanwhile, Thimphu has the lowest poverty rate at less than 2%. This is according to the latest poverty analysis report released by the NSB. The estimated poverty line for 2022 is 6,204 ngultrum per person per month. The report reveals that more than 80,000 people in the country are living below the poverty line. The Bhutan Poverty Analysis Report states that Bhutan's poverty rate for 2022 is estimated at 12.4%. The poverty rate is derived using the poverty line, which is the minimum level of income needed to secure the necessities of life. As per the report, poverty in rural areas is more than 17%, which is significantly higher than in urban areas where it is just over 4%. Less than 1% of the population is subsistence poor, meaning they are unable to afford even the necessary food requirements. The report also found the poor households to be larger, with 5.5 individuals on average. Further, the report states that poverty rates are slightly higher in households led by a man in both urban and rural areas. The poverty rate of households led by a man in urban areas is 4.6%, while female-led households have a poverty rate of 3%. Similarly, in rural areas, families led by male and female has a poverty rate of 17.8 and 17% respectively. According to the report, poverty varies strongly with the educational attainment of the household head. Households with heads who have 12th grade or higher education saw only 1% poverty rate. But households whose head did not attend school saw a high poverty rate of nearly 19%. Meanwhile, the Gini index, which measures inequality, is 0.29% at the national level. The share of expenditure by the richest 20% of the population is four times more than that of the poorest 20%. Kinley Dem for BBS News. Now, be it access to digital devices, the internet, or acquiring basic life skills, there is a disparity between children growing up in urban areas and those in rural settings. To bridge this gap, a 10-day rural-urban friendship camp is underway at Khoma in Lhuentse. It brings together children from different parts of the country to indulge in practical learning. The camp, which initiates learning beyond schools, commenced last week. Every year, Camp Rural Urban Friendship brings together children from rural and urban communities and engages them in winter camps for practical learning. For the eighth edition, the winter camp brought together 78 children aged 6 to 16 from every district, including the highlands of Merak, Sakteng and Lingzhi, as well as slope communities from the south. The organizers have made this edition inclusive by including children with disabilities as well. In this edition, we have also children with disabilities participating at this camp. Therefore, we have not only sign languages but also interpreters who would help in ensuring this camp is not only inclusive but also participatory. The camp this time emphasizes on education beyond schooling, a project from the Chevening Alumni Program Fund secured by Bhutanese Chevening scholars working with Camp Rough. The camp focuses on four thematic programs: climate change, entrepreneurship, media literacy, and cyber security. འདི་ཁོང་ཨ་ལུ་བཅའ་མར་གཏོགས་མི་ཚུ་གི་དོན་ལུ་ཡོན་ཏན་ལྟེ་བ་གཉིས་སྦེ་ཐོབ་ཚུགས་པས་ཟེར་ཞུ་ནི། The camp gives opportunity for campers to learn two important things. Firstly, on climate change, social media, and entrepreneurship. Secondly, they get to experience different ethnicities aside from their own. ཁོང་གི་ཆ་རོགས་ཅིག་འདི་ནང་ལུ་ཁ་སྐད་མ་འདྲཝ་ལེ་ཤ་གོ། He added the camp provides a platform for the participants to learn from their peers and facilitators, unlike classroom learning where they learn just from the teachers. Besides, he said the camp would equip them with the drive to learn new things and develop a mindset that they can learn something new every day. At Camp Rough, we learn sign language. For me, I think sign language is a very important thing to learn for every individual because there are people with a disability, so it's important to communicate with them as well. And we also learned media literacy, climate change, and other stuff like that. But unlike school, we learned it through experiential learning, so it was very fun. ང་དུས་ཅི་བཅའ་མར་གཏོགས་འགྱོཝ་ད་ལུ་གནམ་གཤིས་འགྱུར་བ། I got to learn about climate change and social media. Most important of all, I learned sign language and also got the opportunity to make new friends. འགྱོཝ་ད་ལུ་ཆ་རོགས་བཟོ་ནི་གི་གོ་སྐབས་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི། The camp will end on Friday. The camp instills a sense of belonging and willingness to give back to the community among the participants. Toward that end, they organize post-camp projects every year. One batch of the program gave 2,000 pairs of shoes to rural communities after the children realized that their rural friends did not have shoes. Similarly, in 2018, the participants also collected warm clothes for elderlies and also raised a fund to build a house in a rural area, supporting one of Tarayana Foundation's projects. The camp in 2019 also contributed 200,000 ngultrum to the National COVID Fund. Since its inception in 2014, the camp has brought together around 800 students from across the country. The co-founder Tenzin Dorji started the initiative to fulfill his late wife's dream to narrow the gap dividing children in urban and rural areas. Tashi Yangden, BBS News. A third of the global economy will be in recession this year. According to the head of the International Monetary Fund, the year 2023 will be tougher than the previous, as the US, EU and China will see their economies slow. International media reported that it comes as the war in Ukraine, rising prices, high interest rates, and the spread of COVID in China weigh on the global economy. The IMF had cut its outlook for global economic growth in 2023 in October due to the war in Ukraine, as well as high interest rates as central banks around the world attempt to rein in rising prices. Since then, China has scrapped its zero-COVID policy and started to reopen its economy even as coronavirus infections have spread rapidly in the country. IMF had warned that China, the world's second largest economy, would face a difficult start to 2023. The IMF is an international organization with 190 member countries. They work together to try to stabilize the global economy. One of its key roles is to act as an early economic warning system. According to international media, IMF head's comments will be alarming for people around the world, not least in Asia, which endured a difficult year in 2022. Inflation has been steadily rising across the region, largely because of the war in Ukraine, while higher interest rates have also hit households and business. Figures released over the weekend pointed to weakness in the Chinese economy at the end of 2022. An official report for December showed that China's factory activity shrank for the third month in a row and at the fastest rate in almost 3 years as coronavirus infections spread in the country's factories. In addition, a survey by one of China's largest independent property research firms reported that in the same month, home prices in 100 cities fell for the sixth month in a row. According to international media, the downturn in the US also means there is less demand for the products that are made in China and other Asian countries, including Thailand and Vietnam. High interest rates also make borrowing more expensive. So, for both these reasons, companies may choose not to invest in expanding their businesses. The lack of growth can trigger investors to pull money out of an economy, and so countries, especially poorer ones, are expected to have less cash to pay for crucial imports like food and energy. Pupke, BBS News. And now a reminder of the headlines. Children recite Lole to His Majesty the King at the Lingkana Palace. Almost one in every two Bhutanese does not own a home, according to Bhutan Living Standards Survey report. And poverty analysis report reveals Zhemgang has the highest poverty rate in the country. And in the weather update from the NCHM, the next 3 days will be partly cloudy across the country. Gusty wind is likely over northern and isolated places in the western parts of the country during the next 2 days. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Ngilu wunchang tale and goodbye. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years, fulfilling the required eligibility criteria, may submit their applications along with the relevant documents through online using Shiyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02 32 2600 during office hours, or you may log on to www.bbs.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791 3666 or 7782 2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02 32 2600 during office hours. It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29, And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for a twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years, fulfilling the required eligibility criteria, may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02 32 2600 during office hours, or you may log on to www.bbs.bt. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02-322-600 during office hours.